པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་བསོད་ནམས་ཚེ་རིང་གི་ཁ་ཐུག་ལས་སྐུ་གཟུགས་བཟང་པོ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་གེ། ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་ཞུ། དེ་ལས་གནས་ཚུལ་གྱི་འཕྲོ་མཐུད་དེ་གི་སྦེ་གནམ་བཟང་ངན་དང་གཟའ་སྐར་བཟང་ངན་ཏེ་དེ་ལས་གཞན་མི་ང་བཅས་ར་རྒྱང་མཐོང་གི་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ཨིན་ལགས། དང་པ་ར་གནས་ཚུལ་ཕུལ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་སྤྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་འཁོད་ཀྱི་སློབ་ཁག་ཚུ་ནང་ལུ་ཤེས་ཡོན་ཚུ་ཡོངས་འབྲེལ་དང་འབྲེལ་བའི་གི་འཕྲུལ་རིག་གི་ཐབས་ལམ་ཚུ་བརྒྱུད་དེ་གི་སྦེ་སློབ་སྟོན་འབད་དོ་ཡོདཔ་ཨིན་མས། དེ་ཡང་ད་རེས་ཡོངས་འབྲེལ་གྱི་བརྒྱུད་ལམ་འདི་རྒྱལ་ཁབ་ནང་འཁོད་ཀྱི་མོ་བཏབ་འབད་མི་གི་སློབ་གྲྭ་10ནང་ལུ་མཐུད་འབྲེལ་འབད་དེ་ཡོདཔ་ལས་ལས་རིམ་འདི་གིས་སློབ་ཕྲུག་6000ལྷགཔ་ཅིག་དང་སློབ་དཔོན་400ལུ་ཕན་ཐོགས་བྱུང་སྟེ་འབད་འདུག། ལས་རིམ་འདི་གི་འོག་ལུ་མོ་བཏབ་འབད་མི་སློབ་གྲྭ་ཚུ་གི་གྲས་ལས་གཅིག་བུམ་ཐང་ཆུ་མིག་སློབ་གྲྭ་ལྟེ་བའི་གི་སློབ་གྲྭ་འདི་འབདཝ་ལས་ད་རེས་སློབ་གྲྭ་འདི་ནང་གི་སློབ་ཕྲུག་ཚུ་ལུ་སློབ་སྟོན་གྱི་ཉམས་མྱོང་ཚུ་ག་དེ་སྦེ་ཐོབ་དོ་ཡོདཔ་ཨིན་ན་གི་སྐོར་ལས་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ། བུམ་ཐང་ཆུ་མིག་སློབ་གྲྭ་ལྟེ་བའི་སློབ་ཁང་ཚུ་ནང་ལུ་སློབ་ཕྲུག་ཚུ་གློག་རིག་ཀམ་པིའུ་ཊར་དང་ཨའི་པེཌ་དེ་ལས་ལེབ་ཊོབ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་གློག་རིག་གི་མཐུན་རྐྱེན་དེ་ཚུ་གིས་སློབ་ཕྲུག་ཨ་ལུ་ཚུ་ལུ་གཞུང་སྐྱོང་དང་འབྲེལ་བའི་འཕྲུལ་རིག་གི་ཤེས་ཡོན་ཡར་དྲག་གཏང་ནི་ལུ་ཕན་ཐོགས་འབྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་སློབ་དཔོན་ཚུ་གིས་སླབ་མི་ནང་ཧེ་མ་འཕྲུལ་རིག་གི་ཤེས་ཡོན་འདི་གློག་རིག་ཁང་ནང་གི་འཕྲུལ་རིག་ཅིག་ལུ་བརྟེན་དགོ་དོ་ཡོདཔ་ལས་སློབ་ཕྲུག་ཚུ་ལུ་གློག་རིག་ལག་ལེན་འཐབ་ནི་གི་གོ་སྐབས་ཚད་ཅིག་ལས་བརྒལ་ཐོབ་མི་ཚུགས་ཟེར་བཤད་ཅི། ཨིན་རུང་ད་རེས་སློབ་གྲྭ་ཚུ་ནང་ལས་ཕར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གློག་རིག་ལག་ལེན་འཐབ་ནི་གི་གོ་སྐབས་ཚུ་ཐོབ་སྟེ་ཡོདཔ་ལས་སློབ་སྟོན་དང་ལྷབ་སྦྱང་འབད་ནི་གཉིས་ཆ་ར་ཡར་དྲག་སོང་སྟེ་ཡོདཔ་ཨིན་མས། ལས་རིམ་དེ་གི་དོན་ལུ་ཡུ་རོབ་སྤྱི་མཐུན་ཚོགས་པ་གིས་ཡུ་རོ་ས་ཡ་1མ་དངུལ་རྒྱབ་སྐྱོར་ཐོག་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་སྤྱིའི་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་རྒྱལ་ཁབ་ནང་འཁོད་ལུ་འཕྲུལ་རིག་གི་ཤེས་ཡོན་ཡར་དྲག་གཏང་ཐབས་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འབྲུག་དང་རྒྱ་གར་ལུ་ཡུ་རོབ་སྤྱི་མཐུན་ཚོགས་པའི་ངོ་ཚབ་ཀྱིས་སློབ་གྲྭ་ཚུ་ནང་ལས་ཕར་གཟིགས་སྐོར་ནང་བྱོན་པའི་ཤུལ་ལས་རིམ་དེ་གི་གྲུབ་འབྲས་ལུ་བལྟ་སྟེ་སེམས་དགའ་ནུག། And it's really heartening that to see that today, ད་རེས་རྒྱལ་ཁབ་ནང་འཁོད་ལུ་སློབ་ཕྲུག་6000ལྷགཔ་ཅིག་དང་སློབ་དཔོན་400ལྷགཔ་ཅིག་གིས་ཌི་ཇི་ཊལ་འཕྲུལ་རིག་གི་རིག་རྩལ་ཚུ་ལྷབ་ནི་དང་གོང་འཕེལ་བཏང་བའི་སྒང་ར་ཡོདཔ་ལས་སེམས་དགའ་ཡི། ཏེ་ང་བཅས་ཀྱི་དམིགས་ཡུལ་འདི་སང་ཕོད་ལས་རྒྱལ་ཁབ་ནང་འཁོད་ལུ་ཁྱབ་ཚུགསཔ་སྦེ་འབད་ནི་འདི་ཨིན། As of next year, we will roll it out throughout the country. ད་རུང་ཌི་ཇི་ཊལ་སློབ་དཔོན་ལས་རིམ་གྱི་ཐོག་ལས་རྒྱལ་ཁབ་ནང་འཁོད་ཀྱི་སློབ་དཔོན་ཚུ་ལུ་འཕྲུལ་རིག་གི་སློབ་སྦྱོང་ཡང་ཡར་དྲག་གཏང་ནི་ཨིན་མས། ཏེ་ལས་རིམ་དེ་གིས་ཡོངས་འབྲེལ་ལས་ལྷག་སྟེ་ཤུལ་ལས་ཚན་རིག་དང་རྩིས་ཀྱི་ཆོས་ཚན་ཚུ་གི་དོན་ལུ་འཕྲུལ་རིག་གི་ནང་དོན་ཚུ་ཡང་གོང་འཕེལ་གཏང་ནི་ཨིན་མས། དེ་དང་གཅིག་ཁར་སློབ་རིམ་དགུ་པ་དང་10པའི་སློབ་ཕྲུག་ཚུ་གིས་མགྱོགས་པ་ར་རྒྱལ་ཡོངས་རྩ་གཞུང་དང་འཁྲིལ་ཏེ་འཕྲུལ་རིག་གི་ཚན་རིག་དང་རྩིས་ཀྱི་ཤེས་ཡོན་གྱི་ཐབས་ལམ་ཚུ་ཐོབ་ཚུགས་ནི་ཨིན་མས། ཏེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཐབས་ལམ་ཚུ་ཡོངས་འབྲེལ་ལྟེ་བ་བརྒྱུད་དེ་བཀྲམ་ནི་ཨིནམ་ལས་ཐབས་ལམ་དེ་ཚུ་སློབ་ཕྲུག་ག་ར་གིས་ས་གནས་ག་ཏེ་འབད་རུང་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་སེང་གེ་མཚོ་མོ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལས་འགུལ་ལས་བརྟེན་ཏེ་སྦེ་གསར་སྤང་གི་རྒེད་འོག་ཚུ་ནང་ལུ་ཡང་ཕན་ཐོགས་བྱུང་སྟེ་སྦེ་འདུག། དེ་ཡང་ཁྲོམ་ཚོགས་གོང་འཕེལ་དང་འབྲེལ་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་གི་ཏེ་གཡུས་ཚན་ལྔ་ནང་ལུ་སོ་ནམ་ཞིང་ལམ་ཚུ་ལེགས་ཤོམ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་ཚུ་ནང་ལུ་རྩི་ནག་བཏང་ཡོདཔ་མ་ཚད་ལམ་བདའ་སྟེ་སྦེ་གློག་མེ་བཙུགས་ནི་དང་མི་ལམ་བཟོ་ནི་དེ་ལས་གཡུར་བ་ཚུ་བསལ་ཚར་ཏེ་ཡོདཔ་ལས་མི་ཚུ་གིས་སླབ་མི་ནང་ལུ་འགྲོ་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། འཛོམས་གླིང་ཐང་དང་བདེ་ཆེན་དཔལ་རི་གི་སོ་ནམ་ཞིང་ལམ་འདི་ལོ་10 ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ར་ལུས་པའི་ཤུལ་ལུ་ད་རེས་ཉམས་བཅོས་འབད་ཚར་ཏེ་ཡོདཔ་ཨིན་མས། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལས་འགུལ་དང་འབྲེལ་ཀི་ལོ་མི་ཊར་6 འབད་མི་ལམ་འདི་ན་ཧིང་ལས་ཉམས་བཅོས་འབད་ནི་འགོ་བཙུགས་པའི་ཤུལ་ལུ་ད་རེས་ལཱ་ཚུ་མཇུག་བསྡུ་སྟེ་འདུག། ཏེ་ལམ་འདི་ལས་བརྟེན་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་གི་གཡུས་ཚན་ལྔ་ལུ་ཕན་ཐོགས་དོ་ཡོདཔ་ཨིན་མས། ལམ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ཕུ་ལ་རི་ལུ་དགེ་བསྙེན་གནས་ཁང་དང་ཤམྦྷ་ལ་རྫོང་བཞེངས་ནི་གི་ལས་འགུལ་དང་འབྲེལ་འགྲོ་སོང་དངུལ་ཀྲམ་ས་ཡ་200 དེ་ཅིག་བཏང་སྟེ་ཉམས་བཅོས་འབད་ནུག། གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་སྨོ་ཟེར་བ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་འདི་ཆརཔ་རྐྱབ་ཆརཔ་གནམ་མེད་ས་མེད་ཤུགས་རྐྱབ། དེ་ལས་འདི་འཕྲལ་ལས་ར་ཏེ་ཆུ་འཐེན་འབདཝ་ད་ལུ་ཧོ་ཁང་སྦེ་དེ་ལས་འདི་མར་ལས་གླ་འཁོར་འདི་ཚུ་བདའ་འོང་རུང་ནཱ་འོང་མི་བཏུབ་པས་ལགས། ཨ་ནི་དུས་ཅི་འབདཝ་ད་ལུ་ཏེ་ལམ་འདི་མ་བཏུབ་བཏུབ་སྦེ་སུ་ནཱ་འདི་ཐོག་ཁར་ལུ་ད་རུང་ར་ང་བཅས་ར་གི་མི་འགྱོ་ནི་གི་ཡ་འདི་ཡོད་ནི་ཁ་ཐུག་ལས་ལམ་སོ་སོ་སྦེ་ལྷག་པར་དུ་ནུབ་མོ་ང་བཅས་ར་ལུས་སྦྱོང་ཟེར་སླབ་ནི་འདུག་ལགས། ཨ་ནི་ཚུ་ཡང་ཡར་དང་མར་འགྱོ་མི་རེ་ཡོད་རུང་ཏེ་སྟབས་མ་བདེཝ་ག་ནི་མེད་ལགས། ཧིང་སངས་ས་ཡོད་ལགས། ད་མ་འབད་བ་ཅིན་ད་གླ་འཁོར་འདི་ཚུ་འོང་མི་བཏུབ་ལགས། ད་ལམ་ལེགས་ཤོམ་མེད། ཌི་མཱནཌ་འབད་གནམ་མེད་ས་མེད་འབད་འབད་ཏེ་མར་ལ་ཅིག་ཡར་སེང་སྟེ་ར་འབད་ཨ་ནི་སྦེ་ར་འབད་འོང་གླ་འཁོར་འདི་ཚུ། སེང་སྟེ་སྦེ་ར་འོང་ར་འོང་དགོ་ལགས། ད་ཐབས་ར་མེད་པར་རང་གིས་ཨ་ཡི་ཁ་ཡི་མེད་ལགས་ཤིག། ཏེ་འདི་ད་རིས་ནངས་པ་འབད་བ་ཅིན་ཡང་སུ་ནི་ཅིག་བཏང་ཨ་ནི་སྦེ་གནམ་མེད་ས་མེད་སྟབས་མི་བདེ་ལུ་ཨ་ནི་གླ་འཁོར་འདི་ཚུ་ཡང་འོང་མས་ཟེར་ཞུ་ནི། གླ་འཁོར་དེད་གཡོགཔ་ཚུ་གིས་སླབ་མི་ནང་ལམ་ཉམས་བཅོས་འབད་མི་ལུ་བརྟེན་འགྲོ་འགྲུལ་གྱི་དུས་ཡུན་མར་ཕབ་འགྱོ་ཡོད་པའི་གུ་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཨིན་མས། ད་འབདན་འགྲོ་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་ཡར་སོ་ཡི། ཧེ་མ་འབད་བ་ཅིན་དེ་ལས་འགྱོ་བའི་སྐབས་དུས་ཡུན་སྐར་མ་30 དེ་ཅིག་འགོར་མི་འདི་ད་རེས་སྐར་མ་15 ནང་ལྷོད་ཚུགས་པས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འགོ་འདྲེན་འཐབ་དང་འབྲེལ་ད་ལས་ཕར་ཡང་གསར་སྤང་གི་མི་སྡེ་ཚུ་ལུ་ཧེང་སྐལ་ར་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་58 ལང་མི་ཕོ་སྐྱེས་ཅིག་ལུ་འདོད་སྤྱོད་ཀྱི་གནས་ཚུལ་དང་བྱིའུ་གཟུགསཔོ་ཡོད་པའི་གི་ཉེས་འཛུགས་བཀལ་མི་གི་གནད་དོན་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། གནད་དོན་འདི་ཧེ་མའི་གི་ཟླཝ་ནང་ལུ་ཐིམ་ཕུག་གི་སྤྲོ་སྟོན་ཁང་ཅིག་ནང་ལུ་བྱུང་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ལུ་གནད་དོན་འདི་ཡང་དོགས་པ་ཅན་ཕོ་སྐྱེས་འདི་དང་སྤྲོ་སྟོན་ཁང་ནང་ལུ་ལཱ་འབད་མི་ཨམ་སྲུ་ལོ་ཚད་ཁལ་གྲངས་ནང་འབད་མི་གཉིས་ཀྱི་བར་ན་ལུ་བྱུང་ཡོདཔ་སྦེ་བཤད་ཅི། དེ་ཡང་དོགས་པ་ཅན་ཕོ་སྐྱེས་འདི་གིས་ཨམ་སྲུ་ཅིག་ལུ་བྱ་སྤྱོད་ངན་པའི་གི་བློ་ཚུ་སླབ་པའི་གི་སྐབས་གཞན་མི་ཨམ་སྲུ་འདི་གི་བར་ན་ལུ་འཛུལ་ཡོདཔ་ཨིན་མས། དེ་གི་ཤུལ་ལས་ཁོ་གིས་ཨམ་སྲུ་འདི་གི་གདོང་གུ་ལུ་ལགཔ་གིས་བླུགས་བྱིན་ཡོདཔ་སྦེ་བཤད་ཅི། གནད་དོན་འདི་ཁྲིམས་སྲུང་ལུ་སྙན་ཞུ་འབད་བའི་གི་ཤུལ་ལུ་ཁྲིམས་སྲུང་གིས་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་བཏང་ནུག། ཏེ་ད་རེས་དོགས་པ་ཅན་ཕོ་སྐྱེས་འདི་རྒྱབ་མི་བཙུགས་ཏེ་སྦེ་བཏང་ཡོདཔ་ཨིན་མས། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ན་གཞོན་ཚུ་གི་བར་ན་ལུ་ཊེ་ནིས་ཀྱི་མཐའ་དཔྱད་འགྲན་བསྡུར་འགོ་འདྲེན་འཐབ་ས་ལུ་དབུ་བཞུགས་མཛད་གནང་ནུག། ཏེ་འགྲན་བསྡུར་འདི་འབྲུག་ཊེ་ནིས་ཚོགས་པ་གིས་འགོ་འདྲེན་འཐབ་ཡོདཔ་ད་ལུ་འདི་ནང་ལུ་ཐིམ་ཕུག་དང་ཕུན་ཚོགས་གླིང་ལས་ན་གཞོན་59 གིས་དོ་འགྲན་འབད་ནུག། འགྲན་བསྡུར་འདི་ལས་བརྟེན་འབྲུག་པའི་ན་གཞོན་ཚུ་གི་རྒྱུད་ལུ་ཊེ་ནིས་ཀྱི་རིག་རྩལ་ཐོབ་ནི་དང་རྩེད་རིགས་འདི་རྒྱལ་ཁབ་ནང་དར་ཁྱབ་བཏང་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་འགྲན་བསྡུར་འདི་ནང་སྐྱེས་ལོ་10 མན་ཆད་ཀྱི་བུམོ་གི་དབྱེ་ཁག་ནང་ལས་སྐྱེས་ལོ་7 ལང་མི་གསལ་བཟང་གཡུ་འཕེལ་བདེ་སྐྱིད་ཀྱིས་རྒྱལ་ནུག། མོ་གིས་ན་ཧིང་རྩེདམོ་འདི་ལུ་སྤྲོ་བ་སྐྱེས་ཡོདཔ་ད་ཤུལ་ལས་དེ་བཟུམ་མའི་འགྲན་བསྡུར་ནང་ད་རུང་ར་གྲལ་ཁར་གཏོགས་ནིའི་རེ་བ་ཡོད་ཟེར་བཤད་ཅི། ང་ཨན་ཌར་10 རྒྱལ་བའི་སེམས་དགའ་ཡི། ང་སྦོམ་འགྱོཝ་ད་ང་ནེ་ཤ་ནཱལ་པི་ལེ་ཡར་འབད་དགོ་མནོ་ཡི། དེ་བཟུམ་སྦེ་བུཚ་ཀྱི་སྐྱེས་ལོ་10 མན་ཆད་ཀྱི་དབྱེ་ཁག་ནང་ལས་སྐྱེས་ལོ་9 ལང་མི་འོད་གསལ་རང་གྲོལ་རྡོ་རྗེ་གིས་རྒྱལ་ཡོདཔ་ཨིན་མས། ད་རིས་ང་རྒྱལ། ང་སེམས་དགའ་ཡི། ང་གིས་ ཀོཆ་ཨ་པ་དང་ཨའི་བྷུ་ཊཱན་ཊེ་ནིས་ཕེ་ཌེ་རེ་ཤཱན་ལུ་བཀའ་དྲིན་ཆེ་ཟེར་སླབ་ཨིན། འདི་དང་གཅིག་ཁར་སྐྱེས་ལོ་14 དང་16 མན་ཆད་ཀྱི་དབྱེ་ཁག་གཉིས་ཆ་ར་ནང་ལས་བསྟན་འཛིན་འབྲུག་སྒྲོལ་གྱིས་རྒྱལ་ཡོདཔ་ཨིན་མས། ད་རུང་ཁོ་གི་སྡེ་ཚན་གྱི་དབྱེ་ཁག་ནང་ཡང་ཨང་གཉིས་པ་ཐོབ་ནུག། ད་རིས་ང་U16 U14 ལ་ཀི་མིསི་ཊར་ཝརལཌ་རྒྱལ་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ལགས། དེ་ལས་ང་ར་ཕམ་ནང་གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་ནི་ལགས། དེ་ལས་ནངས་པ་ལས་ཨ་ཟུམ་ཊོར་ན་མེནཊ་ལོག་སྟེ་ར་འོང་ཅིན་ང་ར་སྦྱང་བ་མ་བཏུབ་བཏུབ་འབད་དེ་ལས་ད་རུང་ལོག་རྒྱལ་ནི་གི་རེ་བ་ཡོད་ལགས། འགྲན་བསྡུར་འདི་ལས་བརྟེན་རྒྱལ་ཁབ་ནང་ན་གཞོན་ཚུ་གི་རྒྱུད་ལུ་རྩེད་རིགས་འདི་དར་ཁྱབ་གཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་བཞི་པའི་གི་ཚེས་11 གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་ཡང་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་གི་ཚེས་12 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཨ་ལུ་ཚེ་སྟོན་འབད་ནི་དང་བ་དན་ཡོདཔ་ལས་དར་འཕྱར་ནི་གི་རིགས་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། བུམ་ཐང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྟོན་དཔྱིད་སྐུ་རིམ་རཏ་གླིང་ཕུར་པའི་སྒྲུབ་ཆེན་འདི་མནའ་ཚབ་ཀྱིས་གཙོས་དགེ་འདུན་ཞལ་གྲངས་བརྒྱ་ལྷག་ཙམ་གྱིས་རང་ཟླ་བཞི་པའི་ཚེས་8 ལས་15 སྤྱི་ཟླ་ལྔ་པའི་སྤྱི་ཚེས་24 ལས31 ཚུན་དངོས་གྲུབ་བླང་དབང་དང་བཅས་གྲོལ་གནང་ནི་ཨིནམ་ད་རང་ཟླ་བཞི་པའི་ཚེས་19 སྤྱི་ཟླ་དྲུག་པའི་སྤྱི་ཚེས་4 ལུ་པད་ཚལ་གླིང་སྐུ་མཆེད་ཀྱི་སྐུ་འཆམ་མཇལ་ཁ་ཚེས་20 ལུ་མཐོང་གྲོལ་མཇལ་ཁ་དང་21 ལུ་ཕུར་པའི་གསང་དབང་གནང་ནི་ཨིནམ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བཞི་པའི་ཚེས་10 ལས་15 ཚུན་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དབང་འདུས་སྒབ་འདྲེཔ་རྡོ་རྗེ་རྒྱལ་མཚན་གྱིས་སྦྱིན་བདག་འབད་ཐོག་ལས་རྒྱལ་ཚོགས་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་གནང་ཐོག་ནཱ་ལེནྡྲ་བཤད་གྲྭའི་དགེ་སློང་ཞལ་གྲངས་35 ལྷག་ཙམ་གྱིས་སྤ་རོ་ཚོང་འདུས་འབྲུག་མཆོད་རྟེན་ལྷ་ཁང་ནང་ལུ་སྦེ་སྒྲོལམ་གཡུ་ཐོག་གི་རིམ་གྲོ་གནང་ནི་ཨིནམ་ལས་དད་ཅན་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1 དྲོ་པ་ཆུ་ཚོད་10 ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21 གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22 ཀྱི་རིང་ཏི་རུ་དངུལ་ཀྲམ་100,065 སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཐ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ཐིམ་ཕུ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་སྨོན་ལམ་ཆེན་མོ་ཐེངས་དགུ་པ་འདི་ཐིམ་ཕུ་ཀུན་གསལ་ཕོ་བྲང་ལུ་སྦེ་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་རང་ཟླ་བཞི་པ་ས་ག་ཟླ་བའི་ཚེས་12 ལས་19 སྤྱི་ཟླ་ལྔ་པའི་སྤྱི་ཚེས་28 ལས་སྤྱི་ཟླ་དྲུག་པའི་སྤྱི་ཚེས་4 ཚུན་གནང་ནི་ཟེར་ཨིན་མས། དེའི་སྐབས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་དེ་བཟུམ་སྦེ་དད་ལྡན་ཕོ་མོ་ཡོངས་སྨོན་ལམ་ཆེན་མོའི་ནང་ལུ་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཞུང་གྲྭ་ཚང་གི་བདག་སྐྱོང་གཙོ་འཛིན་འགོ་དཔོན་དང་གཅིག་ཁར་17638381 དང་ཐིམ་ཕུ་རྫོང་ཁག་གི་སྲོལ་འཛིན་འགོ་དཔོན་དང་གཅིག་ཁར་17714979 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་མ་ལ་ཁ་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2026 དང་2022 ལོའི་དོན་ལུ་སྨན་ཁང་གི་ནད་པའི་བཞེས་སྒོ་དང་བཞེས་སྒོ་སྐྱེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་སྨན་ཁང་གི་བདག་སྐྱོང་དང་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23 དྲོ་པ་ཆུ་ཚོད་10 གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17719217 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་2026ལོའི་འགྲན་བསྡུར་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་གནང་ཟེར་མས། འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ཟླ་6པའི་སྤྱི་ཚེས་18ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་ཀྱི་དོན་ལུ་www.ecb.bt དང་https://tinyurl.com/pb-registration-form ནང་ལུ་འབྲེལ་བ་འཐབ་གནང་ཟེར་མས། ཐོ་བཀོད་འབདཝ་དང་མ་འབདཝ་བལྟ་ནི་གི་དོན་ལུ་བཀའ་དབང་སྦྱང་ས་ལུ་ཡོད་པའི་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་ཡང་ན་https://berms.ecb.bt/enrollment/check ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་སྤྱི་ཁྲོལ་དགོངས་ཡངས་ཨང་20008དང་ཡང་ཅིན་སངས་རྒྱས་དོན་གྲུབ་དང་གཅིག་ཁར་17655307དང་ནོར་བུ་དབང་འདུས་དང་གཅིག་ཁར་17512830གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་2026ལོའི་འགྲན་བསྡུར་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་གནང་ཟེར་མས། འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ཟླ་6པའི་སྤྱི་ཚེས་18ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་ཀྱི་དོན་ལུ་www.ecb.bt དང་https://tinyurl.com/pb-registration-form ནང་ལུ་འབྲེལ་བ་འཐབ་གནང་ཟེར་མས། ཐོ་བཀོད་འབདཝ་དང་མ་འབདཝ་བལྟ་ནི་གི་དོན་ལུ་བཀའ་དབང་སྦྱང་ས་ལུ་ཡོད་པའི་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་ཡང་ན་https://berms.ecb.bt/enrollment/check ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་སྤྱི་ཁྲོལ་དགོངས་ཡངས་ཨང་20008དང་ཡང་ཅིན་སངས་རྒྱས་དོན་གྲུབ་དང་གཅིག་ཁར་17655307དང་ནོར་བུ་དབང་འདུས་དང་གཅིག་ཁར་1751280གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྩི་མ་ལ་ཁ་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2026དང་2022ལོའི་དོན་ལུ་སྨན་ཁང་གི་ནད་པའི་བཞེས་སྒོ་དང་བཞེས་སྒོ་སྐྱེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་སྨན་ཁང་གི་བདག་སྐྱོང་དང་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17719217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་སྨོན་ལམ་ཆེན་མོ་ཐེངས་དགུ་པ་དེ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་རང་ཟླ་4པ་ས་ག་ཟླ་བའི་ཚེས་12ལས་19སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་4ཚུན་གནང་ནི་ཟེར་ཨིན་མས། དེའི་སྐབས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་དེ་བཟུམ་སྦེ་དད་ལྡན་ཕོ་མོ་ཡོངས་སྨོན་ལམ་ཆེན་མོའི་ནང་ལུ་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཞུང་གྲྭ་ཚང་གི་བདག་སྐྱོང་གཙོ་འཛིན་འགོ་དཔོན་དང་གཅིག་ཁར་17638381དང་ཐིམ་ཕུག་རྫོང་ཁག་གི་སྲོལ་འཛིན་འགོ་དཔོན་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་10650་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། བུམ་ཐང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྟོན་དཔྱིད་སྐུ་རིམ་རཏ་གླིང་ཕུར་པའི་སྒྲུབ་ཆེན་འདི་མནའ་ཚབ་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་གྱིས་རང་ཟླ་4པའི་ཚེས་8ལས་15སྤྱི་ཟླ་5པའི་སྤྱི་ཚེས་24ལས་31ཚུན་དངོས་གྲུབ་བླང་དབང་དང་བཅས་སྒྲོལ་གནང་ནི་ཨིནམ་ད་རང་ཟླ་4པའི་ཚེས་19སྤྱི་ཟླ་6པའི་སྤྱི་ཚེས་4ལུ་པད་ཚལ་གླིང་སྐུ་མཆེད་ཀྱི་སྐུ་འཆམ་མཇལ་ཁ་ཚེས་20ལུ་མཐོང་གྲོལ་མཇལ་ཁ་དང་21ལུ་ཕུར་པའི་གསང་དབང་གནང་ནི་ཨིནམ་ལས་དད་ལྡན་མི་སེར་ཡོངས་ ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་4པའི་ཚེས་10ལས་15ཚུན་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བང་སྡེ་རྒཔོ་དྲིལ་བུ་རྡོ་རྗེ་རྒྱལ་མཚན་གྱིས་སྦྱིན་བདག་འབད་ཐོག་ལས་རྒྱལ་ཚོགས་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་གནང་ཐོག་ནཱ་ལེནྡྲ་བཤད་གྲྭའི་དགེ་སློང་ཞལ་གྲངས་35ལྷག་ཙམ་གྱིས་སྤ་རོ་ཚོང་འདུས་འབྲུག་མཆོད་རྟེན་ལྷ་ཁང་ནང་ལུ་སྦེ་སྒྲོལམ་གཡུ་ཐོག་གི་རིམ་གྲོ་གནང་ནི་ཨིནམ་ལས་དད་ཅན་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་གཞོང་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་བཤད་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་བརྒལ་ལན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་ལས་ཁ་མར་ད་སྣུམ་འཁོར་ནང་ཀི་ལོ་མི་ཊར་13ལྷགཔ་ཅིག་འགྱོཝ་ད་མཁར་རྒེད་འོག་གི་གཡུས་ཚན་མཁར་ངོ་མ་ནང་ལྷོདཔ་ཨིན་མས། ཏེ་ད་རེས་ནངས་པ་མཁར་གྱི་གཡུས་ངོ་མ་བརྩིས་ཏེ་ཁྱིམ་གུང་གྲངས་120ལྷགཔ་ཅིག་གི་མི་སེར་ཚུ་ཡར་དང་མར་འགྲོ་འགྲུལ་འབད་བའི་སྐབས་སྣུམ་འཁོར་ལམ་ལྷོད་དེ་ཡོདཔ་ལས་མཁར་སྨད་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཏེ་མཁར་རྒེད་འོག་ནང་གཡུས་ཚན་ཁག་བརྒྱད་ཀྱི་ནང་ཁྱིམ་གུང་གྲངས་430དང་མི་རློབས་འབད་བ་ཅིན་4500ལྷགཔ་ཅིག་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཁག་མ་འདྲཝ་བརྒྱད་ཀྱི་ནང་ལས་གཡུས་ཚན་ལ་ལུ་ས་ཁ་མཐོ་ས་དང་དམའ་ས་སྦེ་ཡོདཔ་ལས་མི་སེར་ཚུ་གིས་ས་གི་མཐོ་དམན་དང་འཁྲིལ་ཏེ་སོ་ནམ་ས་ཞིང་གི་ལཱ་ཚུ་འབདཝ་ཨིན་མས། ཏེ་མཁར་དང་རི་གི་ཡ་འབྱོར་གྱི་ས་གནས་འདི་དམའ་ས་ཨིནམ་ལས་འདི་ཁར་གྱི་མི་སེར་ཚུ་གི་འཚོ་བ་གཙོ་བོ་ར་དངུལ་ཐོག་ཤིང་འབྲས་ཚལ་ལུ་ལུ་ཤུགས་བཏོན་ཏེ་འབད་བའི་ཁར་གེ་ཛ་དང་ཚོད་བསྲེ་གི་རིགས་ཚུ་ཡང་འཛུགས་སྐྱོང་འབད་དེ་སྦེ་རང་མགོ་རང་འདྲོངས་སྡོད་ཚུགསཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཚུ་ག་རི་ཏེ་གུ་ལམ་ཤོར་ནི། ཨ་ནི་གི་ཚུ་མ་བཏུབ་བཏུབ་ཨ་ནི། ཐ་ག་ཐ་ག་རང་ཐ་ག་རི་ཤོར་ནི་ཨ་ཏི་གི་ཚུ་ཇ་ག་ཏེ་ལག་ལེན་འཐབ་མ་ཧིན་ཅི། ད་རེས་ནངས་པ་འཁོར་ལམ་མཁར་གྱི་གཡུས་ཀྱི་རྩ་བ་ལས་ལྷོད་ཡོད་ནི་འདི་གིས་ང་བཅས་མི་སེར་ཚུ་གིས་ལཱ་རྩ་འགེངས་ཏེ་སྦེ་ཞིང་ལས་ཐོན་པའི་དངུལ་ཐོག་གི་རིགས་དང་གཞན་ག་ནི་ཡང་ཐོན་ཁུངས་ཡོད་དེ་ར་འབད་རུང་ཧེ་མ་བཟུམ་སྦེ་རྒྱ་ལུ་བཙོང་པར་འགྱོ་མ་དགོ་པར་གཡུས་ཀྱི་རྩ་བ་ལས་བཙོང་ཚུགསཔ་ལས་བརྟེན་སྟབས་བདེ་བའི་ཁར་གཞུང་གི་སྐུ་དྲིན་ལས་བརྟེན་ད་རེས་ནངས་པ་སོ་ནམ་གྱི་མཐུན་རྐྱེན་གྲོགས་རམ་ཚུ་ཡང་ག་དེ་དྲག་དྲག་གནང་ནི་འདི་གིས་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ཨུན་ད་བུ་ག་ཉ་རེ་གི་མི་སེར་རང་ས་ཧ་མ་གོ་གི་བུ་གོ་ནི་ཐུར་གུ་ཐུར་གུ་ཨ་ནི་མིག་ཏུ་གོད་གོད་པ་ཨ་ནི་གནམ་མེད་ས་མེད་ལས་ལེགས་པོ་དེ་བ་གི་ལ་ཨ་ནི་ཞུ་ལི་གི་ལ་ལགས། ང་བཅས་ཡར་རྒྱས་དང་གོང་མ་འབད་ད་ང་བཅས་120དང་གཅིག་ལུ་ང་བཅས་ཨ་ནི་ཅིག་ཕན་ཐོགས་ཕན་བྱུང་ཡི་ཟེར། ཧེ་མ་དང་ད་རེས་འབད་ད་འདི་དང་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཧེ་མ་འདི་ཨ་ཙི་ད་ག་རི་ལ་མེད་པ་ད་གནམ་མེད་ས་མེད་ལཱ་ཁག་སྦེ་ང་བཅས་ག་ཏེ་འབད་རུང་ཁུར་ཆ་འབག་སྟེ་སྐྱེལ་ལ་ཚ་ཚ་ལུ་འབད་རུང་འབག་སྟེ་ཏེ་ད་རེས་ནངས་པ་འདི་ག་རི་ལམ་ནང་འབད་དེ་གནམ་མེད་ས་མེད་ཏེ་ཧེ་མ་དང་ཕྱད་ད་འདི་གནམ་མེད་ས་མེད་ལེགས་ཤོམ་ཡར་སོ་ཟེར་ཞུ་ནི། ཏེ་མཁར་གཡུས་ཁ་གི་མི་སེར་ཚུ་གིས་བཤད་དོ་བཟུམ་འབད་བ་ཅིན་ལོ་ངོ་མང་རབས་ཅིག་གི་ཧེ་མ་ལུ་ ཁོང་གིས་གཡུས་ཚན་ཚུ་ནང་ལས་ཕར་འགྱོ་འགྲུལ་འཐབ་ས་གི་སྣུམ་འཁོར་གྱི་ལམ་དང་གློག་མེ་མེད་པར་ལཱ་ཁག་ཅིག་སྦེ་སྡོད་ཅི་ཟེར་ཨིན་མས། ཏེ་སྤྱི་ལོ་2003གྱི་ལོ་ལུ་གློག་མེ་ཐོབ་མ་ཚད་སྤྱི་ལོ་2008ཀྱི་ལོ་ནང་སྣུམ་འཁོར་གྱི་ལམ་ཡང་བསལ་གནང་མི་ལས་བརྟེན་མི་སེར་ཚུ་ལུ་ལཱ་འབད་བའི་སྐབས་སྟབས་བདེ་གུ་མཁར་གཡུས་ཚན་ནང་ལུ་འཐུང་ཆུ་གི་དཀའ་ངལ་ཨ་ཙི་རེ་ཡོདཔ་མ་གཏོགས་གཞན་མཁར་སྨད་ཀྱི་གཡུས་ཚན་ཚུ་ནང་ལས་ཕར་དཀའ་ངལ་གནམ་མེད་ས་མེད་ཅིག་མེདཔ་ཨིན་མས། དཀའ་ངལ་ཏེག་ཏང་ཐུར་ཤུལ་ལི་ཅ་ལ་ཟེར་རི་ག་དཀའ་ངལ་ཧང་དག་པ་མི་ཐ་རི་མུང་ལས་ལ་ཅ་ལ་ཐ་བོང་མ་དག་ག་ཐ་ལོ་ཀོ་ལ་ཨོ་ཉ་ག་ཕན་ངོད་པ་ག་མི་ཨའི་གོང་པོ་ཤ་མ་ཁེ་ཐུ་བང་། ང་བཅས་མཁར་ལུ་དཀའ་ངལ་ཡོད་པའི་སྐོར་ལས་གསལ་ཏེ་ཞུ་བ་ཅིན་ལོ་ལྟར་བཞིན་དུ་ཁྱིམ་གུང་གྲངས་ཡར་སེང་འགྱོ་དོ་ཡོདཔ་ལས་ཆུ་མ་ལངམ་པའི་དཀའ་ངལ་ཡོད་ཟེར་ཞུ་ནི་ལགས། གཞན་མི་སེར་ཚུ་གིས་ལཱ་འབད་ནི་ཐད་ཁར་ལུ་ལྷོདཔ་ད་མི་དབང་མངའ་བདག་རིན་པོ་ཆེ་དང་གཞུང་གི་སྐུ་དྲིན་ལས་བརྟེན་ལཱ་འབད་ནིའི་གོ་སྐབས་ཡང་འདྲ་མི་འདྲ་ལེ་ཤ་ར་གནང་སྟེ་ཡོདཔ་ལས་བརྟེན་མི་སེར་རང་རང་སོ་སོའི་ལྕོགས་གྲུབ་དང་བསྟུན་ལཱ་འབད་ནི་ཐོབ་ལས་སྟབས་བདེ་བས་ཟེར་ཞུ་ནི་ལགས། གློག་མེ་གི་སྐྱིད་སྡུག་ཡང་ཐོབ་སྟེ་ཡོདཔ་ལས་ག་ཅི་ར་འབད་རུང་དེ་གུ་སྦེ་ཕན་ཐོགས་མ་ཚད་འཁོར་ལམ་ཡང་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ད་རེས་ནངས་པ་ལེ་ཤ་གིས་སྟབས་བདེ་བས་ཟེར་ཞུ་ནི་ལགས། བྱང་བུ་མ་ལྷོདཔ་ཀ་འུ་མ་འདུག་པ་གནམ་མེད་ས་མེད་ཨོ་ཉ་ནང་ག་ཅེ་ཉི་གང་མ་ཐེ་ཏེ་གནམ་མེད་ས་མེད་ཤོ་ནང་ཕེབས་ཀ་ཅ་ལ་ཧང་རང་ཨ་ནི་བུ་མི་གི་ཨ་དེ་ག་གནམ་མེད་ས་མེད་ཡར་རྒྱས་འདེབས་ཀ་ཅ་ལ་འུ་ཐུ་མ་འབད་དེ་ལགས། མི་ག་ཏེ་དཀའ་ངལ་གནམ་མེད་ས་མེད་མ་འཇོག་ལགས། ཏེ་མཁར་རྒེད་འོག་གི་མི་སེར་ཚུ་གི་དོན་ལས་ཨ་ལུ་ཚུ་ཆོས་ཡོན་ཏན་སྦྱང་ས་སློབ་གྲྭ་ཁག་གསུམ་དེ་ཅིག་གཞུང་གིས་གཞི་བཙུགས་མཛད་གནང་སྟེ་ཡོདཔ་ཨིན་མས། ཏེ་མཁར་མི་སྡེ་སློབ་གྲྭ་ཆུང་བ་འདི་སྤྱི་ལོ་1991ལུ་གཞི་བཙུགས་འབད་ནུག། ཏེ་སློབ་གྲྭ་ཆུང་བ་ནང་སློབ་དཔོན་དྲུག་དང་སློབ་ཕྲུག་ཨ་ལུ་143ཡོདཔ་མ་ཚད་སོག་མཁར་སློབ་གྲྭ་ཆུང་བ་དེ་གིས་མཁར་སྨད་ཀྱི་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་གྱི་ཨ་ལུ་ཚུ་ཆོས་ཡོན་ཏན་འདི་ནང་ལྷབ་དོ་ཡོདཔ་ཨིན་མས། མཁར་ངོ་མ་འབད་དེ་ཡང་ཨིན་ལགས། གཡུས་ཚན་གྱི་མིང་ཨིན་མས་ལགས། ཨ་ནི་འབདཝ་ད་ང་སི་ཀུལ་ཨ་ནི་ཆ་ས་གོ་འདི་ཨ་ནི་སོག་མཁར་ཟེར་སླབ་ཨིན་ལགས། དེ་འབདཝ་ད་ནཱ་གི་ཨ་ནི་ཨ་ལུ་འདི་ཚུ་འདི་མ་པ་ཏེ་ཨ་ནི་མཁར་ལས་ར་མངམ་མས་ལགས། ནཱ་གཡུས་ཚན་འདི་ནཱ་གཡུས་ཚན་ནི་མཁར་ཟེར་སླབ་མ་བཏུབ་ཅིག་གུ་ཨ་ནི་གཡུས་ཚན་ཆུང་ཀུ་ཆུང་ཀུ་སྦེ་ཡོད་ལགས། གཅིག་འདི་ཡ་ཟུར་ཡ་ཟུར་ནང་ཨ་ནི་གུང་པ་25དེ་ཅིག་བོང་མལ་བོང་མལ་25དེ་ཅིག་མཁར་ངོ་མ་ལུ་75དེ་ཅིག་ཡོད་ལགས། ད་ཨ་ལུ་འདི་ཚུ་མང་ཤོས་ར་ནཱ་མཁར་ལས་ར་འོང་ནི་འདུག་ལགས། དེ་འབདཝ་ད་ང་བཅས་ཀྱི་ནཱ་ཨ་ནི་འབར་མ་ཕེཀ་ཊི་རི་ཨ་ནི་སྦོ་ལོགས་ཡོད་ནི་དེ་གིས་ཕར་ལས་ཨ་ནི་ཡར་ཕེཀ་ཊི་རི་གི་ཨ་ནི་ལཱ་འབད་མི་འདི་ཚུ་གིས་ཨ་ནི་ཨ་ལུ་འདི་ཚུ་ནཱ་བཙུགས་ཏེ་ཡོད་ལགས། ང་ནཱ་པདྨ་འོད་ཟེར་རྫོང་ཁག་ནང་ལཱ་འབད་འབད་ལོ་22དེ་ཅིག་ཡར་སོ་ཡི་ལགས། དེ་འབདཝ་ད་ནཱ་མཁར་ལུ་ལྷོདཔ་སྦེ་ལོ་10དེ་ཅིག་འགྱོ་དོ་ལགས། ལགས། ནཱ་སི་ཀུལ་ནང་ཙམ་ཅིག་སྦེ། ལགས། དེ་འབདཝ་ད་ང་ཧེ་མ་ནཱ་ལྷོདཔ་ད་ལུ་སི་ཀུལ་ཆུང་ཀུ་ཅིག་ར་ཨིན། ཨ་ནི་རྒྱབ་ཁ་གི་ཨ་ནི་མེན་བིལ་ཌིང་ཟེར་ཆུང་ཀུ་ཅིག་ར་ཨིན་ལགས། ང་ནཱ་འོངམ་སྦེ་ནཱ་ལྷོདཔ་སྦེ་ཨ་ནི་ནཱ་མི་སེར་འདི་ཚུ་ལུ་ཀྲུང་ཌི་རྐྱབ་རྒེད་འོག་ལུ་ཀྲུང་ཌི་རྐྱབ་སྦེ་མི་སེར་གྱི་ཁ་ཐུག་ལས་ནཱ་གི་ཨ་ནི་ཨེ་ཌི་ཤ་ནཱལ་ཀི་ལཱསི་རུམ་སྦེ་ཀི་ལཱསི་རུམ་ཨ་ནི་གསུམ་བཟོ་ཡི་ལགས། ཨ་ནི་ཚུ་ལས་རྫོང་ཁག་ལུ་འཛུལ་རྫོང་ཁག་ཁ་ཐུག་ལས་སྦེ་དོ་རུང་ནཱ་ཨེཌ་མི་ནིས་ཊེ་ཊིབ་བིལ་ཌིང་སྦེ་ཨ་ནི་འཛུལ་ཏེ་ཡོད་ལགས། ད་ལྟོ་འདི་ཨ་ནི་ཀི་ལཱསི་རུམ་གྱི་དཀའ་ངལ་ག་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་མཁར་རྒེད་འོག་ནང་ལུ་གཡུས་དམའ་ས་དང་མཐོ་ས་སྦེ་ཁག་གཉིས་སྦེ་ཡོདཔ་ཨིན་མས། ཏེ་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་ཚུ་རང་དང་དམངས་ཀྱི་དོན་ལས་འཛོམས་འདུ་དང་ཞབས་ཏོག་རེ་ཞུ་དགོཔ་ཐོན་པའི་སྐབས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་རྩེ་བར་རྒཔོ་གི་ཡིག་ཚང་ནང་ལམ་འགྲུལ་སྦེ་འགྱོ་དགོ་དོ་ཡོད་པའི་ཁར་ས་ཁ་མཐོ་ས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་ཡར་དང་མར་འགྱོ་འགྲུལ་འབད་བའི་སྐབས་ས་གནས་དོན་ཆེ་དང་མ་རུང་ཟེར་ས་ལས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་ལམ་འགྲུལ་གྱི་ཐོག་ལས་དཀའ་སྤྱད་བཏང་དོ་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཅིག་འདི་རྩེ་བར་དང་ཁེངས་ཟོར་ཤིང་ནགས་རི་གི་གཡུས་ཚན་ཚུ་ཨིན་མས། ཏེ་རྩེ་བར་གྱི་ས་ཁོངས་འདི་ས་ཁ་མཐོ་ས་ཅིག་ཁར་ཨིནམ་ལས་དེ་ནང་གི་མི་སེར་ཚུ་གིས་ས་ཞིང་གི་ལཱ་ག་ཅི་ལུ་གཙོ་བོ་བཏོན་མི་ཨིན་ན་ཟེར་བ་ཅིན་ཀེ་བ་དང་གེ་ཛ་ཀ་ནཱ་ཚོད་བསྲེ་གི་རིགས་ཚུ་ལུ་ཤུགས་བཏོན་ཏེ་འབད་དོ་ཡོདཔ་ཨིན་མས། ཏེ་རྩེ་བར་གྱི་གཡུས་ཚན་ཚུ་ནང་ལས་ཕར་ཡར་རྒྱས་ཀྱི་ཐད་ལས་འབད་བ་ཅིན་གློག་མེ་དང་སློབ་གྲྭ་འཐུང་ཆུ་གཞན་སོ་ནམ་ལཱ་གི་མཐུན་རྐྱེན་ཚུ་ཡང་གཞུང་གི་གྲོགས་རམ་ལེགས་ཤོམ་སྦེ་གནང་མི་ལས་བརྟེན་ཧ་ལམ་བརྒྱ་ཆ་ལས་འབད་བ་ཅིན་60དེ་ཅིག་ཡར་རྒྱས་འགྱོ་སྟེ་ཡོདཔ་སྦེ་བཤདཔ་ཨིན་མས། དང་པ་རང་ཤེས་རིག་གི་སྐོར་ལས་ཞུ་བ་ཅིན་ཏེ་ང་བཅས་ནཱ་རྒེད་འོག་གཅིག་གི་ནང་ཏེ་སློབ་གྲྭ་ བར་མ་ཅིག་ཡོད་ལགས་ནཱ་ལུ་ལགས། དེ་ལས་ཕར་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་ལས་ཕར་ད་རུང་ཁེངས་ཟུར་ལུ་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་བསྡོམས་སློབ་གྲྭ་གསུམ་ཡོད། ཏེ་སློབ་གྲྭ་གི་གནམ་མེད་ས་མེད་དཀའ་ངལ་ག་ནི་མེད། ཏེ་ང་བཅས་ནཱ་ག་ར་ཏེ་ད་ཨ་ནི་ཤེས་རིག་གི་ཁ་ཐུག་ལས་ཡང་ཏེ་ག་ར་ནཱ་ལུ་ཏེ་ཡར་རྒྱས་ཀྱི་གྲངས་སུ་ར་ཨིན་ཟེར་ཞུ་ནི་ལགས། གློག་མེ་ནང་གི་ཞུ་བ་ཅིན་གློག་མེ་གི་འདི་བརྒྱ་ཆ་གི་བརྒྱ་ཆ་ལས་ར་ཏེ་ང་བཅས་ནཱ་གྲུབ་ཚར་ཡི་ཟེར་ཞུ་ནི་ལགས། དེ་ལས་འཐུང་ཆུ་ལུ་འབད་བ་ཅིན་འཐུང་ཆུ་གི་ཡང་མ་པ་ཧ་ལམ་ཁྱབ་ནི་འདི་ཁྱབ་ཚར་ནུག། ཏེ་ཁྱབ་ཚར་རུང་ད་ལོག་ཅི་ལོག་ཅི་ར་ཏེ་ཁོང་གིས་འདི་ལོ་རེ་བཞིན་དུ་ཏེ་ཉམས་བཅོས་ཞུ་ནི་མ་མས་ལགས། ཏེ་ཉམས་བཅོས་ཀྱི་ཡང་ཏེ་ང་བཅས་ནཱ་གོ་རིམ་སྒྲིག་སྦེ་ཏེ་གཙོ་རིམ་འདི་ཚུ་སྒྲིག། དེ་ལས་ཏེ་ཡང་གཞུང་ལས་མ་དངུལ་འདི་ཚུ་བཙུགས། ཏེ་ཨ་ནི་འབད་ཞིནམ་ལས་ཏེ་ཡང་ང་བཅས་ཏེ་ལོ་རེ་བཞིན་དུ་ཏེ་ང་བཅས་ཨ་ནི་གཙོ་རིམ་ནང་འཁྲིད་དེ་ཏེ་ང་བཅས་འདི་ཡང་ཏེ་ལཱ་འབད་དེ་ར་འགྱོ་དོ་ཟེར་ཞུ་ནི་ལགས། གོ་མ་དང་ཨོམ་བ་བ་ག་ལ་གནམ་མེད་ས་མེད་ཨོམ་ནང་ངམ་ཅིག་གི་ཕ་ལ་ཞབས་ཕྱི་དང་ཐམས་ཅད་རང་སྐྱིད་སྡུག་ཅིག་ཉམས་པའི་གི་ད་སོ་ཡར་གྱི་དོན་པའི་དང་དུ་དྲག་པ་ལ་གོ་མ་ད་ཏོ་ལ་མི་ག་ཨོ་ད་ཕེ་མིང་མ་མིན་པ་ཅོ་རང་ཕུ་ནི་ཨོ་ཉ་ག་རང་ཐོན་མི་གི་མ་ན་ཨོ་ཉ། ཧེ་མ་དང་ད་རིས་ནངས་པ་གི་བར་ན་ཁྱད་པར་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལྟོ་བཟའ་ནི་མེད་པར་ཀ་དང་ནཱ་མ་ཚོགསཔ་ལས་ར་ལྟོ་འདི་བཟའ་དགོཔ་ཐོནམ་ཨིན། ཆུམ་ཀེ་ཇི་10་དང་15་རེ་འབག་འོང་སྟེ་འདི་གིས་ཡང་མ་ལང་པར་གནམ་མེད་ས་མེད་དཀའཝ་སྤྱད་ཅི་ལགས། ཏེ་དུས་ད་རིས་སོང་ཚེ་འབྲུག་རྒྱལ་ཁབ་ཡར་རྒྱས་གོང་འཕེལ་དང་བསྟུན་ཏེ་གིས་མི་དབང་མངའ་བདག་རིན་པོ་ཆེ་ཞབས་ལས་སྐྱིད་སྡུག་དང་གྲོགས་རམ་གནང་ནི་འདི་གིས་བཞེས་སྒོ་བཟའ་ནི་མེད་པའི་མི་སེར་ཚུ་ཡང་དེ་སྦེ་མིན་འདུག་ལགས། ང་བཅས་ཀྱི་གཡུས་ཁ་ལས་ཕར་ཡང་ཡར་རྒྱས་སོང་ཡི། ཧེ་མ་འབད་བ་ཅིན་ང་བཅས་གཡུས་ཁ་ལས་མར་ཨ་སམ་ཚུན་ཚོད་ཚལ་ལུ་པན་གཅིག་སྒལ་ཏོ་ཁར་བཀལ་འབག་སྟེ་ཆེ་ཕྲམ་གསུམ་ལས་བརྒལ་མི་ཐོབ། ཏེ་ད་རིས་ནངས་པ་འབད་བ་ཅིན་ལེ་ཤ་གིས་དྲག་པས་ལགས། མ་ཆོ་གོང་མང་ཉུང་པོ་མང་པོ་ཉུང་ལགས། ག་རི་ལམ་གྱི་ཐད་ཁར་དུ་ཏེ་ཨ་ནི་འཆར་གཞི་10པ་གི་ལས་རིམ་འདི་ནང་ལུ་ཏེ་ང་ར་རྒེད་འོག་ནང་འདི་ཏེ་ག་ར་གྲུབ་ཚར་ནི་མས་ཟེར་ཏེ་ད་ནི་ཞུ་ནི་ལགས། ཏེ་ཞུ་མི་འདི་ད་འཆར་གཞི་གི་ལཱ་ཟེར་རུང་ད་ང་བཅས་སོ་ནམ་སྒོ་ནོར་དེ་ལས་ནགས་ཚལ་ག་ར་ཁ་ཐུག་ལས་ད་རིས་ག་ར་ཏེ་ང་བཅས་ནཱ་མེད་མི་འདི་ཚུ་ཏེ་ཁོང་གིས་ཆ་རོགས་མཛད། དེ་ལས་ཏེ་ང་བཅས་ནཱ་ལུ་ཏེ་ག་ར་ཏེ་ལཱ་འབད་དགོ་མི་འདི་ཚུ་ག་ར་ཏེ་ཨ་ནི་སོ་ནམ་དང་སྒོ་ནོར་ག་ར་གིས་རབ་རུབ་སྦེ་ཏེ་ག་ར་ནཱ་འཆར་གཞི་གི་ལཱ་འདི་ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། Kobili te, chili te, unya bak gotha mom si kali ga bak da zil nang na kula, ashum te lila. ཀོ་པི་གི་སོན་དང་རྒྱ་གར་གྱི་ལུད་དེ་ལས་གེ་ཛ་གི་སོན་གཞན་ཚོད་བསྲེ་གི་རིགས་ཚུ་གཞུང་གི་གྲོགས་རམ་གནངམ་ལས་ཏེ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཚོད་བསྲེ་ཐོན་པའི་སྐབས་ལུ་སློབ་གྲྭ་ནང་ལུ་ཨ་ཙི་རེ་བཙོང་ཚུགས་ནི་དེ་གིས་དྲག་པས་ལགས། ཏེ་རྒྱལ་ཁབ་ཡར་རྒྱས་འགྱོཝ་ལས་ཏེ་མི་སེར་ལ་ལུ་ཡར་རྒྱས་བཏང་ཞིནམ་ལས་རང་ལུ་མེད་རུང་ཕར་དང་ཚུར་ལས་ཐོབ་ས་ཅིག་ཡོད་ནི་དེ་གིས་ང་བཅས་ལུ་ཡང་ཕན་པ་འདུག་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་གོང་འཕེལ་དང་བསྟུན་རྒེད་འོག་དང་གཡུས་སྒོ་ཚུ་ནང་ལས་ཕར་མི་སེར་གྱི་གནས་སྟངས་ཚུ་ལེགས་བཅོས་འགྱོ་བཞིན་ཡོད་དེ་འབད་རུང་མཁར་རྒེད་འོག་རྩེ་བར་དང་གཡུས་ཚན་ཚུ་ནང་གི་མི་སེར་ལ་ལུ་ཅིག་ལུ་ཡར་རྒྱས་ལེགས་ཤོམ་སྦེ་འགྱོ་མ་ཚུགས་པའི་ཁར་སོ་ནམ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་དཀའ་སྤྱད་ནང་སྡོད་མི་མི་སེར་རེ་རེ་གཉིས་འདུག་ཟེར་ཞུ་ནི། Pra lai ali le masil tiru lo bayran yung sil ma tho lai an bre ni sa na men. Afam te bun zap ka chuba. ང་བཅས་ཀྱིས་རོགས་བཟུམ་སྦེ་ཐབས་ཤེས་གནས་སྐབས་གུ་བཀལ་ཏེ་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ཡང་ཧེ་མ་དང་ཕྱད་ཚེ་འདི་ལེ་ཤ་གིས་དྲག་པས་ལགས། གཡུས་ཁ་གི་ཕྱུགཔོ་ཚུ་སྡོད་ས་གླ་རེ་བཏགས་པར་འགྱོ་ཨ་ནེ་སྦེ་འབདཝ་ཨིན། ཏེ་ང་བཅས་ལུ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་རོགས་ཀྱི་ས་ཁར་བགོ་བཤའ་གི་ཐོག་ལས་འབདཝ་ཨིན་ལགས། Esa map kan juruk te sa bung hencha. Esa malam e wo sara kucha. ཡར་གྱི་ཇི་བ་གོ་མ་ག་ཅེ་གོ་མ་ཚོ་ཁ་རང་ཟ་ཟེར་ཨེ་ཟན་ཆོབ་ཀ་མེ། ཐེ་ཏེ་ནི་རོག་ཏེ་ཡུང་ཀ་རི་ཆིན། མ་འཇིགས་པ་ཏོ་བར་ཏོ་ཤ་མུམ་ཀར་བླ། ཧེ་མ་དང་ཕྱད་པའི་སྐབས་ད་རིས་ནངས་པ་གཞུང་གི་བཀའ་དྲིན་ལས་བཟའ་ནི་ལྟོ་དང་ཚོདམ་ཤ་ར་བཟའ་དོ། ཧེ་མ་འབད་བ་ཅིན་ཨེ་ཟེ་དང་གཅིག་ཁར་ཕྱེ་གནས་ཏེ་བཟའཝ་ཨིན། ཆུམ་ཀེ་ཇི་1་དང་2་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་ཉིན་ལམ་ལས་བཅད་དེ་འགྱོ་དགོ། ད་འདི་ཡར་རྒྱས་སོང་ཡི། ཡར་རྒྱས་སོང་ཞིནམ་ལས་ང་བཅས་འདི་གན་རྒྱ་ཡར་སོངམ་ལས་ཡུན་རིངམོ་སྦེ་སྡོད་ནིའི་གོ་སྐབས་མེད་ནི་མས་ལགས། ཐེ་ཏེ་འདི་བ་ཡར་གྱི་ཧ་ལས་ཨ་ལུ་ཇེ་པུ་ཟན་ཆོ་ལ་འགྱོ་མ་ཤེས་པའི་ལས་ཤི་ལས་ལགས། ཡར་གི་དེ་དེ་གེ་ལགས། ཏེ་ད་རིས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་མི་ལུ་ཤེས་ཡོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་གི་དོན་ལུ་རྩེ་བར་སློབ་གྲྭ་འབྲིང་མ་འདི་སྤྱི་ལོ་1981ལུ་གཞི་བཙུགས་འབད་ནུག། ཏེ་རྩེ་བར་སློབ་གྲྭ་འབྲིང་མ་འདི་ཧ་ལམ་རྙིང་ཤོས་ཅིག་གི་གྲལ་ཁར་ཚུདཔ་ཨིན་མས། ཏེ་ད་རིས་ནངས་པ་སློབ་གྲྭ་ནང་ཆོས་ལྷབ་མི་ཨ་ལུ་མང་ཤོས་ར་མཁར་རྒེད་འོག་གི་ཨ་ལུ་ཚུ་ཡོདཔ་མ་ཚད་རྒེད་འོག་གཞན་ཁག་གི་ཨ་ལུ་ཚུ་ཡང་རྩེ་བར་སློབ་གྲྭ་འབྲིང་མ་ནང་འོང་དོ་ཡོདཔ་ཨིན་མས། ཏེ་ཆགས་ས་འདི་ནཱ་མ་པ་རོ་དུ་ཝང་ཟེར་ས་གི་གཡུས་ཀྱི་སྦོ་ལོགས་ཁར་མས་ལགས། ཏེ་ཡོངས་གྲགས་ལུ་ང་བཅས་ཀྱི་སློབ་གྲྭ་གི་མིང་འདི་ཏེ་རྩེ་བར་ཟེར། ཏེ་ཕར་རོ་འདི་གང་སློབ་གྲྭ་འདི་ཆགས་པའི་གི་ནམ་དུས་འདི་ལུ་ཏེ་རོ་ཕར་སློབ་གྲྭ་འདི་ནང་ལུ་སློབ་གྲྭ་ཅིག་དགོ་པས་ཟེར་སློབ་གྲྭ་ཞུ་མི་འདི་རོ་མི་ཕར་ལས་འབད་འབད་ཏེ་མིང་ཡང་འདི་དེ་སྦེ་བཏགས་ནུག་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་ཐད་ཁར་ལྷོདཔ་ད་ལུ་སློབ་རིམ་བདུན་པ་དང་བརྒྱད་པ་ནང་འདི་མང་ཤོས་ཅིག་ར་རོ་མར་མཁར་གྱི་ཨ་ལུ་ཚུ་ར་འོང་དེས་ཟེར་ཞུ་ནི། ཏེ་ཨ་ནི་ལས་འདི་གུ་ལུ་ཆ་རོགས་ཏེ་ཕར་རོ་གདུང་སྨིན་རྒེད་འོག་གི་ལ་ཉི་རི་དང་ཏེ་ཨ་ནི་ལས་ནཱ་ཅོང་ཤིང་རྒེད་འོག་གི་ཅོང་ཤིང་གི་ཨ་ལུ་ཚུ་ཡང་ཏེ་སློབ་རིམ་བརྒྱད་པ་དང་བདུན་པ་ལྷབ་པར་ནཱ་འོང་དོ། ཏེ་ཨ་ནི་ལས་བློ་གསར་སློབ་རིམ་ལས་དྲུག་པ་ཚུན་ཚོད་འདི་ཏེ་ང་བཅས་ར་ནཱ་མཐའ་འཁོར་གྱི་གཡུས་ཚན་ཁོངས་དག་པ་ཅིག་འདུག། རྩེ་བར་ཏེ་ཨ་ནི་ལས་ཡར་ནགས་རི་ཏེ་ཨ་ནི་ལས་དུ་ཝང་ཟོར་དུང་ཏེ་ཨ་མི་ནཱ་ཤིང་ནགས་རི་ཏེ་ཨ་ནི་ཚུ་ལས་ཏེ་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། སྐབས་དེ་ཅིག་ག་རི་ལམ་མེད། ཏེ་མར་ལས་ཡར་ཅ་ལ་བསྐྱལ་དགོཔ་ད་ཨ་ནི་ཚུ་གི་སྟབས་མ་བདེཝ་དུམ་གྲ་རེ་ཡོད་ལགས། ཏེ་དུས་ཚོད་ཁར་ནཱ་ལྷོད་མ་ཚུགས། ཏེ་ཨ་ནི་ལས་ད་ཨ་ལུ་ཚུ་གི་བཞེས་སྒོ་དང་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཨ་ལུ་ཚུ་ལུ་ཚོད་བསྲེ་དང་ཨ་ནི་ཚུ་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དམ་ཅིག་ཐོབ་ཡང་མི་ཐོབ་པས། མི་ཐོབ་པས་ཟེརཝ་ད་ད་རུང་འདི་གུ་ཏེ་འདི་རྣམ་པ་མ་འདྲཝ་ཏེ་ཐོབ་མ་ཚུགས་པའི་གི་ཏེ་སྟབས་མ་བདེཝ་ཏེ་ཆམ་ཆིམ་འདུག། ཏེ་ཐད་ཀར་དུ་ཏེ་ད་སློབ་གྲྭ་ནང་ལུ་གཞན་སྟབས་མ་བདེཝ་ཏེ་གནམ་མེད་ས་མེད་ག་ཅི་ཡང་མིན་འདུག་ཟེར་ཞུ་ནི། ཏེ་མཁར་རྒེད་འོག་རྩེ་བར་གྱི་མི་སེར་ཚུ་གིས་སོ་ནམ་ས་ཞིང་གི་ལཱ་འབདཝ་མ་ཚད་གཞན་ཟུར་ཐེབས་འོང་འབབ་ཆེ་བའི་གི་ལཱ་དོང་དང་ཇ་ལི་གི་རིགས་ཚུ་བཟོ་སྐྲུན་འབད་དོ་ཡོདཔ་ཨིན་མས། ཏེ་ད་རིས་ནངས་པ་ཡོངས་གྲགས་དང་མིང་གཏམ་ཅན་ཅིག་སྦེ་ཐོན་ཏེ་ཡོད་མི་ཏེ་རྩེ་བར་གྱི་དོང་དང་ཇ་ལི་ཟེར་ཏེ་ང་བཅས་ར་གི་ས་གནས་ཐེམ་ཐེ་ཁ་ལས་ཕར་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི། ཏེ་འདི་ས་གནས་འདི་པདྨ་དགའ་ཚལ་རྫོང་ཁག་མཁར་རྒེད་འོག་རྩེ་བར་གྱི་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ཏེ་30ལྷགཔ་ཅིག་གི་རྩིས་ཏེ་ནཱ་གི་མི་སེར་ཚུ་གིས་ཏེ་དོང་དང་ཇ་ལི་གི་ལཱ་འབད་དེ་སྦེ་དེ་སྦེ་འོང་འབབ་བཟོཝ་ཨིན་མས་ཟེར་ཞུ་ནི་ལགས། འགོ་མ་ནི་ཏེ་ད་སུ་ཀ་ལ་ཆུ་བ་ད་ག་ལ་ནི་ཚི་གའི་ཨོ་ཏར་བོ་ག་ནི་ཆ་བླ་མ་ཨ་ནི་ཚེ་དབང་རེ་ག་བླ་མ་སངས་རྒྱས་རྡོ་རྗེ་གང་གི་ཨོ་ཏར་བོ་ག་ཆ་རིན་ཚུ་བཏབ་ནི། ཧེ་མ་འབད་བ་ཅིན་ང་བཅས་ནཱ་གཡུས་ཁ་ལུ་ལཱ་ཁག་ཡོད། ང་ཧེ་མ་ནོར་འཚོ་སྦེ་སྡོད་ཅི། ང་བཅས་གཡུས་ཁ་ལས་བླམ་སངས་རྒྱས་རྡོ་རྗེ་ཟེར་མི་འདི་གིས་བསླབ་སྟོན་དང་ཐབས་ཤེས་གནས་སྐབས་ཚུ་སྟོན་གནང་ཞིནམ་ལས་ང་བཅས་ཀྱིས་ཡང་དེ་བཟུམ་གྱི་ལཱ་ཅིག་འགོ་བཙུགས་པ་ཅིན་དྲག་ནི་མས་ཟེར་ནོར་འཚོ་ནི་བཞག་སྟེ་སྦེ་དོང་དང་ཇ་ལི་གི་ལཱ་འབད་ནི་འགོ་བཙུགས་ཅི་ལགས། ཏེ་ནོར་འཚོ་སྡོདཔ་ལས་ལེ་ཤ་གིས་དོང་དང་ཇ་ལི་གི་ལཱ་འདི་དྲག་པས་ཟེར་ཞུ་ནི་ལགས། ངམ་ཚ་ནི་བུ་ནི་ངམ་ཚ་ལུ་མ་གཏོགས་པ་ཨོ་ས་ནང་གི་ཨེ་ཏུ་རུ་དུག་ནི་ཨ་ནི་ལི་བུ་ཤིང་བང་མ་དང་ནི་ལུང་བང་ག་བ་ས་བ་ག་ཏེ་ནི་ཨོ་ས་རང་དྲག་ལ་ད་སུ་ལགས། མཁར་རྒེད་འོག་གི་ནང་མར་ས་མེད་ས་ལུ་མར་མཁར་རས་ཀྱི་ཡ་འགྱུར་ཏེ་ཨ་ནཱ་ལས་མར་འདི་ཏེ་ཚལ་ལུ་ཤིང་གི་ཏེ་ཨ་ཙི་རེ་རོགས་ཚལ་ལུ་ཤིང་བཙུགས་ཡོད་མི་འདི་ཚུ་གིས་ཏེ་ཨ་ནི་གི་འབབ་ཁུངས་ཐོབ་པས་ཟེར་ཞུ་ནི་ལགས། ཨ་ནི་ཚུ་གིས་ལགས། ཡར་མཐོ་ས་ལུ་འབད་བ་ཅིན་ད་རེས་ནཱ་རྩེ་བར་ཁེངས་ཟོར་དེ་ལས་ཤིང་ནགས་རི་ཏེ་ཨ་ནཱ་ལས་ཡར་འདི་ཏེ་མ་པ་ཨ་ཙི་ས་མཐོ་ས་འབད་ནི་འདི་གིས་ཏེ་ཚལ་ལུ་ཤིང་ནི་མ་པ་ར་མི་བཏུབ་པས། ཏེ་ཨ་ནི་འབད་ནི་འདི་གིས་ཏེ་ད་ནཱ་གི་འདི་ཚུ་འདི་ག་ར་ཏེ་འབབ་ཁུངས་ཟེར་རུང་ག་ཅི་ཟེར་རུང་ད་དོང་དང་ཇ་ལི་ཏེ་རོགས་བཟོ་ཤེས་མི་འདི་ཚུ་གིས་ཏེ་ཨ་ནི་འབབ་ཁུངས་འདི་གིས་ཐོནམ་མས་ཟེར་ཞུ་ནི་ལགས། ཚོང་སྒྱུར་གྱི་འབད་བ་ཅིན་རེ་རེ་གཉིས་གཉིས་ཀྱིས་རོགས་ནཱ་ལཱ་འབད་མི་མ་ཤེས་མི་འདི་ཚུ་གིས་ཡང་ཏེ་ད་ཨ་ནི་རོགས་ནཱ་ལཱ་འབད་མི་ཚུ་ལས་ནཱ་ལས་ང་ཡར་སྦེ་ཡར་ཚོང་རྐྱབ་པར་ནེམ་སྦེ་སྦེ་འགྱོ། དེ་ལས་ཏེ་ཡར་བཙོང་། ཏེ་ལོག་འོངམ་ད་ཏེ་ཁོང་གིས་ནཱ་ཏི་རུ་སྤྲོད། དེ་ལས་ང་བཅས་ནཱ་གི་རྐྱངམ་ཅིག་མེན་པར་ཏེ་ཡར་ཕར་ཡུལ་རུང་གི་མི་ཚུ་ཡང་ཨ་ནི་སྦེ་ཡར་མར་ཚོང་ནང་འགྱོ། ཏེ་ཡུལ་རུང་གི་མི་ཚུ་གིས་ཏེ་ནཱ་ལས་ལེན་ནི་ཡོད་ལགས། ང་བཅས་ནཱ་ལས་ཨ་ནི་དོང་དང་ཇ་ལི་འདི་ཚུ་ལེན་སྦེ་ཡར་འགྱོ། དེ་ལས་ཏེ་ཁོང་གིས་ཡར་ བཙོང་ཏི་རུ་ལེན། དེ་ལས་འདི་ནཱ་རོགས་ཨ་ནི་ལཱ་འབད་མི་འདི་ཚུ་ལུ་སྤྲོད། ཏེ་ཨ་ནི་འབདཝ་མས་ཟེར་ཞུ་ནི་ལགས། ལཱ་ཚོང་སྒྱུར་འདི་ལགས། རྩེ་བར་གྱི་ཨམ་སྲུ་ཚུ་གིས་ས་ཞིང་གི་ལཱ་དང་ཐགས་འཐག་ནི་ལུ་ཤུགས་བཏོན་འབདཝ་མ་ཚད་དུང་དང་བྱ་ལེ་ཚུ་བརྡུང་ཞིནམ་ལས་ཕྱི་ཁ་ལས་འཇའ་ཆི་ཆི་སྦེ་བཟོ་དགོ་པ་ཅིན་སྤྲུལ་བརྐོ་སྟེ་སྦེ་འཇའ་འདི་བཟོ་དགོཔ་ཨིན་མས། ཨམ་15ལྷ་མོ་གིས་དུང་དང་བྱ་ལེ་གི་སྤྲུལ་བརྐོ་ནི་གི་ལཱ་ལུ་ད་རིས་ནངས་པ་ཡང་གཙོ་བཏོན་ཏེ་འབདཝ་ཨིན་མས། Ungalaibu hanfa alaga ni la alu khina ni mangburang utan chuncha jang ta jas grass ni utale ani rewi mala ni utale dik tere grass ni ni braga thap an bra an songja an braga ta din ale jawul mala utik tere grass ni an. ཞིང་ཁ་གི་ལཱ་ཨ་ཙི་རེ་འབད་དགོཔ་ཐོནམ་མས། ཏེ་ང་གིས་ཏེ་ཞིང་ནང་གི་ལཱ་གནམ་མེད་ས་མེད་ཅིག་འབད་མི་ཚུགས་པས། ཏེ་རོགས་བཟུམ་སྦེ་ཚོང་ལཱ་འབད་ནི་གནས་སྐབས་འདི་ང་བཅས་ལུ་མེད། ཨ་ནི་གིས་ཏེ་ལཱ་འདི་གུ་ར་གཙོ་བོ་བཏོནམ་ཨིན་ལགས། ཏེ་དེ་བཟུམ་གྱི་ལཱ་མ་གཞི་རོགས་བཟུམ་སྦེ་ཤུགས་བཏོན་སྦེ་འབད་ཚུགས་པ་ཅིན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཤུགས་བཏོན་འབད་མི་ཚུགས་པས། ཏེ་ད་ལས་ཕར་ཡང་ག་དེ་འབད་ཚུགསཔ་ཅིག་འབད་ནིའི་རེ་བ་ཡོད་ཟེར་ཞུ་ནི་ལགས། ནུག་སམ་དེ་རང་ལེགས་པ་ཆུ་ནི་ད། མ་གུ་ར་ཨ་ལ་མ་ལོང་ལ་ཨིན་ཆུ་ད་ལུས་པ་གི་མར་བེ་ག་ཚ་ལེ་ག་མི་ཁྱི་མ་ཐོང་མ་ཨོ་ཉག་པ་རི་རང་ཨུ་ན་མེ་ཨོ་ཉག་ལ་ཤ་མ་ཐུར་གེ་ལ་ཐུབ་ཐ་ལེ་རི་དུ། ཏེ་རྩེ་བར་གྱི་གཡུས་ཚན་ཚུ་ནང་ཆོས་ཀྱི་ཁ་ཐུག་ལུ་ག་ཅི་ར་འབད་རུང་ཁུངས་ཐུག་ས་ཅིག་ཨིན་མི་བླམ་སངས་རྒྱས་རྡོ་རྗེ་ཟེར་མི་དེ་གིས་ཆོས་ཀྱི་བསྟན་པ་ཉམས་སྲུང་དང་ཡར་རྒྱས་སྒྲིང་སྒྲིང་བཟོ་ཐབས་ལུ་རྩེ་བར་གྱི་མི་སེར་ཚུ་ལུ་ཆོས་ཀྱི་བསླབ་བྱ་དང་གྲོགས་རམ་ཚུ་ག་དེ་དྲག་དྲག་གནངམ་མ་ཚད་འབྲུག་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ཐབས་ལྷག་པར་རྩེ་བར་གྱི་མི་སེར་ཚུ་གིས་ཕྱག་དང་མཆོད་པ་སྐོར་ར་རྐྱབ་ས་གི་ཡུལ་སྦེ་ས་གནས་མཐོན་པོ་ཟེར་ས་ལུ་བལ་ཡུལ་ནེ་པཱལ་ལུ་ཡོད་པའི་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་ཀྱི་ཐོག་ལུ་གནམ་ལོ་1984ལས་མཆོད་རྟེན་བཞེངས་ནི་གི་ལཱ་འགོ་བཙུགས་ཏེ་གནམ་ལོ་1990གི་ལོ་ལུ་གྲུབ་ཡོདཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་ཆོས་དང་ལྡན་པའི་གི་ལུངམ་ཅིག་ཨིནམ་ལས་རྩེ་བར་གྱི་མི་སེར་ཚུ་གིས་ཆོས་ལུ་དད་པ་དང་གུས་ཞབས་སྦོམ་སྦེ་ར་བསྐྱེདཔ་ཨིན་མས། ཏེ་ནང་པ་ཆོས་ཀྱི་ཁ་ཐུག་ལས་མ་བཏུབ་སྦོམ་སྦེ་ར་ཨིན་མས་གོ། དེང་སང་གསོ་བའི་རིག་པའི་ཧོངས་ལས་ཡང་གཟུགས་ལུ་གནོད་པ་སྦོམ་སྦེ་ར་ཡོདཔ་སྦེ་བརྩིཝ་ལས་བརྟེན་རྩེ་བར་གྱི་ས་གོ་ཚུ་ནང་ལས་ཕར་མི་ཕུད་རྡོག་གཅིག་གིས་ཡང་རྫས་ངན་ཏམ་ཁུ་གི་རིགས་རྩ་བ་ཉིད་ལས་ར་འཐུང་མ་ཆོགཔ་སྦེ་ཁོང་ར་མི་སེར་ག་ར་ཁ་འཆམ་ཞལ་འཛོམས་ཚོགས་ཐོག་ལས་རྒྱན་ཆ་དང་བཅས་སྒྲིང་སྒྲི་སྦེ་བཀའ་དམ་འབད་དེ་ཡོདཔ་ཨིན་མས། གཞུང་གི་བུ་སོ་ལོ་གི་བུ་རང་ག་ནའི་གི་བུ་མ་འཇུག་པ་གི་ལ་རང་ག་ཆོས་གི་བུ་མ་མཐུན་མ་གི་ལ་གཞུང་གི་བུ་འདི་བུ་བཀག་དམ་འབད། གཞུང་གི་བུ་འདི་བུ་གསུང་ནི། ཨོ་ཉ་ཚུ་ག་ད་བཟང་ཐོ་ཡ་ར་བླ་མ་ གསོ་བའི་ཧིང་ཁ་གི་ཧོངས་ལས་གཟུགས་ལུ་གནོད་པ་སྦོམ་སྦེ་ར་ཡོད་པའི་སྐོར་ལས་ཡང་ལས་ཡང་མི་སེར་ཚུ་ལུ་གོ་བ་བརྡ་སྤྲོད་གནངམ་མ་ཚད་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་མ་བཏུབ་མ་རུངམ་ཅིག་ཨིནམ་ལས་བརྟེན་ཏེ་གིས་སྦེ་རྩེ་བར་གྱི་བླམ་སངས་རྒྱས་རྡོ་རྗེ་ཟེར་མི་འདི་གི་འགོ་འདྲེན་གྱི་ཐོག་ལས་ང་བཅས་རྩེ་བར་གྱི་ཆོསཔ་ཚུ་གིས་མཉམ་རུབ་འབད་དེ་མི་སེར་ཚུ་གིས་ཡང་ཏམ་ཁུ་འཐུང་ནི་མེདཔ་བཟོ་བ་ཅིན་ལེགས་ཤོམ་ཨིན་པས་ཟེར་ཞལ་འཛོམས་ཅིག་ཚོགས་ཐོག་ལས་སྦེ་རྒྱན་ཆ་སྒྲིང་སྒྲི་བཟོ་སྟེ་ཡོདཔ་ལས་ག་དེམ་ཅིག་སྦེ་རྩེ་བར་གྱི་གཡུས་ཁ་ལས་ཕར་མི་ཕུད་རྡོག་གཅིག་གིས་ཏམ་ཁུ་འདི་འཐུང་ས་མཐོང་པ་ཅིན་ཏམ་ཁུ་འཐུང་མི་འདི་གི་ཁྱིམ་ནང་ལུ་ཚེས་10དང་རིམ་གྲོ་འབད་སར་འགྱོ་ནི་ཕར་བཞག་ན་ཚ་དང་མི་ལུ་ཤི་རྐྱེན་རེ་བྱུང་རུང་ཡང་ང་བཅས་མི་སེར་ཚུ་གིས་ཏམ་ཁུ་འཐུང་མི་གི་ཁྱིམ་ནང་ལུ་རྐངམ་ར་བཀལ་ནི་མེདཔ་བཟོ་སྟེ་ཡོདཔ་ལས་ད་རེས་ནངས་པ་ང་བཅས་མཐོང་ས་ལུ་རྩེ་བར་གྱི་མི་ཚུ་གིས་འཐུང་ནི་མེད་ཟེར་ཞུ་ནི། ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏམ་ཁུ་འཐུང་ནི་ལས་བཀག་དམ་འབད་ཚུགསཔ་བཟུམ་ཅིག་ར་ཨིན་པས་ཟེར་ཞུ་ནི་ལགས། ཤི་ནི་བུ་ནཱ་ཕའི་གི་པི་ར་མ་ཏ་པ་དག་ཏེ་ཨ་ཧོ་མ་ཨ་ཨི་སེམས་ཕི་ག་ནོར་ཁ་བཅོམ་སེ་ཨོ་ཉི་གི་ལ་ལ། ཧང་ཏེ་ནི་ཨོ་མ་བཀག་པའི་རེ་ན་མ་ན་ཤི་ཨོ་ནི་ཡ་དེ་གི། མ་རེ་བ་རང་ཅག་གུ་ལ་ཉོ་མ་གུ་མི་ཏེ་ཐུར་ཉིག་ཙི་ཧབ་ཅོ་མ་ཏོག་ཤི་ཨའི་ཐོང་མ་ཏོ་ཐོང་ཡི་ད་ཧབ་ཁན་ངམ་ཁན་མན་ཅ་ལ་ཨ་ད། ཏེ་མཁར་གྱི་གཡུས་སྒོ་ཚུ་ནང་འཁོར་ལམ་ཐག་རིང་ས་གི་མི་སེར་ཚུ་གིས་གཡུས་དང་ཁྱིམ་ཚུ་བཀོ་བཞག་ཞིནམ་ལས་འཁོར་ལམ་ཐག་ཉེ་བའི་གི་ས་གོ་ཚུ་ནང་ལས་ཕར་འགྱོ་སྟེ་ཡོདཔ་ལས་ཤེམ་ཤེམ་གྱི་གཡུས་ཚན་འདི་སྟོངམ་སྦེ་ཐོན་ཏེ་ཡོད་པའི་གོ། དེ་ག་དེ་སྦེ་དྲག་ག་གི་ཆ་ལ་གནམ་མེད་ག་ཡོདཔ་མ་ཚད་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། མ་པ་ནཱ་ལས་མཁར་རྒེད་འོག་གི་ད་ལྟོ་ནཱ་ང་བཅས་རྒེད་འོག་ནང་འཁོད་ཀྱི་ནང་འདི་ད་ལྟོ་གནམ་མེད་ས་མེད་སྟབས་མ་བདེཝ་དང་ཨ་ནི་འདི་ཚུ་འདི་ག་ནི་མེད། མ་པ་སྟབས་མ་བདེཝ་ར་མཐའ་ཟུར་ར་ཏེ་མ་པ་ཤེམ་ཤེམ། ཏེ་ཤེམ་ཤེམ་གཡུས་ཚན་མ་པ་གུང་པ་ཡང་གནམ་མེད་ས་མེད་མེད། གུང་པ་14ར་ཨིན། ཏེ་དེ་འབདཝ་ད་ཁོང་མར་ལུ་ཨ་ནི་ཨལ་ཕ་བོ་དུ་གི་དུས་ཚོད་ཁར་ལུ་མར་ལུ་སྡོད་མ་ཚུགས་པར་ ཏེ་ལ་ལུ་གིས་ཏེ་རང་ཡུལ་སྤངས་ཏེ་གིས་ཏེ་ཕར་གཞུང་གཡོག་ནང་སྡོད་མི་འདི་ཚུ་གིས་ཤུལ་བདའ་འགྱོ། དེ་ལས་ཏེ་ཡར་ར་སྡོད། དེ་ལས་ལ་ལུ་གིས་ཡིག་གསར་ཞུ་སྦེ་འགྱོ། དེ་ལས་ཏེ་ཡིག་གསར་ཞུ་མི་དང་གཅིག་ཁར་ལུ་ཏེ་ག་ར་ཏེ་མི་ཚེ་ཕྱེད་ཀ་ནཱ་བཞག་ཕྱེད་ཀ་ཕར་འབག་སྦེ་དེ་ལས་ཏེ་ག་ར་གཅིག་ཁར་ལུ་སྡོད་ས་འདི་ཕར་ར་སྡོད། ཏེ་ཨ་ནི་འབད་ནི་འདི་གིས་ད་རིས་ནཱ་ཤེམ་ཤེམ་མཐའ་ཟུར་འབད་རུང་ད་སྡོད་མི་ཡང་མེད་པར་སྦེ་ཨ་ནི་སྦེ་དཀའ་ངལ་ཅིག་ཐོན་ཏེ་ཡོད། ཏེ་དེ་འབད་རུང་ད་རིས་ནཱ་ང་བཅས་ས་ཆ་བསྒྱུར་བཅོས་སྐབས་ལུ་ཡང་ཏེ་ཁོང་གིས་ག་དེ་སྦེ་འོང་ཚུགས་ག་ག་དེ་སྦེ་ནཱ་ཐོན་ཚུགས་ག་དེ་ཡང་སླབ་མི་ཤེས་པས། ཏེ་མ་པ་ང་བཅས་རེ་རེ་གཉིས་གཉིས་ཀྱིས་ཊེ་ལི་ཕོན་ནང་འོང་མས། འོང་ནི་འདི་དེ་འབད་རུང་ང་བཅས་ཀྱིས་སླབ་ནི་སླབ་དོ། ཨ་ནི་སྦེ་ཨིན་ཨ་ནི་སྦེ་ཨིན། ཏེ་ས་ཆ་ཏེ་དགོ་པ་ཅིན་ཏེ་ཁྱོད་ར་ཨ་ནི་འོང་དགོ་པས་ཟེར། ཏེ་མ་དགོ་པ་ཅིན་ནཱ་ཡིག་ཚད་བཙུགས། དེ་ལས་ཏེ་གཞུང་བཞེས་སྦེ་བཏང་རུང་ཏེ་ག་དེ་སྦེ་བཏང་རུང་ཏེ་ཨ་ནི་སྦེ་ནེམ་ཅིག་འབད་དགོ་པས་ཟེར། ཏེ་ང་བཅས་ནེམ་ད་རུང་ས་ཆ་གཞན་ཅིག་ཁར་ལུ་ཚབ་སྦེ་ནེམ་འབད་དགོ་པ་ཅིན་དེ་ཡང་ཡིག་ཚད་བཙུགས་ཟེར་ག་དེམ་ཅིག་ནེམ་སྦེ་སླབ་ནི་འདི་སླབ་ཅི། དེ་འབད་རུང་ཁོང་ས་ཐག་རིང་སར་འགྱོ། ཨ་ནི་འབད་ཞིནམ་ལས་ཏེ་གནམ་མེད་ས་མེད་ཕྱད་མི་ཚུགས་པས། གནམ་མེད་ས་མེད་ནེམ་འབད་མི་ཚུགས་པས། མ་པ་དཀའ་ངལ་རང་ཏེ་ཁོང་ཨ་ནི་མཐའ་ཟུར་གྱི་འདི་ཤེམ་ཤེམ་ཨིན། ཏེ་འཆར་གཞི་གི་ལཱ་ཡང་ག་ནི་ཡང་འབད་མི་ཚུགས་པས། ཏེ་ཁོང་འཆར་གཞི་གི་ལཱ་འབད་རུང་ད་རུང་ཁོང་མར་གཡུས་ཁ་ལུ་མ་སྡོད་ནི་འདི་གིས་ཏེ་གནམ་མེད་ས་མེད་ཨ་ནི་སྟབས་མི་བདེ་ཟེར། ཏེ་ཨ་ནི་འབད་ནི་འདི་གིས་མ་པ་གཞན་ནཱ་ང་བཅས་རྒེད་འོག་ནང་ཏེ་ད་རུང་ཨ་ནི་འཆར་གཞི་གི་ལཱ་འབད་རུང་ག་ཅི་འབད་རུང་ད་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། ཏེ་མ་པ་ཤེམ་ཤེམ་ཅིག་ར་ཨིན་ཟེར་ལགས། ཏེ་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་ཡར་རྒྱས་ཀྱི་རྩ་བ་གློག་མེ་དང་འགྲུལ་འཕྲིན་སློབ་གྲྭ་དེ་ལས་འཐུང་ཆུ་གི་དཀའ་ངལ་ཚུ་ཧ་ལམ་སེལ་ཏེ་ཡོད་རུང་མཁར་རྒེད་འོག་གི་མི་སེར་ཚུ་གི་དོན་ལུ་གསོ་བའི་སྨན་ཁང་ཆུང་བ་འདི་རྒེད་འོག་ལྟེ་བ་ནང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་མཁར་གྱི་གཡུས་ཚན་ཚུ་མང་ཤོས་ར་ལུངམ་ཕར་ཁ་ཚུར་ཁ་སྦེ་ཆགས་ཏེ་ཡོདཔ་ལས་མི་སེར་ཚུ་གསོ་བ་དང་འབྲེལ་བའི་གི་སྨན་བཅོས་འབད་བར་འོང་མིའི་སྐབས་དུས་ཡུན་ཆུ་ཚོད་ལས་བཅད་དེ་འོང་དགོཔ་ལས་བརྟེན་ལཱ་ཁག་ཡོདཔ་ཨིན་མས། ཏེ་འཁོར་ལམ་འདི་འབད་བ་ཅིན་གཡུས་ཚན་ཕྱེད་ཀ་ད་རིས་ནངས་པ་ཁྱབ་སྟེ་ཡོད་པའི་ཁར་འཆར་གཞི་10པའི་ནང་མཁར་རྒེད་འོག་གི་གཡུས་སྒོ་ག་ར་ནང་ཁྱབ་ཚུགསཔ་སྦེ་སྟོན་གནང་ནི་ཨིནམ་ལས་མི་སེར་ཚུ་ལུ་སེམས་ཀྱི་སྤྲོ་བ་ཐེབས་པ་ར་བསྐྱེདཔ་མ་ཚད་མཁར་གྱི་གཡུས་སྒོ་ཚུ་ནང་ལས་ཕར་མི་སེར་གྱི་དཀའ་ངལ་དང་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གྲོས་ཀྱིས་སྦེ་སེལ་ཏེ་མ་འོངས་ལོ་དག་པ་ཅིག་གི་རྒྱབ་ལས་ར་མི་སེར་ཚུ་གི་བསམ་དོན་ཚུ་ག་ར་འགྲུབ་ཚུགས་པའི་གི་རེ་བ་ཡོདཔ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་2026ལོའི་འགྲན་བསྡུར་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་གནང་ཟེར་མས། འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ཟླ་6པའི་སྤྱི་ཚེས་18ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་ཀྱི་དོན་ལུ་www.ecb.bt དང་https://tinyurl.com/pb-registration-form ནང་ལུ་འབྲེལ་བ་འཐབ་གནང་ཟེར་མས། ཐོ་བཀོད་འབདཝ་དང་མ་འབདཝ་བལྟ་ནི་གི་དོན་ལུ་བཀའ་དབང་བྱང་ས་ལུ་ཡོད་པའི་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་ཡང་ན་https://berms.ecb.bt/enrollment/check ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་སྤྱི་ཁྲོལ་དགོངས་ཡངས་ཨང་20008དང་ཡང་ཅིན་སངས་རྒྱས་དོན་གྲུབ་དང་གཅིག་ཁར་176537དང་ནོར་བུ་དབང་འདུས་དང་གཅིག་ཁར་175123ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྩི་མ་ལ་ཁ་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2026དང་2022ལོའི་དོན་ལུ་སྨན་ཁང་གི་ནད་པའི་བཞེས་སྒོ་དང་བཞེས་སྒོ་སྐྱེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་སྨན་ཁང་གི་བདག་སྐྱོང་དང་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17719217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་སྨོན་ལམ་ཆེན་མོ་ཐེངས་དགུ་པ་དེ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་རང་ཟླ་བཞི་པ་ས་ག་ཟླ་བའི་ཚེས་12ལས་19 སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་4ཚུན་གནང་ནི་ཟེར་ཨིན་མས། དེའི་སྐབས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་དེ་བཟུམ་སྦེ་དད་ལྡན་ཕོ་མོ་ཡོངས་སྨོན་ལམ་ཆེན་མོའི་ནང་ལུ་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཞུང་གྲྭ་ཚང་གི་བདག་སྐྱོང་གཙོ་འཛིན་འགོ་དཔོན་དང་གཅིག་ཁར་17638381དང་ཐིམ་ཕུག་རྫོང་ཁག་གི་སྲོལ་འཛིན་འགོ་དཔོན་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་106565སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། བུམ་ཐང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྟོན་དཔྱིད་སྐུ་རིམ་རཏ་གླིང་ཕུར་པའི་སྒྲུབ་ཆེན་འདི་མནའ་ཚབ་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་གྱིས་རང་ཟླ་བཞི་པའི་ཚེས་8ལས་15 སྤྱི་ཟླ་ལྔ་པའི་སྤྱི་ཚེས་24ལས་31ཚུན་དངོས་གྲུབ་བླང་དབང་དང་བཅས་སྒྲོལ་གནང་ནི་ཨིནམ་ད་རང་ཟླ་བཞི་པའི་ཚེས་19 སྤྱི་ཟླ་དྲུག་པའི་སྤྱི་ཚེས་4ལུ་པད་ཚལ་གླིང་སྐུ་མཆོད་ཀྱི་སྐུ་འཆམ་མཇལ་ཁ་ཚེས་20ལུ་མཐོང་གྲོལ་མཇལ་ཁ་དང་21ལུ་ཕུར་པའི་གསང་དབང་གནང་ནི་ཨིནམ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བཞི་པའི་ཚེས་10ལས་15ཚུན་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དབང་འདུས་སྒབ་འདྲེཔ་རྡོ་རྗེ་རྒྱལ་མཚན་གྱིས་སྦྱིན་བདག་འབད་ཐོག་ལས་རྒྱལ་ཚོགས་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་གནང་ཐོག་ནཱ་ལེནྡྲ་བཤད་གྲྭའི་དགེ་སློང་ཞལ་གྲངས་35ལྷག་ཙམ་གྱིས་སྤ་རོ་ཚོང་འདུས་འབྲུག་མཆོད་རྟེན་ལྷ་ཁང་ནང་ལུ་སྦེ་སྒྲོལམ་གཡུ་ཐོག་གི་རིམ་གྲོ་གནང་ནི་ཨིནམ་ལས་དད་ཅན་རྣམས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་བཤེར་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། བུམ་ཐང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྟོན་དཔྱིད་སྐུ་རིམ་རཏ་གླིང་ཕུར་པའི་སྒྲུབ་ཆེན་དེ་མནའ་ཚབ་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་གྱིས་རང་ཟླ་བཞི་པའི་ཚེས་8ལས་15སྤྱི་ཟླ་ལྔ་པའི་སྤྱི་ཚེས་24ལས་31ཚུན་དངོས་གྲུབ་བླང་དབང་དང་བཅས་སྒྲོལ་གནང་ནི་ཨིནམ་ད་རང་ཟླ་བཞི་པའི་ཚེས་19སྤྱི་ཟླ་དྲུག་པའི་སྤྱི་ཚེས་4ལུ་པད་ཚལ་གླིང་སྐུ་མཆོད་ཀྱི་སྐུ་འཆམ་མཇལ་ཁ་ཚེས་20ལུ་མཐོང་གྲོལ་མཇལ་ཁ་དང་21ལུ་ཕུར་པའི་གསང་དབང་གནང་ནི་ཨིནམ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བཞི་པའི་ཚེས་10ལས་15ཚུན་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དབང་འདུས་སྒབ་འདྲེཔ་རྡོ་རྗེ་རྒྱལ་མཚན་གྱིས་སྦྱིན་བདག་འབད་ཐོག་ལས་རྒྱལ་ཚོགས་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་གནང་ཐོག་ནཱ་ལེནྡྲ་བཤད་གྲྭའི་དགེ་སློང་ཞལ་གྲངས་35ལྷག་ཙམ་གྱིས་སྤ་རོ་ཚོང་འདུས་འབྲུག་མཆོད་རྟེན་ལྷ་ཁང་ནང་ལུ་སྦེ་སྒྲོལམ་གཡུ་ཐོག་གི་རིམ་གྲོ་གནང་ནི་ཨིནམ་ལས་དད་ཅན་རྣམས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་བཤེར་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་106565སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་སྨོན་ལམ་ཆེན་མོ་ཐེངས་དགུ་པ་དེ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་རང་ཟླ་བཞི་པ་ས་ག་ཟླ་བའི་ཚེས་12ལས་19 སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་4ཚུན་གནང་ནི་ཟེར་ཨིན་མས། དེའི་སྐབས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་དེ་བཟུམ་སྦེ་དད་ལྡན་ཕོ་མོ་ཡོངས་སྨོན་ལམ་ཆེན་མོའི་ནང་ལུ་གྲལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཞུང་གྲྭ་ཚང་གི་བདག་སྐྱོང་གཙོ་འཛིན་འགོ་དཔོན་དང་གཅིག་ཁར་17638381དང་ཐིམ་ཕུག་རྫོང་ཁག་གི་སྲོལ་འཛིན་འགོ་དཔོན་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་མ་ལ་ཁ་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2026དང་2022ལོའི་དོན་ལུ་སྨན་ཁང་གི་ནད་པའི་བཞེས་སྒོ་དང་བཞེས་སྒོ་སྐྱེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་སྨན་ཁང་གི་བདག་སྐྱོང་དང་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17719217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་2026ལོའི་འགྲན་བསྡུར་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་གནང་ཟེར་མས། འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ཟླ་6པའི་སྤྱི་ཚེས་18ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་ཀྱི་དོན་ལུ་www.ecb.bt དང་https://tinyurl.com/pb-registration-form ནང་ལུ་འབྲེལ་བ་འཐབ་གནང་ཟེར་མས། ཐོ་བཀོད་འབདཝ་དང་མ་འབདཝ་བལྟ་ནི་གི་དོན་ལུ་བཀའ་དབང་བྱང་ས་ལུ་ཡོད་པའི་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་ཡང་ན་https://berms.ecb.bt/enrollment/check ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་སྤྱི་ཁྲོལ་དགོངས་ཡངས་ཨང་20008དང་ཡང་ཅིན་སངས་རྒྱས་དོན་གྲུབ་དང་གཅིག་ཁར་17655307དང་ནོར་བུ་དབང་འདུས་དང་གཅིག་ཁར་1751280གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། གནས་ཚུལ་ཞུ་གེ། དང་པར་གནས་ཚུལ་བདུན། ས་ ས་སྣུམ་གྱི་གོང་ཡར་འཛེགས་པའི་གི་ཤུལ་གློག་ཤུགས་སྣུམ་འཁོར་མཁོ་འདོད་བསྐྱེད་མི་གི་ཏེ་ཡར་སེང་སོང་ཡོད་རུང་སྣུམ་འཁོར་གྱི་གོང་མཐོ་སུ་སྦེ་ཡོད་མི་ལུ་བརྟེན་མི་ལེ་ཤ་ཅིག་གིས་ར་ཉོ་མི་ཚུགས་ཏེ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་སློབ་ཁང་ཚུ་ནང་ལུ་ཤེས་ཡོན་ཚུ་ཡོངས་འབྲེལ་དང་འབྲེལ་བའི་གི་འཕྲུལ་རིག་གི་ཐབས་ལམ་ཚུ་བརྒྱུད་དེ་གིས་སྦེ་སློབ་སྟོན་འབད་ནིའི་ལས་རིམ་འདི་གིས་སློབ་ཕྲུག་སྟོང་ཕྲག་དྲུག་ལྷགཔ་ཅིག་ལུ་ཕན་ཐོགས་ཏེ་སྦེ་འདུག། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ན་གཞོན་ཚུ་གི་བར་ན་ཊེ་ནིས་ཀྱི་མཐའ་དཔྱད་འགྲན་བསྡུར་འགོ་འདྲེན་འཐབ་ས་ལུ་དབུ་བཞུགས་མཛད་གནང་། གནས་ཚུལ་ཁ་གསལ་དེ་སྦེ་ཞུ་གེ་ལགས། ས་སྣུམ་གྱི་གོང་ཡར་འཛེགས་པའི་གི་ཤུལ་གློག་ཤུགས་སྣུམ་འཁོར་ཚོང་འབྲེལ་ལས་སྡེ་ཚུ་ནང་ལུ་སྣུམ་འཁོར་ཚུ་གི་སྐོར་ལས་དྲི་མི་ལེ་ཤ་ཐོན་དོ་ཡོདཔ་མ་ཚད་སྣུམ་འཁོར་ཉོ་མི་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་ཏེ་སྣུམ་འཁོར་གྱི་གོང་མཐོ་སུ་སྦེ་ཡོད་མི་དང་རྒྱལ་ཁབ་ནང་ལུ་གློག་ཤུགས་བསྐྱར་གསོ་འབད་ས་གི་དཀའ་ངལ་ལུ་བརྟེན་ཏེ་སྦེ་མི་ཚུ་གིས་གློག་ཤུགས་ཀྱི་སྣུམ་འཁོར་ཉོ་ནི་ལུ་སྤྲོ་བ་དང་དང་འདོད་བསྐྱེད་མི་བཏུབ་པས་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཐོ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་གཉིས་པ་དང་བཞི་པའི་བར་ན་གློག་ཤུགས་སྣུམ་འཁོར་གྱི་ཐོ་བཀོད་འབད་མི་165གིས་ཡར་སེང་སོང་ཡི་ཟེར་ཨིན་མས། དེ་ཡང་སྤྱི་ཟླ་བཞི་པའི་ནང་ར་གློག་ཤུགས་སྣུམ་འཁོར་གསརཔ་ཐོ་བཀོད་འབད་མི་93ཐོན་ནུག། དེ་འབདཝ་ལས་ད་རེས་རྒྱལ་ཁབ་ནང་ལུ་གློག་ཤུགས་སྣུམ་འཁོར་གྱི་གྱངས་ཁ་འདི་10,342ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་ཚོང་འབྲེལ་འཐབ་མི་ཅིག་ཨེསི་ཊི་མོ་ཊོརསི་ཨིནམ་ད་དུས་ཅི་ལས་སྡེ་འདི་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་མི་འདི་ལེ་ཤ་གིས་ཡར་སེང་སོང་ནུག། དེ་ཡང་ཧེ་མའི་ཟླཝ་བཞི་གི་ནང་འཁོད་ལུ་ར་གློག་ཤུགས་ཀྱི་སྣུམ་འཁོར་40བཙོང་ཡོདཔ་ཨིན་མས། གཞན་ཨ་རྟག་ར་འབདཝ་ད་ང་བཅས་ཀྱིས་ཟླཝ་གཅིག་ནང་ལུ་མང་ཤོས་ཅིག་འོང་པ་ཅིན་ཏེ་གྱངས་ཁ་འདི་10དང་15འི་བར་ན་འོང་མས་ཟེར་ཞུ་ནི་ཨིན་ལགས། ཨིན་རུང་ད་རེས་མར་ཁུ་འདི་གོང་ཡར་སེང་འགྱོ་ཞིནམ་ལས་ཏེ་ད་རེས་ཀྱི་ཐད་ཁར་ཨིནམ་ད་ལུ་ང་བཅས་ཀྱིས་ཚར་གཅིག་གུ་ར་ཟླཝ་གཅིག་ནང་ར་ད་དང་ཞག་གི་ཟླཝ་འདི་ནང་ཨིན་པས་ཏེ་གྱངས་ཁ་26དེ་ཅིག་འོང་ཡི་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་ས་སྣུམ་གྱི་གོང་ཡར་འཛེགས་མི་འདི་གིས་མི་ལེ་ཤ་ཅིག་གིས་ར་གློག་ཤུགས་ཀྱི་སྣུམ་འཁོར་ཉོ་ནི་ལུ་གདམ་ཁ་རྐྱབ་མས་ཟེར་ཨིན་མས། གློག་ཤུགས་སྣུམ་འཁོར་ཚུ་སྒེར་གྱི་མི་ངོམ་ཚུ་གིས་མ་དོ་བར་གཞུང་གིས་ཉོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ད་དེ་ཡང་ཧེ་མའི་བདུན་ཕྲག་ནང་བློན་ཆེན་གྱིས་རྒྱལ་ཁབ་ནང་ས་སྣུམ་ལག་ལེན་མར་ཕབ་འབད་ཐབས་ལུ་གློག་ཤུགས་ཀྱི་སྣུམ་འཁོར་ཐེབས་99དང་གློག་ཤུགས་ཀྱི་སྣུམ་འཁོར་བཱསི་45ཉོ་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་གནང་ནུག། ཏེ་ཨེསི་ཊི་མོ་ཊོརསི་གིས་ཡང་གློག་ཤུགས་ཀྱི་སྣུམ་འཁོར་གླ་ཁར་ལེན་ནི་སྦེ་མཁོ་འདོད་བསྐྱེད་མི་འདི་ཡར་སེང་སོང་སྟེ་ཡོདཔ་ལས་གློག་ཤུགས་སྣུམ་འཁོར་ཚུ་མང་སུ་བཙུགས་དགོཔ་ཐོན་ཡི་ཟེར་ཨིན་མས། དེ་ཡང་ལས་སྡེ་འདི་གིས་ཤུལ་མའི་ཟླཝ་ནང་ད་རུང་གློག་ཤུགས་སྣུམ་འཁོར་21ཁ་སྐོང་བཙུགས་ནི་གི་འཆར་གཞི་ཡོདཔ་ལས་གླ་ཁར་བཏང་ནི་གི་སྣུམ་འཁོར་ཡོངས་བསྡོམས་52འོང་ནི་ཨིན་མས། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་གཞན་མི་གློག་ཤུགས་ཀྱི་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། ཨིན་རུང་སྣུམ་འཁོར་ཚོང་འབྲེལ་འཐབ་མི་ཅིག་གིས་ཁོང་རའི་ངོ་མ་སྟོན་པར་སླབ་མིའི་ནང་ཧེ་མའི་ཟླཝ་དག་པ་ཅིག་ནང་གློག་ཤུགས་སྣུམ་འཁོར་གྱི་སྐོར་ལས་དྲི་མི་ལེ་ཤ་ཅིག་ར་ཐོན་རུང་གནད་དོན་དག་པ་ཅིག་ལས་བརྟེན་ཚོང་འབྲེལ་འཐབ་མ་ཚུགས་ཟེར་ཨིན་མས། ཏེ་ཚོང་འབྲེལ་ལས་སྡེ་འདི་དང་འཁྲིལ་བ་ཅིན་སྣུམ་འཁོར་གྱི་གོང་མཐོ་སུ་ཡོད་མི་ལུ་བརྟེན་མི་ལེ་ཤ་ཅིག་གིས་ར་ཉོ་མི་ཚུགས་པས་ཟེར་བཤད་ཅི། དེ་ཡང་ཨེསི་ཊི་མོ་ཊོརསི་ནང་གློག་ཤུགས་སྣུམ་འཁོར་གྱི་གོང་དམའ་ཤོས་ར་འབུམ་13ལྷགཔ་ཅིག་གནས་དོ་ཡོདཔ་སྦེ་བཤད་ཅི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འཁྲིལཝ་ད་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་སྣུམ་འཁོར་འདི་ཚུ་གི་གོང་ཡར་འཛེགས་ནུག་ཟེར་བཀོད་ནུག། ཏེ་ཧེ་མ་འབད་བ་ཅིན་གློག་ཤུགས་སྣུམ་འཁོར་ཚུ་གུ་བཙོང་ཁྲལ་དང་ཅ་དམ་གྱི་ཁྲལ་ཡངས་ཆག་ཐོབ་དོ་ཡོད་རུང་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་གློག་ཤུགས་སྣུམ་འཁོར་འདི་ཚུ་གུ་ཡང་ཤོ་མཉམ་སྦེ་ཕོག་སྟེ་འདུག། པེ་ཊོལ་གྱི་འབད་བ་ཅིན་ཨ་ཙི་ལོན་ཡང་སྨོ། ག་རི་གོང་ཡང་ཨ་ཙི་ཉུང་སུ་ཅིག་སྦེ་འབདཝ་ད་ལུ་དེ་ལས་ལོན་འདི་ཨ་ཙི་འཐབ་ཚུགས་པས་ལགས། དེ་ལས་ཨི་བི་འདི་ག་དེམ་ཅིག་སྦེ་ཐུགས་འགན་རེ་བྱུང་ཨ་ནི་འབདཝ་ད་ལུ་བཟོ་ད་ཡང་གནམ་མེད་ས་མེད་དུས་ཚོད་འགོར་མས་ལགས། དུས་ཚོད་ཉུང་ཤོས་ར་ཟླཝ་གཉིས་གསུམ་དེ་ཅིག་འགོར་ས་མཐོང་ཅི་ལགས། ཏེ་ང་བཅས་ཀྱིས་འབད་བ་ཅིན་ག་དེམ་ཅིག་བརྡུང་ད་རུང་བཟོ་བཏུབ་པ་ཅིན་མཐོ་ཤོས་ཟླཝ་གཅིག་གི་ནང་འཁོད་འདི་བཟོ་ཚར་འོང་ལགས། ཨ་ནི་པེ་ཊོལ་གྱི་ག་རི་འབད་བ་ཅིན། ཨི་བི་གི་འབད་བ་ཅིན་ཉུང་ཤོས་ར་ཟླཝ་གསུམ་བཞི་དེ་ཅིག་འགོར། ཨི་བི་ག་རི་འདི་མ་པ་སྟབས་འདི་བདེ་བས། ད་རེས་ནངས་པ་འདི་མར་ཁུ་ཡར་གོང་ཚུ་ཨིན་དོ་ད་ང་བཅས་ཨ་ནི་འདི་ཁེབ་ས་ག་ནི་མིན་འདུག་པ། དེ་འབདཝ་ད་སྟབས་བདེ་ཟེརཝ་ད་ཨ་ཙི་གོང་མང་ནི་འདི་གིས་ང་བཅས་ལོ་ཡར་འགྱོཝ་ད་ཨ་ཙི་ཅིག་ཧབ་ཏ་གཅིག་དེ་ཅིག་ནཱ་སྡོད་པ་ཅིན་ཨ་ནི་ལོན་འདི་བཏབ་མི་ཚུགས་འོང་ཟེར་ཚ་གྱང་ལང་མི་པེ་ཤ་ཡར་འགྱོ་བའི་མི་ཤི་ག་ཟེར་ཚ་གྱང་ཅིག་ལང་མི་ང་ཨིན་པས། ཏེ་ཨ་ནི་ག་རི་འབད་བ་ཅིན་ལཱ་མ་འབད་བ་ཅིན་མར་ལུས་མི་དགོ་པས། ཏེ་དམ་བཞག་རུང་བཏུབ་པས་མེན་ན་རོ། ཏེ་ཨ་ནི་སྦེ་ལོན་འདི་འབད་ནི་འདི་ཨ་རྟག་ར་བཏབ་དགོ་པས། ཏེ་ལོན་འདི་བཏབ་ཨ་ཙི་ཅིག་ཉིནམ་གཅིག་གཉིས་འགྱོ་བ་ཅིན་དེ་ལས་ཨིན་ཊ་རེསཊ་བཀལ་སྦེ་འབད་ར་མི་ཚུགས་པས། ང་བཅས་ཀྱིས་བཏབ་མ་ཚུགས་པར་དཀའ་ངལ་འདི་ཨ་ནི་ཏེ་མི་ཅིག་ཨ་ནི་ཚ་གྱང་ཨིན། ང་བཅས་ལོ་ཡར་འགྱོ་ཞིནམ་རོགས་གཞོནམ་འདི་ཚུ་འདི་ཨ་ནི་ཨི་བི་ཉོ་སྦེ་བཏང་ཟེར་ང་གིས་སླབ་ཨིན། སླབ་ཅི་ཅིག་མེན་རོགས་ག་ཅི་སྨོ་ཟེར་སྟབས་བདེ་ཟེར། ཏེ་གློག་ཤུགས་ཀྱི་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་སྣུམ་འཁོར་གྱི་གོང་མཐོ་སུ་ཡོད་པའི་ཁར་དམིགས་བསལ་གྱིས་ཁྲོམ་སྡེའི་ས་གོ་གི་ཕྱི་ཁར་གློག་ཤུགས་བསྐྱར་གསོ་འབད་ས་ཚད་གཅིག་ལས་བརྒལ་མེདཔ་ལས་མི་ཚུ་གིས་གློག་ཤུགས་ཀྱི་སྣུམ་འཁོར་ཉོ་ནི་དང་འདོད་མི་བསྐྱེད་པས་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་ས་གོ་43ནང་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་75ཡོདཔ་ཨིན་མས། ཏེ་ན་ཧིང་གཞུང་གིས་རྒྱལ་ཁབ་ནང་འཁོད་ལུ་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་ཐེབས་བཙུགས་ནི་གི་འཆར་གཞི་ཚུ་གསལ་བསྒྲགས་འབད་ཡོདཔ་ཨིན། འཆར་གཞི་དང་འཁྲིལ་ཏེ་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་ཚུ་བཙུགས་ཚུགས་པ་ཅིན་སྤྱི་ལོ་2030གི་ནང་འཁོད་རྒྱལ་ཁབ་ནང་གློག་ཤུགས་སྣུམ་འཁོར་15གི་དོན་ལས་བསྐྱར་གསོ་འབད་ས་རེ་འོང་ནི་ཨིན་མས། དེ་དང་གཅིག་ཁར་དབང་འཛིན་ཚུ་གིས་ཡང་སྒེར་གྱི་མི་ངོམ་ཚུ་ལུ་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་ཚུ་བཙུགས་དགོ་པས་སླབ་དོ་ཡོདཔ་ཨིན་མས། ཏེ་ད་རེས་ཆ་འཇོག་གྲུབ་སྟེ་ཡོད་མི་ལས་སྣ་ཚུ་ནང་བསྐྱར་གསོ་འབད་ས་བཙུགས་མི་ཚུ་གིས་གཞུང་ལས་ཉམས་བཅོས་དང་ལག་ལེན་དེ་ལས་གློག་མེ་གི་འགྲོ་སོང་ཚུ་རྒྱབ་སྐྱོར་ཐོབ་ནི་ཨིན་མས། དེ་བཟུམ་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒྱལ་ཁབ་ནང་གློག་ཤུགས་སྣུམ་འཁོར་གྱི་ཐབས་ཇུས་བརྩམ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཧེ་མ་ཚར་གཅིག་གཞུང་གིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མ་དངུལ་རྒྱབ་སྐྱོར་བརྒྱུད་དེ་གློག་ཤུགས་ཀྱི་གླ་འཁོར་300ལུ་གོང་ཚད་ཕབ་ཆ་བྱིན་ནི་གི་དམིགས་གཏད་བསྐྱེད་ནུག། ལས་རིམ་འདི་ནང་ལུ་གྲལ་ཁར་གཏོགས་མི་ཚུ་གིས་སྐྱིན་འགྲུལ་བརྒྱ་ཆ་70ཐོབ་སྦེ་བཟོ་སྟེ་ལོ་7གྱི་ནང་འཁོད་ལོག་སྤྲོད་དགོཔ་སྦེ་ཨིནམ་ད་གོང་ཚད་གུ་ཕབ་ཆ་བརྒྱ་ཆ་20ཐོབ་ཨིན་མས། ཏེ་གཞུང་གིས་རྒྱལ་ཁབ་ནང་གློག་ཤུགས་སྣུམ་འཁོར་མང་སུ་སྦེ་ནང་འདྲེན་འཐབ་ནི་དམིགས་གཏད་བསྐྱེདཔ་དང་འབྲེལ་ད་རེས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་འདི་གིས་དམིགས་གཏད་འདི་ལུ་ལྷན་ཐབས་འབད་ཚུགས་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱལ་ཁབ་ནང་སྤྱི་ལོ་2035གི་ནང་འཁོད་སྣུམ་འཁོར་ནང་འདྲེན་འཐབ་མི་ཚུ་གི་གྲས་ལས་བརྒྱ་ཆ་70དེ་ཅིག་གློག་ཤུགས་ཀྱི་སྣུམ་འཁོར་བཏོན་ནི་སྦེ་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་དམིགས་གཏད་འདི་གྲུབ་ནིའི་དོན་ལུ་ད་རེས་གློག་ཤུགས་མེན་པའི་སྣུམ་འཁོར་ནང་འདྲེན་འདི་མར་ཕབ་འབད་ནི་དང་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་ཚུ་མང་སུ་བཙུགས་ནི་དེ་ལས་གློག་ཤུགས་སྣུམ་འཁོར་ཉོ་མི་ཚུ་ལུ་དངུལ་འབྲེལ་གྱི་རྒྱབ་སྐྱོར་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལས་འགུལ་ལས་བརྟེན་ཏེ་སྦེ་གསར་སྤང་གི་རྒེད་འོག་ཚུ་ནང་ཡང་ཕན་ཐོགས་ཏེ་སྦེ་འདུག། དེ་ཡང་ཁྲོམ་ཚོགས་གོང་འཕེལ་དང་འབྲེལ་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་གི་གཡུས་ཚན་ལྔ་ནང་ལུ་སོ་ནམ་ཞིང་ལམ་ཚུ་ལེགས་ཤོམ་བཟོ་ཚུགས་ཏེ་སྦེ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་ཚུ་ནང་ལུ་རྩི་ནག་བཏང་ཡོདཔ་མ་ཚད་ལམ་བདའ་སྟེ་སྦེ་གློག་མེ་བཙུགས་ནི་དང་མི་ལམ་བཟོ་ནི་དེ་ལས་གཡུར་བ་ཚུ་བསལ་ཚར་ཏེ་ཡོདཔ་ལས་མི་ཚུ་གིས་སླབ་མི་ནང་ལུ་འགྲོ་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། འཛོམས་གླིང་ཐང་དང་བདེ་ཆེན་དཔལ་རི་གི་སོ་ནམ་ཞིང་ལམ་འདི་ལོ་10ཐམ་ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ར་ལུས་པའི་ཤུལ་ལུ་ད་རེས་ཉམས་བཅོས་འབད་ཚར་ཏེ་ཡོདཔ་ཨིན་མས། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལས་འགུལ་དང་འབྲེལ་ཀི་ལོ་མི་ཊར་6འབད་མི་ལམ་འདི་ན་ཧིང་ལས་ཉམས་བཅོས་འབད་ནི་འགོ་བཙུགས་པའི་ཤུལ་ལུ་ད་རེས་ལཱ་ཚུ་མཇུག་བསྡུ་སྟེ་འདུག། ཏེ་ལམ་འདི་ལས་བརྟེན་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་གི་གཡུས་ཚན་ལྔ་ལུ་ཕན་ཐོགས་དོ་ཡོདཔ་ཨིན་མས། ལམ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ཕུ་ལ་རི་ལུ་དགེ་བསྙེན་གནས་ཁང་དང་ཤམ་བྷ་ལ་རྫོང་བཞེངས་ནི་གི་ལས་འགུལ་དང་འབྲེལ་འགྲོ་སོང་དངུལ་ཀྲམ་ས་ཡ་200དེ་ཅིག་བཏང་སྟེ་ཉམས་བཅོས་འབད་ནུག། གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་སྨོ་ཟེར་བ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་འདི་ཆརཔ་རྐྱབ་ཆརཔ་གནམ་མེད་ས་མེད་ཤུགས་རྐྱབ། དེ་ལས་འདི་འཕྲལ་ལས་ར་ཏེ་ཆུ་འཐེན་འབདཝ་ད་ལུ་ཧོ་ཁང་སྦེ་དེ་ལས་འདི་མར་ལས་གླ་འཁོར་འདི་ཚུ་ད་འོང་རུང་ནཱ་འོང་མི་བཏུབ་པས་ལགས། ཨ་ནི་དུས་ཅི་འབདཝ་ད་ལུ་ཏེ་ལམ་མ་བཏུབ་བཏུབ་སྦེ་རྩི་ནག་ནང་འདི་ཐོག་ཁར་ལུ་ད་རུང་ར་ང་བཅས་ར་གི་མི་འགྱོ་ནི་གི་གཡས་དང་གཡོན་ཁ་ཐུག་ལས་ལམ་སོ་སོ་སྦེ། ལྷག་པར་དུ་ནུབ་མོ་ང་བཅས་ར་ལུས་སྦྱོང་ཟེར་སླབ་མི་འདུག་ལགས། ཨ་ནི་ཚུ་ཡང་ཡར་དང་མར་འགྱོ་མི་རེ་ཡོད་རུང་ཏེ་སྟབས་མ་བདེཝ་ག་ནི་མེད་ལགས། ཧིང་སངས་ས་ཡོད་ལགས། ད་མ་འབད་བ་ཅིན་ལགས་གླ་འཁོར་འདི་ཚུ་འོང་མི་བཏུབ་ལགས། ད་ལམ་ལེགས་ཤོམ་མེད། ཌི་མཱནཌ་འབད་གནམ་མེད་ས་མེད་འབད་འབད་ཏེ་མ་ལགས་ཅིག་སེང་སྟེ་ར་འབད་ཨ་ནི་སྦེ་ར་འབད་འོང་ལགས། ཁོ་ཚུ་སེང་སྟེ་འབད་ར་འོང་ར་འོང་ལགས། ད་ཐབས་ར་མེད་པར་རང་གིས་ཨ་ཁ་མེད་ལགས་ཁྱིམ་ནང་། ཏེ་འདི་ད་རིས་ནངས་པ་འབད་བ་ཅིན་སུ་ནི་ཅིག་བཏང་ཨ་ནི་སྦེ་གནམ་མེད་ས་མེད་སྟབས་མི་བདེ་ལུ་ཨ་ནི་གླ་འཁོར་འདི་ཚུ་ཡང་འོང་མས་ཟེར་ཞུ་ནི། གླ་འཁོར་དེད་གཡོགཔ་ཚུ་གིས་སླབ་མི་ནང་ལམ་ཉམས་བཅོས་འབད་མི་ལུ་བརྟེན་འགྲོ་འགྲུལ་གྱི་དུས་ཡུན་མར་ཕབ་འགྱོ་ཡོད་པའི་གུ་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཨིན་མས། ད་འབདན་འགྲོ་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་ཡར་སོ་ཡི། ཧེ་མ་འབད་བ་ཅིན་འདི་ལས་འགྱོ་བའི་སྐབས་དུས་ཡུན་སྐར་མ་30དེ་ཅིག་འགོར་མི་འདི་ད་རེས་སྐར་མ་15ནང་ལྷོད་ཚུགས་པས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འགོ་འདྲེན་འཐབ་དང་འབྲེལ་ད་ལས་ཕར་ཡང་གསར་སྤང་གི་མི་སྡེ་ཚུ་ལུ་ཧེང་སྐལ་ར་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་58ལང་མི་ཕོ་རྒས་ཅིག་ལུ་འདོད་སྤྱོད་ཀྱི་གནས་ཚུལ་དང་བྱཝ་བཙུགས་ཡོད་པའི་གི་ཉེས་འཛུགས་བཀལ་མི་གི་གནད་དོན་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། གནད་དོན་འདི་ཧེ་མའི་གི་ཟླཝ་ནང་ལུ་ཐིམ་ཕུག་གི་སྤྲོ་སྟོན་ཁང་ཅིག་ནང་ལུ་བྱུང་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ལུ་གནད་དོན་འདི་ཡང་དོགས་པ་ཅན་ཕོ་རྒས་འདི་དང་སྤྲོ་སྟོན་ཁང་ནང་ལུ་ལཱ་འབད་མི་ཨམ་སྲུ་ལོ་ཚད་ཁལ་གྲངས་ནང་འབད་མི་གཉིས་ཀྱི་བར་ན་ལུ་བྱུང་ཡོདཔ་སྦེ་བཤད་ཅི། དེ་ཡང་དོགས་པ་ཅན་ཕོ་རྒས་འདི་གིས་ཨམ་སྲུ་ཅིག་ལུ་བྱ་སྤྱོད་ངན་པའི་གི་བློ་ཚུ་སླབ་པའི་གི་སྐབས་གཞན་མི་ཨམ་སྲུ་འདི་གིས་བར་ན་ལུ་འཛུལ་ཡོདཔ་ཨིན་མས། ཏེ་དེ་གི་ཤུལ་ལས་ཁོ་གིས་ཨམ་སྲུ་འདི་གི་གདོང་གུ་ལུ་ལགཔ་གིས་བླུག་བྱིན་ཡོདཔ་སྦེ་བཤད་ཅི། ཏེ་གནད་དོན་འདི་ཁྲིམས་སྲུང་ལུ་སྙན་ཞུ་འབད་བའི་གི་ཤུལ་ལུ་ཁྲིམས་སྲུང་གིས་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་བཏང་ནུག། ཏེ་ད་རེས་དོགས་པ་ཅན་ཕོ་རྒས་འདི་རྒྱབ་མི་བཙུགས་ཏེ་སྦེ་བཏང་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་སློབ་ཁང་ཚུ་ནང་ལུ་ཤེས་ཡོན་ཚུ་ཡོངས་འབྲེལ་དང་འབྲེལ་བའི་གི་འཕྲུལ་རིག་གི་ཐབས་ལམ་ཚུ་བརྒྱུད་དེ་གིས་སྦེ་སློབ་སྟོན་འབད་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་ཡོངས་འབྲེལ་གྱི་བརྒྱུད་ལམ་འདི་རྒྱལ་ཁབ་ནང་འཁོད་ཀྱི་མོ་བཏབ་འབད་མི་སློབ་གྲྭ་10ནང་ལུ་མཐུད་འབྲེལ་འབད་དེ་ཡོདཔ་ལས་ཏེ་ལས་རིམ་འདི་གིས་སློབ་ཕྲུག་6000ལྷགཔ་ཅིག་དང་སློབ་དཔོན་400ལུ་ཕན་ཐོགས་བྱུང་སྟེ་སྦེ་འདུག། ལས་རིམ་འདི་གི་འོག་ལུ་མོ་བཏབ་འབད་མི་གི་སློབ་གྲྭ་ཚུ་གི་གྲས་ལས་གཅིག་བུམ་ཐང་ཆུ་མིག་སློབ་གྲྭ་ལྟེ་བའི་གི་སློབ་གྲྭ་འདི་འབདཝ་ལས་ཏེ་ད་རེས་སློབ་གྲྭ་འདི་ནང་གི་སློབ་ཕྲུག་ཚུ་ལུ་སློབ་སྟོན་གྱི་ཏེ་ཉམས་མྱོང་ཚུ་ག་དེ་སྦེ་ཐོབ་དོ་ཨིན་ན་གི་སྐོར་ལས་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ། བུམ་ཐང་ཆུ་མིག་སློབ་གྲྭ་ལྟེ་བའི་སློབ་ཁང་ཚུ་ནང་ལུ་སློབ་ཕྲུག་ཚུ་གློག་རིག་ཀམ་པིའུ་ཊར་དང་ཨའི་པེཌ་དེ་ལས་ལེབ་ཊོབ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་གློག་རིག་གི་མཐུན་རྐྱེན་དེ་ཚུ་གིས་སློབ་ཕྲུག་ཨ་ལུ་ཚུ་ལུ་གཞུང་སྐྱོང་དང་འབྲེལ་བའི་འཕྲུལ་རིག་གི་ཤེས་ཡོན་ཡར་དྲག་གཏང་ནི་ལུ་ཕན་ཐོགས་འབྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་སློབ་དཔོན་ཚུ་གིས་སླབ་མི་ནང་ཧེ་མ་འཕྲུལ་རིག་གི་ཤེས་ཡོན་འདི་གློག་རིག་ཁང་ནང་གི་འཕྲུལ་རིག་ཅིག་ལུ་བརྟེན་དགོ་དོ་ཡོདཔ་ལས་སློབ་ཕྲུག་ཚུ་ལུ་གློག་རིག་ལག་ལེན་འཐབ་ནི་གི་གོ་སྐབས་ཚད་ཅིག་ལས་བརྒལ་ཐོབ་མི་ཚུགས་ཟེར་བཤད་ཅི། ཨིན་རུང་ད་རེས་སློབ་གྲྭ་ཚུ་ནང་ལས་ཕར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གློག་རིག་ལག་ལེན་འཐབ་ནི་གི་གོ་སྐབས་ཚུ་ཐོབ་སྟེ་ཡོདཔ་ལས་སློབ་སྟོན་དང་ལྷབ་སྦྱང་འབད་ནི་གཉིས་ཆ་ར་ཡར་དྲག་སོང་སྟེ་ཡོདཔ་ཨིན་མས། ལས་རིམ་དེ་གི་དོན་ལུ་ཡུ་རོབ་སྤྱི་མཐུན་ཚོགས་པ་གིས་ཡུ་རོ་ས་ཡ་1མ་དངུལ་རྒྱབ་སྐྱོར་ཐོག་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་སྤྱིའི་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་རྒྱལ་ཁབ་ནང་འཁོད་ལུ་འཕྲུལ་རིག་གི་ཤེས་ཡོན་ཡར་དྲག་གཏང་ཐབས་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འབྲུག་དང་རྒྱ་གར་ལུ་ཡུ་རོབ་སྤྱི་མཐུན་ཚོགས་པའི་ངོ་ཚབ་ཀྱིས་སློབ་གྲྭ་ཚུ་ནང་ལས་ཕར་གཟིགས་སྐོར་ནང་བྱོན་པའི་ཤུལ་ལས་རིམ་དེ་གི་གྲུབ་འབྲས་ལུ་བལྟ་སྟེ་སེམས་དགའ་ནུག། And it's really heartening that to see that today, ད་རེས་རྒྱལ་ཁབ་ནང་འཁོད་ལུ་སློབ་ཕྲུག་6000ལྷགཔ་ཅིག་དང་སློབ་དཔོན་400ལྷགཔ་ཅིག་གིས་ཌི་ཇི་ཊལ་འཕྲུལ་རིག་གི་རིག་རྩལ་ཚུ་ལྷབ་ནི་དང་གོང་འཕེལ་བཏང་མི་གང་ར་ཡོདཔ་ལས་སེམས་དགའ་ཡི། ཏེ་ང་བཅས་ཀྱི་དམིགས་ཡུལ་འདི་སང་ཕོད་ལས་རྒྱལ་ཁབ་ནང་འཁོད་ལུ་ཁྱབ་ཚུགསཔ་སྦེ་འབད་ནི་འདི་ཨིན། As of next year, we will roll it out throughout the country. ད་རུང་ཌི་ཇི་ཊལ་སློབ་དཔོན་ལས་རིམ་གྱི་ཐོག་ལས་རྒྱལ་ཁབ་ནང་འཁོད་ཀྱི་སློབ་དཔོན་ཚུ་ལུ་འཕྲུལ་རིག་གི་སློབ་སྦྱོང་ཡང་ཡར་དྲག་གཏང་ནི་ཨིན་མས། ཏེ་ལས་རིམ་དེ་གིས་ཡོངས་འབྲེལ་ལས་ལྷག་སྟེ་ཤུལ་ལས་ཚན་རིག་དང་རྩིས་ཀྱི་ཆོས་ཚན་ཚུ་གི་དོན་ལུ་འཕྲུལ་རིག་གི་ནང་དོན་ཚུ་ཡང་གོང་འཕེལ་གཏང་ནི་ཨིན་མས། དེ་དང་གཅིག་ཁར་སློབ་རིམ་དགུ་པ་དང་10པའི་སློབ་ཕྲུག་ཚུ་གིས་མགྱོགས་པ་ར་རྒྱལ་ཡོངས་རྩ་གཞུང་དང་འཁྲིལ་ཏེ་འཕྲུལ་རིག་གི་ཚན་རིག་དང་རྩིས་ཀྱི་ཤེས་ཡོན་གྱི་ཐབས་ལམ་ཚུ་ཐོབ་ཚུགས་ནི་ཨིན་མས། ཏེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཐབས་ལམ་ཚུ་ཡོངས་འབྲེལ་ལྟེ་བ་བརྒྱུད་དེ་བཀྲམ་ནི་ཨིནམ་ལས་ཐབས་ལམ་དེ་ཚུ་སློབ་ཕྲུག་ག་ར་གིས་ས་གནས་ག་ཏེ་འབད་རུང་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་སེང་གེ་མཚོ་མོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་མི་མང་གི་གསང་སྤྱོད་ཚུ་ནང་ལུ་གཙང་སྦྲ་སྟོན་ནི་འདི་ཧེ་མ་དང་ཕྱདཔ་ད་ལུ་ཡར་དྲག་སྦོམ་སྦེ་འགྱོ་ཡོད་རུང་ཏེ་ད་རེས་གསང་སྤྱོད་ལེ་ཤ་ཅིག་ནང་ར་དབང་པོ་སྐྱོན་ཅན་ཚུ་གིས་ལག་ལེན་འཐབ་ཚུགས་པའི་གི་མཐུན་རྐྱེན་ཚུ་མ་བཙུགས་པར་ཡོདཔ་ཨིན་མས། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གསང་སྤྱོད་ཚོགས་པ་གིས་རྫོང་ཁག་ལྔ་ནང་ལུ་མི་མང་གི་གསང་སྤྱོད་ཚུ་ནང་ལུ་མཐུན་རྐྱེན་ཚུ་ཡར་དྲག་བཏང་དོ་ཡོདཔ་ཨིན་མས། ད་རེས་སྤུ་ན་ཁ་ཁུ་རུ་ཐང་ཁྲོམ་ཁ་ལུ་མི་མང་གི་གསང་སྤྱོད་ཚུ་ནང་འབྲུག་གསང་སྤྱོད་ཚོགས་པ་གིས་མཐུན་རྐྱེན་ཚུ་ཡར་དྲག་བཏང་པའི་བསྒང་ར་འདུག། ཏེ་སྤུ་ན་ཁ་རྫོང་ཁག་དང་འཆི་མེད་ལྷ་ཁང་གི་ཉེ་འདབས་ལུ་ཡོད་པའི་མི་མང་གི་གསང་སྤྱོད་ཚུ་ནང་མཐུན་རྐྱེན་ཡར་དྲག་གི་ལཱ་ཚུ་འཕྲལ་ཁམས་ཅིག་ཁར་འབད་ཚར་ཏེ་ཡོདཔ་སྦེ་བཤད་ཅི། ལས་འགུལ་འདི་ནང་ལུ་འབྲུག་གསང་སྤྱོད་ཚོགས་པ་གིས་སྤ་རོ་དང་ཐིམ་ཕུག་དབང་འདུས་ཕོ་བྲང་དང་ཀྲོང་གསར་དེ་ལས་བུམ་ཐང་རྫོང་ཁག་གི་མི་མང་གསང་སྤྱོད་100ལྷགཔ་ཅིག་ནང་མཐུན་རྐྱེན་ཡར་དྲག་བཏང་ནི་གི་འཆར་གཞི་འདུག། ཚོགས་པ་ལས་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་མི་མང་གསང་སྤྱོད་ཚུ་ནང་རྐང་ཁྲི་འཁོར་ལོ་ཅནམ་འགྱོ་སའི་ལམ་དང་ལགཔ་བཟུང་སའི་ལྕགས་དེ་ལས་ཨ་ལུ་ཚུ་གི་ཆུ་ཐོད་གསོག་ས་དང་ཨ་ལུ་བཞག་ས་དེ་ལས་གད་བདར་མ་རྐྱབ་ནི་གི་མཐུན་རྐྱེན་ཚུ་བཙུགས་དོ་ཟེར་ཨིན་མས། དེ་དང་གཅིག་ཁར་མཐུན་རྐྱེན་ཡར་དྲག་བཏང་སྟེ་ཡོད་པའི་གསང་སྤྱོད་ཚུ་ག་ཏེ་ཡོད་ག་ཡོངས་འབྲེལ་བརྒྱུད་དེ་ཤེས་ཚུགས་ནི་གི་དོན་ལུ་འཕྲུལ་རིག་ལམ་ལུགས་ཡང་བཟོ་ནི་ཟེར་བཤད་ཅི། ཧེ་མ་ལས་ཆབ་གསང་རྐྱབ་བཞག་མི་འདི་ནང་འབད་བ་ཅིན་ཨིང་སྐད་ནང་ལས་འབད་བ་ཅིན་བེ་སིཀ་ཟེར་སླབ་མས་པ་ལགས། ཨ་ནི་ང་བཅས་ཀྱིས་ད་ལྟོ་ཕར་ཆབ་གསང་ནང་གཟིགས་བལྟ་བ་ཅིན་འདི་ཆབ་གསང་གི་ཨ་ནི་ཆབ་གསང་བཏང་ནི་ཅིག་ལས་བརྒལ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དབང་པོ་སྐྱོན་ཅན་འདི་ཚུ་གིས་ལག་ལེན་འཐབ་མ་བཏུབ་པའི་གི་ཆབ་གསང་ཡང་འདུག། ཏེ་ལ་ལུ་ནང་ལུ་ཡོད་དེ་འབད་ས་ཅིག་རུང་ཡང་ལགས་དབང་པོ་སྐྱོན་ཅན་ལག་ལེན་འཐབ་ཚུགསཔ་དེ་འབད་ས་ཅིག་རུང་འདི་ནང་ལུ་ཏེ་ཉེན་ཁ་འབྱུང་ནི་གི་ལས་ས་གོ་ལེ་ཤ་མཇལཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་གི་ལས་རིམ་འདི་འགོ་བཙུགས་ཞིནམ་ལས་ལགས་ཨ་ནི་གི་མཇུག་བསྡུཝ་ད་ལུ་ག་ཅི་འབད་ཚུགས་སྨོ་ཟེར་བ་ཅིན་དབང་པོ་སྐྱོན་ཅན་འདི་ཚུ་གིས་ལག་ལེན་འཐབ་ཚུགས། འདི་དང་དེ་ནི་ལས་ཉེན་ཁ་ཡང་མེདཔ་སྦེ། མི་ཚུ་གིས་སླབ་མི་ནང་ཆབ་གསང་ག་ལྷོད་བཏང་མི་འདི་མར་ཕབ་འབད་ནི་དང་གཙང་སྦྲ་སྟོན་ནི་གི་དོན་ལུ་མི་མང་གི་གསང་སྤྱོད་ཚུ་ལངམ་སྦེ་དགོཔ་མ་ཚད་མཐུན་རྐྱེན་ཆ་ཚང་ཡོད་མི་ཚུ་དགོཔ་འདི་ཁག་ཆེ་བས་ཟེར་ཨིན་མས། ཧེ་མ་འབདན་ཆབ་གསང་ཨམ་སྲུ་འདི་ཚུ་ཏེ་མི་རྒན་ཤོས་ཚུ་ཨ་ལུ་ཕྱུ་གུ་ཚུ་ཏེ་ཨ་ལུ་གིས་ཆབ་གསང་གང་ཅི་ཟེར་སླབ་སྟེ་དེ་ལས་ཨའི་གིས་འབད་ཚུགས་མི་ཡར་ནང་གི་ཆབ་གསང་འདི་དེ་ནང་ལུ་རོགས་མི་ཚད་ཅན་ཅིག་ལས་བརྒལ་མ་ཤོང་པས། ཏེ་མཐུན་རྐྱེན་ནི་གནམ་མེད་ས་མེད་ལེགས་ཤོམ་ཅིག་མེད་པས་ལགས། ཏེ་ཨ་ནི་འབད་ནི་འདི་གིས་ཨ་ལུ་གི་སྐོར་ལས་ཨ་ནི་སྦེ་ང་བཅས་ར་ཆབ་གསང་བཀལ་ཚུགས་མི་འབད་བའི་ཁྲི་རེ་སྐབས་ལམ་བདའ་སྟེ་བཏང་དགོཔ་ཐོནམ་མས་ལགས། འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་ཡར་དྲག་བཏང་སྟེ་ཡོད་མི་གསང་སྤྱོད་ཚུ་གི་དོན་ལུ་བདག་འཛིན་འཐབ་མི་མི་ངོམ་ཅིག་བཙུགས་ཏེ་གློག་མེ་དང་ཆུའི་སྐོར་ལས་གཞི་རྟེན་སྦྱོང་བརྡར་བྱིན་འོང་ཟེར་ཨིན་མས། ལས་འགུལ་འདི་གི་དོན་ལུ་འབྲུག་གཞུང་དང་རྒྱ་གཞུང་གཉིས་ཀྱིས་Project Tied Assistance ཟེར་མི་ལས་འགུལ་འདི་བརྒྱུད་དེ་འགྲོ་སོང་དངུལ་ཀྲམ་ས་ཡ་བདུན་དེ་ཅིག་རྒྱབ་སྐྱོར་འབད་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་མ་དངུལ་གྱི་རྒྱབ་སྐྱོར་ཐོབ་པ་ཅིན་དེ་བཟུམ་མའི་མཐུན་རྐྱེན་ཚུ་གཞན་མི་རྫོང་ཁག་ཚུ་གི་མི་མང་གསང་སྤྱོད་ཚུ་ནང་ཡང་བཙུགས་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ན་གཞོན་ཚུ་གི་བར་ན་ལུ་ཊེ་ནིས་ཀྱི་མཐའ་དཔྱད་འགྲན་བསྡུར་འགོ་འདྲེན་འཐབ་ས་ལུ་དབུ་བཞུགས་མཛད་གནང་ནུག། ཏེ་འགྲན་བསྡུར་འདི་འབྲུག་ཊེ་ནིས་ཚོགས་པ་གིས་འགོ་འདྲེན་འཐབ་ཡོདཔ་ད་འདི་ནང་ལུ་ཐིམ་ཕུག་དང་ཕུན་ཚོགས་གླིང་ལས་ན་གཞོན་59གིས་དོ་འགྲན་འབད་ནུག། འགྲན་བསྡུར་འདི་ལས་བརྟེན་འབྲུག་པའི་ན་གཞོན་ཚུ་གི་རྒྱུད་ལུ་ཊེ་ནིས་ཀྱི་རིག་རྩལ་ཐོབ་ནི་དང་རྩེད་རིགས་འདི་རྒྱལ་ཁབ་ནང་དར་ཁྱབ་བཏང་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་འགྲན་བསྡུར་འདི་ནང་སྐྱེས་ལོ་10མན་ཆད་ཀྱི་བུམོ་གི་དབྱེ་ཁག་ནང་ལས་སྐྱེས་ལོ་7ལང་མི་གསལ་བཟང་གཡུ་འཕེལ་བདེ་སྐྱིད་ཀྱིས་རྒྱལ་ནུག། མོ་གིས་ན་ཧིང་རྩེདམོ་འདི་ལུ་སྤྲོ་བ་བསྐྱེད་ཡོདཔ་ད་ཤུལ་ལས་དེ་བཟུམ་མའི་འགྲན་བསྡུར་ནང་ད་རུང་ར་གྲལ་ཁར་གཏོགས་ནིའི་རེ་བ་ཡོད་ཟེར་བཤད་ཅི། ང་ཨན་ཌར་10རྒྱལ་བའི་སེམས་དགའ་ཡི། ང་སྦོམ་འགྱོཝ་ད་ང་ནེ་ཤ་ནཱལ་པི་ལེ་ཡར་འབད་དགོ་མནོ་ཡི། དེ་བཟུམ་སྦེ་བུཚ་ཀྱི་སྐྱེས་ལོ་10མན་ཆད་ཀྱི་དབྱེ་ཁག་ནང་ལས་སྐྱེས་ལོ་9ལང་མི་འོད་གསལ་རང་གྲོལ་རྡོ་རྗེ་གིས་རྒྱལ་ཡོདཔ་ཨིན་མས། ད་རིས་ང་རྒྱལ། ང་སེམས་དགའ་ཡི། ང་གི་ཀོཆ་ཨ་པ་དང་ཨའི་བྷུ་ཊཱན་ཊེ་ནིས་ཕེ་ཌེ་རེ་ཤཱན་ལུ་བཀའ་དྲིན་ཆེ་ཟེར་སླབ་ཨིན། འདི་དང་གཅིག་ཁར་སྐྱེས་ལོ་14དང་16མན་ཆད་ཀྱི་དབྱེ་ཁག་གཉིས་ཆ་ར་ནང་ལས་བསྟན་འཛིན་འབྲུག་སྒྲོལ་གྱིས་རྒྱལ་ཡོདཔ་ཨིན་མས། ད་རུང་ཁོ་གི་སྡེ་ཚན་གྱི་དབྱེ་ཁག་ནང་ཡང་ཨང་གཉིས་པ་ཐོབ་ནུག། ད་རིས་ང་U16 U14 ལ་ཀི་མིས་ཌ་བཱལ་རྒྱལ་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ལགས། དེ་ལས་ང་ར་ཕམ་ནང་གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་ནི་ལགས། དེ་ལས་ནངས་པ་ལས་ཨ་བཟུམ་ཊོར་ན་མེནཊ་ལོག་སྟེ་ར་འོང་ཅིན་ང་ར་སྦྱང་བ་མ་བཏུབ་བཏུབ་འབད་དེ་ལས་ད་རུང་ལོག་རྒྱལ་ནི་གི་རེ་བ་ཡོད་ལགས། འགྲན་བསྡུར་འདི་ལས་བརྟེན་རྒྱལ་ཁབ་ནང་ན་གཞོན་ཚུ་གི་རྒྱུད་ལུ་རྩེད་རིགས་འདི་དར་ཁྱབ་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནས་ཚུལ་གཙོ་དོན་འདི་ཚར་ཞུ་གེ་ལགས། ས་སྣུམ་གྱི་གོང་ཡར་འཛེགས་པའི་གི་ཤུལ་གློག་ཤུགས་སྣུམ་འཁོར་མཁོ་འདོད་བསྐྱེད་མི་ཡར་སེང་སོང་ཡོད་རུང་སྣུམ་འཁོར་གྱི་གོང་མཐོ་ཤོས་མཐོ་སུ་སྦེ་ཡོད་མི་ལུ་བརྟེན་མི་ལེ་ཤ་ཅིག་ར་ཉོ་མི་ཚུགས་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་སློབ་ཁང་ཚུ་ནང་ལུ་ཤེས་ཡོན་ཚུ་ཡོངས་འབྲེལ་དང་འབྲེལ་བའི་གི་འཕྲུལ་རིག་གི་ཐབས་ལམ་ཚུ་བརྒྱུད་དེ་གི་སྦེ་སློབ་སྟོན་འབད་ནི་གི་ལས་རིམ་དེ་གིས་སློབ་ཕྲུག་སྟོང་ཕྲག་དྲུག་ལྷགཔ་ཅིག་ལུ་ཕན་ཐོགས་ཏེ་འབད་འདུག། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ན་གཞོན་ཚུ་གི་བར་ན་ཊེ་ནིས་ཀྱི་མཐའ་དཔྱད་འགྲན་བསྡུར་འགོ་འདྲེན་འཐབ་ས་ལུ་དབུ་བཞུགས་མཛད་གནང་། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་4པའི་གི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་4པའི་གི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་སྤྲོད་ལེན་ཕུལ་ནི་འབད་ནི་ཏེ་དེ་བཟུམ་སྦེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལས་འབད་བསྟུན་གྲོས་འབད་ནི་ཨ་ལུ་རྩེད་འགྲན་འབད་ནི་དང་བ་དན་ཡོདཔ་ལས་དར་འཕྱར་ནི་གི་རིགས་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་ཅན་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་གཟིགས་གནང་ལགས། བུམ་ཐང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྟོན་དཔྱིད་སྐུ་རིམ་རཏ་གླིང་ཕུར་པའི་སྒྲུབ་ཆེན་འདི་མནའ་ཚབ་ཀྱིས་གཙོས་དགེ་འདུན་ཞལ་གྲངས་100་ལྷག་ཙམ་གྱིས་རང་ཟླ་བཞི་པའི་ཚེས་8 ལས་15 སྤྱི་ཟླ་ལྔ་པའི་སྤྱི་ཚེས་24 ལས་31 ཚུན་དངོས་གྲུབ་བླང་དབང་དང་བཅས་གྲོལ་གནང་ནི་ཨིནམ་ད་རང་ཟླ་བཞི་པའི་ཚེས་19 སྤྱི་ཟླ་དྲུག་པའི་སྤྱི་ཚེས་4 ལུ་པད་ཚལ་གླིང་སྐུ་མཆེད་ཀྱི་སྐུ་འཆམ་མཇལ་ཁ། ཚེས་20 ལུ་མཐོང་གྲོལ་མཇལ་ཁ་དང་21 ལུ་ཕུར་པའི་གསང་དབང་གནང་ནི་ཨིནམ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བཞི་པའི་ཚེས་10 ལས་15 ཚུན་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་སྤང་མདའི་རྒཔོ་བགྲེསཔ་རྡོ་རྗེ་རྒྱལ་མཚན་གྱིས་སྦྱིན་བདག་འབད་ཐོག་ལས་རྒྱལ་ཚོགས་ལས་པའི་སྐུ་བགྲེས་ཀུན་དགའ་དབུ་བཞུགས་གནང་ཐོག་ནཱ་ལེནྡྲ་བཤད་གྲྭའི་དགེ་སློང་ཞལ་གྲངས་35 ལྷག་ཙམ་གྱིས་སྤ་རོ་ཚོང་འདུས་འབྲུག་མཆོད་རྟེན་ལྷ་ཁང་ནང་ལུ་སྦེ་སྒྲོལམ་གཡུ་ཐོག་གི་རིམ་གྲོ་གནང་ནི་ཨིནམ་ལས་དད་ཅན་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1 དྲོ་པ་ཆུ་ཚོད་10 ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21 གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22 ཀྱི་རིང་ཏི་རུ་དངུལ་ཀྲམ་100,065 སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ཐིམ་ཕུ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་སྨོན་ལམ་ཆེན་མོ་ཐེངས་དགུ་པ་འདི་ཐིམ་ཕུ་ཀུན་གསལ་ཕོ་བྲང་ལུ་སྦེ་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་རང་ཟླ་བཞི་པ་ས་ག་ཟླ་བའི་ཚེས་12 ལས་19 སྤྱི་ཟླ་ལྔ་པའི་སྤྱི་ཚེས་28 ལས་སྤྱི་ཟླ་དྲུག་པའི་སྤྱི་ཚེས་4 ཚུན་གནང་ནི་ཟེར་ཨིན་མས། དེའི་སྐབས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་དེ་བཟུམ་སྦེ་དད་ལྡན་ཕོ་མོ་ཡོངས་སྨོན་ལམ་ཆེན་མོའི་ནང་ལུ་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཞུང་གྲྭ་ཚང་གི་བདག་སྐྱོང་གཙོ་འཛིན་འགོ་དཔོན་དང་གཅིག་ཁར་17638381 དང་ཐིམ་ཕུ་རྫོང་ཁག་གི་སྲོལ་འཛིན་འགོ་དཔོན་དང་གཅིག་ཁར་17714979 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་མ་ལ་ཁ་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2026 དང་2022 ལོའི་དོན་ལུ་སྨན་ཁང་གི་ནད་པའི་བཞེས་སྒོ་དང་བཞེས་སྒོ་བསྐྱལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་སྨན་ཁང་གི་བདག་སྐྱོང་དང་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23 དྲོ་པ་ཆུ་ཚོད་10 གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17719217 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་2026 ལོའི་འགྲན་བསྡུར་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་གནང་ཟེར་མས། འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་18 ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་ཀྱི་དོན་ལུ་ www.ecb.bt དང་ https://tinyurl.com/pb-registration-form ནང་ལུ་འབྲེལ་བ་འཐབ་གནང་ཟེར་མས། ཐོ་བཀོད་འབདཝ་དང་མ་འབདཝ་བལྟ་ནི་གི་དོན་ལུ་བཀའ་དབང་རྒྱང་ས་ལུ་ཡོད་པའི་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་ཡང་ན་ https://berms.ecb.bt/enrollment/check ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་སྤྱི་ཁྲོལ་དགོངས་ཡངས་ཨང་ 20008 དང་ཡང་ཅིན་སངས་རྒྱས་དོན་གྲུབ་དང་གཅིག་ཁར་17655307 དང་ནོར་བུ་དབང་འདུས་དང་གཅིག་ཁར་1751280 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12 ཕྱི་རུ་ཆུ་ཚོད་5 གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12 པ་དེ་རང་ཟླ་བཞི་པའི་21 དང་22 སྤྱི་ཟླ་དྲུག་པའི་སྤྱི་ཚེས་6 དང་7 ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སེར་ལུ་ཞུ་དགོཔ་རེ་ཡོད་པ་ཅིན་འགོ་བཙུགསཔ་ད་སྐུ་གཟུགས་བཟང་པོ་ཅིག། དྲག་ཤོས་ཀེམ་ར་འདི་ཨ་ནི་བཏུབ་བཏུབ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ཏེ་དམིགས་བསལ་གྱི་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི། ད་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་ཏེ་སྐབས་ཅིག་ད་ང་བཅས་སྤྱི་ཚོགས་ཚོགས་པའི་སྒང་ཡོད་དེ་གིས་འབད་རུང་ཏེ་སྤྱི་ཚོགས་དང་འབྲེལ་བའི་གི་གནད་དོན་ཚུ་ཆེམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་མི་ཚུགས་པས་ཟེར། རེ་ཆེ་སྐབས་ང་བཅས་ཀྱི་ཁོངས་གཏོགས་ལས་སྟབས་མ་བདེཝ་ཐོན་དོ། རེ་ཆེ་སྐབས་ཏེ་འཐུས་མི་ཚུ་དང་ལྷན་རྒྱས་བློན་པོ་ཚུ་ཞུ་འབདཝ་ད་དུས་ཚོད་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཅིག་ཤོས་ནི་ཤོས་སྦེ་ཕུལ་ནི་གི་རེ་བ་བསྐྱེད་དེ་གིས་སྦེ་འབད་རུང་ནཱ་ལས་ཕར་ཕུལ་ཚུགས་པར་ཏེ་ལཱ་ཁག་རྐྱབ་ཨིན་པས་ཟེར། ཨིན་རུང་ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་པདྨ་དགའ་ཚལ་གྱི་ཆེ་བསྟོད་ཅན་གྱི་འཐུས་མི་ཌོག་ཊར་འཇམ་དབྱངས་རྣམ་རྒྱལ་གྱིས་ནཱ་བྱོན་གནང་ཡི་ཟེར། བྱོན་པ་ལེགས་སོ་ཡོད་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། ད་ཅི་ང་བཅས་ར་དམངས་གཙོའི་རིང་ལུགས་ཀྱི་ཁྱད་ཆོས་ཨིན་པས་ཟེར། སྤྱི་ཚོགས་ཀྱི་ཐབས་ཇུས་ཨིན་པས་ཟེར། ད་སྒྲིག་བཀོད་ཀྱི་མཛད་རིམ་ཟེར། ཨ་ནི་ཅིག་འགོ་འདྲེན་འཐབ་ནི་འདུག་པ་ལགས། ཏེ་ད་རེས་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་37པའི་ནང་ལུ་འབད་བ་ཅིན་ད་ལྟོ་ཚུན་ཚོད་སྒྲིག་བཀོད་ཀྱི་མཛད་རིམ་ཐེངས་གཉིས་འགོ་འདྲེན་འཐབ་ཅི་ཟེར། ཐེངས་གཉིས་ཆ་ར་ཏེ་དྲི་བ་བཀོད་མི་འདི་རྒྱལ་ཡོངས་ཚོགས་སྡེ་གི་ངོ་ཚབ་སྦེ་ནཱ་འཐུས་མི་གིས་བཀོདཔ་ལས་བརྟེན་ཏེ་གིས་སྦེ་འཐུས་མི་ཞུ་དགོ་མི་འདི་འདི་ཨིན་ཟེར། ད་ཅི་དེ་སྦེ་འགོ་འདྲེན་འཐབ་དགོ་མི་འདི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དྲི་བ་བཀོད། དེ་ལས་བློན་པོ་ལྷན་རྒྱས་ཀྱི་ཁ་ཐུག་ལས་ལན་གསལ་ཚུ་གནང་འབདཝ་ད་འདི་དང་བསྟུན་ཏེ་སྦེ་གི་དམིགས་ཡུལ་ཅིག་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཚུ་ག་ཅི་ར་ཐོན་དོ་ག་ཟེར་མི་འདི་ཅིག་མི་གིས་ཧ་གོ་དགོཔ་ཁག་ཆེ་བས་ལགས། ཨ་ནི་འབད་ནི་འདི་གིས་ནཱ་ཞུ་མི་འདི་ཨ་ནི་ཨིན་ཟེར། ད་དང་པ་ར་མི་རྗེ་བློན་ཆེན་ལུ་སྒྲིག་བཀོད་ཀྱི་མི་རྗེ་བློན་ཆེན་དང་སྒྲིག་བཀོད་ཀྱི་མཛད་རིམ་ཅིག་འགོ་འདྲེན་འཐབ་འབདཝ་ད་དྲི་བ་འདི་ཨིན་པ་ཅིན་མ་པ་དྲི་བ་བཀོད་དགོ་རྒྱལ་ཡོངས་ཀྱི་གནས་ཚད་ཁར་སྨོ་ལགས། ལུང་ཕྱོགས་འབད་ནི་མིན་འདུག། ས་གནས་གཞུང་གི་གནས་ཚད་ཁར་དྲི་བ་བཀོད་དགོ་པའི་གི་རིམ་པ་ལེ་ཤ་འདུག་ཟེར། ཨིན་རུང་ད་ལྟོ་ད་རེས་སྐབས་སུ་བབས་པའི་གི་དྲི་བ་འདི་མི་རྗེ་བློན་ཆེན་ལུ་ཏེ་བར་མཚམས་བསྐྱར་ཞིབ་ཀྱི་སྐོར་ལས་སྦེ་ཨིན་པས་ཟེར། ད་འཆར་གཞི་13པའི་གི་བར་མཚམས་བསྐྱར་ཞིབ་གུ་ཏེ་གནད་དོན་འདི་གུ་གདམ་ཁ་རྐྱབ་སྟེ་གིས་སྦེ་སྒྲིག་བཀོད་དེ་སྦེ་ཞུ་དགོ་མི་གི་ཁུངས་ཅིག་ག་ཅི་བཀོད་ནི་ཡོད་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ། དང་པ་ར་སློབ་དཔོན་ཕུན་ཚོགས་ཁྱོད་ར་ལུ་ཏེ་ང་ལུ་གོ་སྐབས་དེ་བཟུམ་ཅིག་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་འབྲུག་རྒྱང་བསྒྲགས་ལུ་ཡང་ཏེ་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་མི་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ཏེ་འཆར་གཞི་13པ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་གི་འཆར་གཞི་སྦོམ་ཤོས་ཅིག་ཨིན་ཟེར་ཞུ་ནི་ལགས། དེ་ནང་ལུ་ལགས་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་སྒྲུབ་ནི་གི་དམིགས་གཏད་དེ་ཚུ་ལེ་ཤ་ཡོད་པས་ལགས། ཨ་ནི་འབདཝ་ད་ལུ་ཏེ་མི་རྗེ་བློན་ཆེན་ལུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་དྲི་བ་བཀོད་དགོ་མི་གི་གནད་དོན་ལྔ་གུ་གཞི་བཞག་སྟེ་ཁུངས་བཀོད་གེ་ལགས། དང་པ་ཅིག་ཟེརཝ་ད་ལུ་ང་བཅས་ར་གི་འཆར་གཞི་13པའི་གི་ཐབས་ཇུས་དེ་ཚུ་གསལ་རི་རི་སྦེ་ཧ་གོ་ནི་དང་དྭངས་གསལ་ཅན་སྦེ་འགྱོ་ནི་གི་ཕྱིར་དུ་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་འཆར་གཞི་13པ་ཟེརཝ་ད་ལུ་དེ་ནང་ལུ་མ་དངུལ་འབད་རུང་ཐེར་འབུམ་512སྦེ་ཏེ་འཆར་གཞི་བརྩམས་བརྩམསམ་ཨིན་ཟེར་ཞུ་ནི་ལགས། དེ་མ་དངུལ་གནམ་མེད་ས་མེད་སྦོམ་ཨིན་ལགས། ད་དངུལ་འབྲེལ་གྱི་གནས་སྟངས་ཅིག་ག་དེ་སྦེ་ལྷོད་ནུག་ག་ཧ་གོ་ནི་གི་ཕྱིར་དུ་ཨིན་ཟེར་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་འཆར་གཞི་13པ་འདི་ལོ་ལྔ་གི་འཆར་གཞི་ཨིན། ཨ་ནི་གི་ནང་ལས་ཡང་དམིགས་བསལ་དུ་ད་ལྟོ་གི་འཆར་གཞི་13པ་འབད་བ་ཅིན་འདི་ཏེ་2034གི་ནང་ལས་ཕར་ཡང་ཏེ་ཡུན་བརྟན་གྱི་དམིགས་ཡུལ་འདི་ཚུ་ཡང་ཏེ་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ནཱ་རྒྱལ་ཁབ་ནང་ལུ་ཏེ་གཞི་བསྒྱུར་གྱི་ལས་རིམ་འདི་ཚུ་དཔེ་འབད་བ་ཅིན་ཏེ་རྒྱལ་ཕུག་གི་དྲན་ཤེས་ཁྲོམ་མས། ཨ་ནི་འདི་ཚུ་གི་གཞི་བསྒྱུར་གྱི་ལས་སྣ་འདི་ཚུ་འོངམ་ད་ལུ་འདི་ཚུ་དང་གཅིག་ཁར་ལུ་མཐུན་སྒྲིལ་ཅིག་ག་དེ་སྦེ་འགྱོ་ནུག་ག་འདི་ཡང་ཧ་གོ་ནི་གི་དོན་ལས་ཏེ་དྲི་བ་འདི་གདམ་ཁ་རྐྱབ་རྐྱབཔ་ཨིན་ཟེར་ཞུ་ནི་ལགས། ད་བཞི་པ་ཟེརཝ་ད་ལུ་ང་བཅས་ར་གི་འཆར་གཞི་13པའི་གི་བར་མཚམས་ཀྱི་བསྐྱར་ཞིབ་ཟེརཝ་ད་ལུ་འདི་ནང་ལུ་ཏེ་རྒྱལ་ཡོངས་ཀྱི་དམིགས་ཡུལ་བཀོད་བཞག་མི་ལེ་ཤ་ཡོད་པའི་ནང་ལས་ཏེ་གྲུབ་འབྲས་འདི་ཚུ་ག་དེ་སྦེ་ཐོན་ནུག་ག་འདི་ཚུ་ཡང་ཏེ་ཧ་གོ་ནི་གི་གོ་སྐབས་ཅིག་ལེན་ནི་སྦེ་ཨིན་ཟེར་ཞུ་ནི་ལགས། ཏེ་མཇུག་ལུ་ལྷོདཔ་ད་ལུ་དམིགས་ཡུལ་ལྔ་པ་འདི་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ཁག་ཆེཝ་འདི་ར་དྭངས་གསལ་འདི་ཨིན་ལགས། དྭངས་གསལ་དང་མི་མང་གི་བློ་གཏད་འགྱོ་ནི་གི་དོན་ལུ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཚ་གྱང་འདི་ཚུ་སྒྲིག་གཞི་གི་ཁ་ཐུག་ལས་འབད་དེ་གཞུང་ལུ་བཀོད། གཞུང་གི་ཁ་ཐུག་ལས་མི་རྗེ་བློན་ཆེན་བྱོན་ཏེ་གིས་འབད་དེ་འདི་ཚུ་གི་དྲི་བ་གི་ལན་གསུང་ལན་འདི་ཚུ་གནང་སྟེ་གིས་འབད་དེ་ང་བཅས་ར་གི་དམངས་གཙོ་གི་རིང་ལུགས་ཀྱི་དྭངས་གསལ་དང་མི་སེར་གྱི་མི་མང་གི་བློ་གཏད་འདི་ཚུ་ཡར་དྲག་གཏང་ནི་གི་ཕྱིར་དུ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། གནམ་མེད་ས་མེད་བཀའ་དྲིན་ཆེ། གནད་དོན་ཁག་ལྔ་གུ་གཞི་བཞག་སྦེ་ཞུ་ནི། སྒྲིག་བཀོད་ཀྱི་མཛད་རིམ་འགོ་འདྲེན་འཐབ་དགོ་མི་འདི་འདི་ཨིན་ཟེར། རྒྱལ་ཡོངས་ཚོགས་སྡེ་སྲིད་དོན་དང་འབྲེལ་གཏོགས་མེད་པའི་གི་དབུ་འཕང་མཐོ་བའི་གི་གཙུག་སྡེ་ཅིག་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་སྒྲིག་བཀོད་ཀྱི་མཛད་རིམ་དེ་སྦེ་འགོ་འདྲེན་འཐབ་མི་ལུ་ང་བཅས་ལས་ཡིད་ཆེས་དང་ངོས་ལེན་སྦོམ་སྦེ་ར་བྱུངམ་ཨིན་པས་ཟེར། ཨིན་རུང་ཡང་ད་དྲི་བཀོད་ཟེརཝ་ད་ལུ་དྲི་བ་འདི་བཀོད་ལན་འདི་རོགས་ལས་འབད་འོང་དགོ་ནི་ཨིན་པས་ཟེར། ཨིན་རུང་ཡང་གནས་སྟངས་བསྐྱར་ཞིབ་འབད་ནི་འདི་གནས་སྟངས་དབྱེ་ཞིབ་འབད་ནི་འདི་ཏེ་རང་གི་འགན་ཁུར་འབག་སྟེ་གིས་སྦེ་མཛད་དགོཔ་ཁག་ཆེ་ཟེར། མི་རྗེ་བློན་ཆེན་གྱིས་གསུང་གླེང་ཞུ་མི་ནང་ལུ་ཅིག་ད་རེས་བར་མཚམས་བསྐྱར་ཞིབ་འདི་མ་རན་ཟེར། བར་མཚམས་བསྐྱར་ཞིབ་ཀྱི་དུས་ཚོད་འདི་ད་རེས་ལོ་མཇུག་བསྡུ་ཁམས་ཅིག་ཁར་ཕོག་པས། ཨིན་རུང་ཡང་ཧ་སག་ཅིག་སྦེ་འབད་དགོ་མི་འདི་དང་པ་ཅིག་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་རྒྱབ་སྐྱོར་ག་དེ་སྦེ་འབད་ན། གཉིས་པ་ཌའི་མོནཌ་སི་ཊེ་ཊི་ཇི་དང་གཅིག་ཁར་མཐུན་སྒྲིག་ག་དེ་སྦེ་འབད་ན། ཏེ་འཆར་གཞི་13པའི་གི་དཀའ་ངལ་དང་གདོང་ལེན་ཚུ་ཧ་གོ་ཡོད་ཤོང་ལོག་གཙོ་རིམ་བཟོ་ནི་ནང་ལུ་ཕན་ཐོགས་ཟེར། ཏེ་ཨ་ནི་བཟུམ་མའི་གི་གསུང་གླེང་གནངམ་ཨིན་པས་ཟེར། ད་གསུང་གླེང་ཚུ་དེ་སྦེ་གནང་འབདཝ་ད་དེ་སྦེ་འབད་དགོ་པ་ཅིན་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་དགོ་པས་ཟེར། དེ་ནང་དོན་ནི་ལས་དྲི་བ་ཞུ་མི་གི་འཐུས་མི་གི་ཁ་ཐུག་ལས་འདི་ཐབས་ཤེས་གནས་སྐབས་ཐེབས་ཅིག་འདི་འོང་དགོ་ནི་མས་ཟེར། ད་དེ་སྦེ་བཟོ་དགོ་པས་ཟེར་བ་ཧ་ཟེར་རྒྱུ་མིན་འདུག་པ་ལགས། བཟོ་དགོ་པ་ཅིན་ནཱ་གིས་ཐུགས་བཞེད་གནང་དོ་བཟུམ་འབད་བ་ཅིན་འཆར་གཞི་13པའི་ནང་ལུ་འགྱུར་བ་ཨ་ནི་བཟུམ་ཅིག་འོང་དགོ་ནི་མས། འགྱུར་བ་ཨ་ནི་བཟུམ་ཅིག་འོང་པ་ཅིན་ཨ་ནི་ཚུ་དང་མཐུན་སྒྲིག་འབད་ཚུགས་ནི་མས་ཟེར་མི་ཅིག་ག་ཅི་གཟིགས་ཅི་ཟེར། ལགས་སོ། འདི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཏེ་མ་གཞི་མི་རྗེ་བློན་ཆེན་གྱིས་དང་ཞབས་མ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་བྱོནམ་ད་ལུ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ལགས། བར་མཚམས་ཀྱི་བསྐྱར་ཞིབ་འདི་ཨ་ཙི་ཅིག་ཧ་སུ་ཅིག་སྦེ་འབད་དགོ་མི་འདི་ཏེ་འཆར་གཞི་13པ་བཞེངས་པའི་གི་སྐབས་ལུ་དེ་ནང་ལུ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་དང་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ཌའི་མོནཌ་སི་ཊེ་ཊི་ཇི་ཟེར་མི་འདི་ཚུ་དེ་ནང་ལུ་བཀབ་མ་ཚུགས་པ་ལས་བརྟེན་ཏེ་གིས་སྦེ་ཨིན་ཟེར་དེ་ཐུགས་བདེན་ཟེར་ཞུ་ནི་ལགས། ད་དེ་ནང་ལུ་ང་བཅས་ར་གི་ཁ་ཐུག་ལས་ད་དགེ་ལེགས་ཕུག་གི་དྲན་ཤེས་ཁྲོམ་འདི་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་སྡེ་ཚན་ཐེངས་116ནང་ལུ་བཀའ་གནང་སྟེ་གིས་སྦེ་ཏེ་དེ་བཀའ་གནང་བའི་གི་རྗེས་སུ་ཏེ་ཌའི་མོནཌ་སི་ཊེ་ཊི་ཇི་ཟེར་མི་འདི་ཚུ་ཡང་ཏེ་བཀོད་གནང་ཡི་ལགས། One Country, Two Systems ཟེར་ལགས། ད་ང་བཅས་ར་གི་འཆར་གཞི་13པ་འདི་ལུ་གནས་སྟངས་འདི་བར་མཚམས་བསྐྱར་ཞིབ་གུ་ལུ་བཞག་སྟེ་གིས་སྦེ་འདི་མཐུད་སྒྲིལ་འབད་དགོ་ནི་མས་པ་ལགས། ཨེ་ལའིན་མེནཊ་ཟེར་ཨ་ནི་བཟུམ་ཅིག་འབད་དགོ་པ་ཅིན་ང་བཅས་ཀྱི་ཁ་ཐུག་ལས་འདི་རོགས་གཞུང་གི་ཁ་ཐུག་ལས་ག་དེ་སྦེ་མཛད་ནི་ཨིན་ན་ཞུ་ནི་མེད་ལགས། ད་རང་རྐྱང་གི་ཁ་ཐུག་ལས་ཨིན་པ་ཅིན་འདི་ལོགས་སུ་ཅིག་སྦེ་ཏེ་ང་བཅས་ར་མནོ་བསམ་བཏང་དགོཔ་མེད་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་གིས་གནད་དོན་གསུམ་གྱི་ཐོག་ཁར་ལུ་ཧིང་སངས་ས་སྦེ་གསུངས་ཏེ་ཡོད་ལགས། ད་དགེ་ལེགས་ཕུག་གི་དྲན་ཤེས་ཁྲོམ་འདི་འོང་པའི་སྐབས་ལུ་ཁག་ཆེ་ཤོས་ཅིག་ནུས་ཤུགས་མས་ལགས། ཨེ་ནར་ཇི་ལགས། གཅིག་མཐུད་སྒྲིལ་མས། ཀ་ནེག་ཊི་བི་ཊི་ལགས། ཏེ་གཅིག་སི་ཀིལསི་ཟེར་ང་བཅས་ར་གི་རིག་རྩལ་འདི་མས་ལགས། ད་ནུས་ཤུགས་ཀྱི་ཐད་ཁར་ལྷོདཔ་ད་ལུ་མ་པ་འཆར་གཞི་13པའི་གི་འདི་ནང་ལུ་ཡང་ཏེ་ང་བཅས་ར་གི་ལས་འགུལ་སྦོམ་ཏེ་འཁོར་ལོ་ཆུ་འདི་ཚུ་ཡང་འོང་དོ། རྡོ་རྗེ་གླིང་འདི་ཚུ་ཡང་འོང་དོ། དེ་མ་ཚད་ཏེ་དེ་ལས་ལྷག་སྟེ་གིས་སྦེ་ཏེ་ང་བཅས་ར་གི་ཆུ་སྟེང་གློག་མེ་གི་ལས་འགུལ་འདི་ཚུ་ཏེ་ཧེ་མ་མནོ་བསམ་བཏང་མ་ཚུགས་མི་ཧེ་མ་འཆར་གཞི་ནང་མ་ཚུད་མི་འདི་ཚུ་ཡོད་དེ་གིས་ཨིན་རུང་ཏེ་འདི་ཚུ་བསྐྱར་བཟོ་འབད་དེ་གིས་སྦེ་འཆར་གཞི་13འདི་བསྐྱར་བཟོ་འབད་དེ་གིས་སྦེ་ཏེ་དགེ་ལེགས་ཕུག་གི་དྲན་ཤེས་ཁྲོམ་ནང་ལས་ཕར་འདི་ང་བཅས་ར་གི་གློག་མེ་འདི་ག་དེམ་ཅིག་ཡོདཔ་ཅིག་མར་ལུ་དགོ་ནི་མས་ལགས་མར་ལུ། ད་ཨ་ནི་གི་ལས་འགུལ་འདི་ཚུ་གུ་ལུ་ཡང་ཏེ་བསྐྱར་ཞིབ་གནང་ཡང་གནང་ནི་འོང་། གཞུང་གི་ཁ་ཐུག་ལས་ཏེ་གནང་དགོཔ་འདི་ཡང་ཅིག་གོ་སྐབས་ཅིག་གནད་དོན་ཅིག་ཨ་ནི་གུ་མཐོངམ་མས་ཟེར་ཞུ་ནི་ལགས། ཨེ་ནར་ཇི་སེཀ་ཊར་གུ་ལུ་ཅིག་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་མཐུད་སྒྲིལ་ཀ་ནེག་ཊི་བི་ཊི་གུ་ལུ་ལྷོདཔ་ད་ལུ་ཏེ་ཀ་ནེག་ཊི་བི་ཊི་ཟེརཝ་ད་ལུ་དབྱེ་ཁག་ལེ་ཤ་འདུག་ལགས། དང་པ་ཅིག་ཟེརཝ་ད་ལུ་ང་བཅས་ར་གི་སྣུམ་འཁོར་ལམ་གྱི་ཐད་ཁར་ལས་ཕར་ཏེ་མཐུད་སྒྲིལ་འབད་ནི་འདི་ཚུ་ཡང་ཏེ་དགེ་ལེགས་ཕུག་གི་དྲན་ཤེས་ཁྲོམ་དང་མཐུན་སྒྲིག་འབད་དེ་གིས་སྦེ་ཏེ་མཛད་དགོཔ་འདུག་ཟེར་ཞུ་ནི་ལགས། འཆར་གཞི་13པ་ནང་ལུ་མ་པ་འདི་ཚུ་བར་མཚམས་བསྐྱར་ཞིབ་ཀྱི་སྙན་ཞུ་འདི་འོངམ་ད་ལུ་རོགས་གཞུང་གི་ཁ་ཐུག་ལས་ཐེ་ཚོམ་ར་མེད། རོགས་ཁ་ཐུག་ལས་མཛད་ཡང་མཛད་འོང་། ཨིན་དེ་གིས་འབད་རུང་རང་རྐྱང་གི་ཁ་ཐུག་ལས་མནོ་བསམ་བཏང་རུང་འདི་ང་བཅས་ར་གི་རྫོང་ཁག་19་རྫོང་ཁག་19འདི་དང་དགེ་ལེགས་ཕུག་དང་གཅིག་ཁར་ལུ་སྣུམ་འཁོར་ལམ་གྱི་ཐོག་ལས་འབད་དེ་མཐུད་སྒྲིག་འབད་ནི་གི་དོན་ལུ་འདི་གཙོ་རིམ་སྒྲིག་དགོཔ་ཅིག་འདི་ཨ་ནི་འདུག་ཟེར། དེ་མ་ཚད་ཏེ་ང་བཅས་ར་གི་རྒྱ་གར་གཞུང་ང་བཅས་ས་མཚམས་དང་འདི་རྒྱ་གར་གཞུང་འདུག་ལགས། དེ་ནང་ལས་ཕར་ཏེ་ང་བཅས་ར་གི་རེལ་གྱི་མཐུད་སྒྲིལ་གྱི་ལས་འགུལ་འདི་ཚུ་ཨིན་དེ་གིས་འབད་རུང་ཏེ་ཧེ་མ་ཡང་ལས་འགུལ་དག་ཅིག་འདི་ཡོད་ལགས། འཆར་གཞི་13པ་ནང་ལུ། ཨིན་དེ་གིས་འབད་རུང་ཁ་སྐོང་མཐུད་སྒྲིལ་འབད་དགོཔ་ཨིན་རུང་འདི་ནང་ལས་གཙོ་རིམ་བཏོན་དགོཔ་ཅིག་འདུག་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་ཨང་གནས་ཅན་གྱི་མཐུད་སྒྲིལ་མས་ལགས། ཌི་ཇི་ཊལ་ཀ་ནེག་ཊི་བི་ཊི་ལགས། མ་དགེ་ལེགས་ཕུག་དྲན་ཤེས་ཁྲོམ་འདི་འོང་པའི་སྒང་ལས་ང་བཅས་ར་གི་དུས་རབས་21པའི་གི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་འདི་བཅོས་མ་རིག་པ་གི་ལཱ་འདི་ཚུ་ཨང་གནས་ཅན་གྱི་ལཱ་འདི་ཚུ་མང་རབས་ཅིག་མར་ལུ་ཐོན་ནི་མས་པ། མར་ལུ་ཐོནམ་ད་ལུ་ཏེ་ཨང་གནས་ཅན་གྱི་མཐུད་སྒྲིལ་འདི་ཁག་ཆེ་ནི་མས་ཟེར། གསུམ་པ་ཟེརཝ་ད་ལུ་དཔལ་འབྱོར་གྱི་མཐུད་སྒྲིལ་ཁག་ཆེ་ནི་མས་ཟེར་ཞུ་ནི་ལགས། དཔལ་འབྱོར་ཟེརཝ་ད་ལུ་ང་བཅས་ར་གི་རྫོང་ཁག་19གི་མི་སེར་འདི་ཚུ་འོང་འབབ་ཀྱི་དཔལ་འབྱོར་གྱི་ལཱ་འདི་ཚུ་ག་ཅི་འབད་དེ་གིས་འབད་རུང་མ་འོངས་པ་དགེ་ལེགས་ཕུག་གི་དྲན་ཤེས་ཁྲོམ་འདི་འོང་དོ་ཟེར་མི་གི་འདི་མནོ་བསམ་ཅིག་བཏང་སྟེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཨིན་དེ་གིས་འབད་རུང་འདི་ཐུགས་ཁར་བསྣམས་ཏེ་གིས་སྦེ་འདི་ཚོང་ལམ་གྱི་ཁ་ཐུག་ལས་ཨིན་དེ་གིས་འབད་རུང་ལས་སྣ་འདི་ཚུ་ཨིན་དེ་གིས་འབད་རུང་འདི་དང་གཅིག་ཁར་མཐུན་སྒྲིག་འབད་དགོཔ་འདུག་ཟེར་ཞུ་ནི་ལགས། ད་མཇུག་ར་ང་བཅས་ར་གི་མི་སེར་དང་མི་སེར་གྱི་མཐུན་འགྲིག་ཅིག་འབད་དགོ་པས་ཟེར་ཞུ་ནི་ལགས། ཧིའུ་མཱན་ཀ་ནེག་ཊི་བི་ཊི་ལགས། འདི་ནང་ལུ་ལྷོདཔ་ད་ལུ་མང་ཆེ་བ་ཅིག་ང་བཅས་ར་གི་རྫོང་ཁག་19གི་མི་སེར་འདི་ཚུ་རྒྱལ་ཕུག་དྲན་ཤེས་ཁྲོམ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་ག་བཟུམ་ཅིག་འབྱུང་ཚུགས་ནི་མེད་ག་གི་གནས་སྟངས་གཞི་བཞག་སྟེ། ད་གསུམ་པ་འདི་ང་བཅས་ར་གི་རིག་རྩལ་གུ་ལུ་ལྷོདཔ་ད་ལུ་ལགས། ང་བཅས་ར་གི་ཤེས་རིག་འདི་ང་བཅས་ར་གི་མ་འོངས་པ་རྒྱལ་ཕུག་དྲན་ཤེས་ཁྲོམ་གྱི་GMCགི་མནོ་བསམ་བཏང་སྟེ་གིས་སྦེ་ཏེ་མཐུན་འགྲིག་འབད་དགོཔ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ལགས། དེ་ནང་ལུ་ད་དུས་རབས་21པའི་གི་ཁྱད་ཆོས་འདི་ཚུ་དགོཔ་མས། བཅོས་མ་རིག་པ་ཌི་ཇི་ཊལ་དགོ་ནི་མས། རོ་བོ་ཊིཀསི་འདི་ཚུ་དགོ་ནི་མས། དེ་ནང་ལུ་གི་རིན་ཨི་ཀོ་ནོ་མི་ཟེར་ང་བཅས་ར་གི་རྒྱལ་ཁབ་འདི་ཀར་བོན་འདི་ནེ་གེ་ཊིབ། ང་བཅས་ར་གི་མཐའ་འཁོར་གནས་སྟངས་འདི་གནམ་མེད་ས་མེད་ཉམས་སྲུང་འབད་དེ་གིས་སྦེ་ག་ནི་བ་མཛེས་ཆ་ལྡན་པའི་གི་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་ཅིག་སྦེ་འོང་པ་ལས་བརྟེན་ཏེ་གིས་སྦེ་ཏེ་འདི་དང་འཁྲིལ་འཁྲིལ་བའི་གི་ཏེ་ཤེས་ཚད་ཉམས་མྱོང་རིག་རྩལ་ལག་རྩལ་འདི་ཚུ་ང་བཅས་ར་ཨ་ལོ་བུ་ཚུ་འདི་ཚུ་ལུ་བྱིན་དགོ་ནི་མས་ལགས། ཨ་ནི་གི་ཐད་ཁར་ལས་ཡང་ཏེ་ཤེས་རིག་འདི་ལུ་ཡང་ཏེ་བར་མཚམས་བསྐྱར་ཞིབ་ཀྱི་ཤུལ་ལས་ཏེ་འདི་ཚུ་ཡང་མཐུན་འགྲིག་འབད་དགོཔ་འདུག་ཟེར། ཨིན་རུང་འདི་ད་ལྟོ་ཡང་ཏེ་གཞུང་གི་ཁ་ཐུག་ལས་ཀེམ་བྲིཇ་གི་རྩ་གཞུང་འདི་ཚུ་གཅིག་ཁར་མཐུན་འགྲིག་འབད་དེ་གིས་སྦེ་ཏེ་མཛད་ས་ང་བཅས་ཀྱིས་ཏེ་མཐོངམ་མས་ཟེར་ཞུ་ནི་ལགས། ལགས། ནུས་ཤུགས་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་སྨོ་ལགས། གཅིག་མཐུན་འབྲེལ་ཨིན་པས། གཅིག་རིག་རྩལ་ཨིན་པས་ཟེར་གནད་དོན་ཁག་གསུམ་གུ་ཐུགས་འཆར་མ་བཏུབ་བཏུབ་སྦེ་གསུངས་གནང་ཡི། ད་ནཱ་གི་ཐུགས་འཆར་ཚུ་དེ་སྦེ་བཀོད་འབདཝ་ད་ལུ་འཆར་གཞི་13པའི་གི་ཟིན་བྲིས་དང་གཙོ་རིམ་འཆར་གཞི་གི་རིམ་པ་ཚུ་མཇལ་ཏེ་གིས་སྦེ་འབད་རུང་འདི་ཚུ་གཙོ་རིམ་ཅན་ཅིག་སྦེ་ར་ཡོད་ཟེར། ད་རེས་གཞུང་སྐྱོང་གི་བློན་པོ་ལྷན་རྒྱས་ཚུ་ལས་ཏེ་དྲི་ལན་གྱི་གོ་སྐབས་རེ་ཞུ་འབད་རུང་ཡང་འདི་ཚུ་ར་གཙོ་བོ་བཏོན་དོ་ཟེར་བཀའ་དེ་སྦེ་གནངམ་ཨིན་པས་ཟེར། ཨིན་རུང་ཡང་རྒྱལ་ཡོངས་ཚོགས་སྡེ་དེ་གི་ནང་དུ་དེ་ལས་དྲི་བ་བཀོད་མི་གི་འཐུས་མི་ཁྱོད་ར་བཟུམ་ཅིག་འབད་བ་ཅིན་ཨ་ནི་བསྐྱར་ཞིབ་དང་གནམ་མེད་ས་མེད་དབྱེ་ཞིབ་ཀྱི་ནང་ལུ་ཤུགས་བཏོན་ཏེ་གིས་སྦེ་གནམ་མེད་ས་མེད་ལྟ་རྟོག་དང་དབྱེ་ཞིབ་ལེགས་ཤོམ་སྦེ་གནང་དོ་བཟུམ་སྦེ་ང་ར་གི་ཚོར་སྣང་ཡང་ཨ་ནི་སྦེ་མཇལཝ་མས་ཟེར། ཨ་ནི་འབདཝ་ད་གཞུང་གི་གཙོ་རིམ་སྒྲིག་སྟེ་གིས་སྦེ་དེ་སྦེ་གནང་མི་ལས་བརྟེན་ཏེ་གིས་སྦེ་GMC་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་དེ་གིས་ཕན་ཅིག་ཐོགས་དོ་ཕྱག་དེ་སྦེ་ཞུ་དོ་ཟེར་མི་གི་བློ་སྟོབས་དང་ཡིད་ཆེས་ཅིག་འདྲོངམ་མས་ག་ཟེར། ལགས། འདི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་མ་GMC་ཟེར་མི་འདི་མ་མཁྱེནམ་ཅིག་ག་ནི་མེད་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ཏེ་ལས་འགུལ་མ་འོངས་པ་ང་བཅས་ར་གི་འབྲུག་པའི་གི་ཨ་ལོ་བུ་ཚུ་འདི་ཚུ་ལུ་དོ་བདེ་སྦེ་བཞག་ནི་གི་ལས་འགུལ་སྦོམ་མས་ལགས། དེ་ནང་ལུ་ཏེ་ང་བཅས་ར་གི་ད་ལྟོ་གཞུང་གི་ཁ་ཐུག་ལས་ཏེ་ད་ལྟོ་ཐད་ཀར་དུ་གཞུང་གི་ཁ་ཐུག་ལས་ཏེ་GMC་གི་དོན་ལུ་ང་བཅས་ར་གི་འཆར་གཞི་13དང་གཅིག་ཁར་ལུ་མཐུན་འགྲིག་འབད་དེ་གིས་སྦེ་ཏེ་ག་དེ་སྦེ་མཛད་དོ་ཨིན་ན་ཟེར་མི་འདི་གི་གནས་སྟངས་ཅིག་གུ་ལུ་ང་བཅས་ཀྱིས་གསུང་གྲོས་གནང་ནི་འདི་ཨ་ཙི་ཅིག་ཧ་སུ་ཅིག་སྦེ་མཐོངམ་མས་ཟེར་ཞུ་ནི། འདི་དང་ཞག་མི་རྗེ་བློན་ཆེན་གྱིས་མ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ཡང་གསུངས་ཡི་ལགས། འདི་བར་མཚམས་ཀྱི་བསྐྱར་ཞིབ་འབད་དགོ་མི་གི་དམིགས་གཏད་ངོ་མ་འདི་ར་ད་འཆར་གཞི་13པ་འདི་མ་GMC་གི་གཞི་བསྒྱུར་དང་ཌའི་མོནཌ་སི་ཊེ་ཊི་ཇི་གི་ཁ་ཐུག་ལུ་སྦེ་ཏེ་མཐུན་འགྲིག་འབད་ནི་གི་དོན་ལུ་ཨིན་ཟེར། དེ་ནང་ལས་ཏེ་ཞིབ་དཔྱད་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་ཏེ་དབྱིན་ཟླ་དྲུག་པའི་གི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་ཏེ་ཐོན་ནི་གི་ཏེ་ཁ་གསལ་འདི་ཚུ་མ་ཚོགས་ཁང་ནང་ལུ་གནང་ཡི་ལགས། ཨ་ནཱ་ལུ་ཐོནམ་ད་ལུ་འབདན་ཏེ་གཅིག་ང་བཅས་རྒྱལ་ཡོངས་ཚོགས་སྡེ་ཏེ་བསྐྱར་ཞིབ་ཀྱི་ཚོགས་ཁང་ཏེ་ལྟ་རྟོག་གི་འགན་ཁུར་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཞིབ་དཔྱད་འདི་ང་བཅས་ཀྱིས་མ་བཏུབ་བཏུབ་སྦེ་བལྟ་སྟེ་དེ་གི་ཤུལ་ལས་འབདན་ང་བཅས་ར་ད་རུང་གོ་སྐབས་ལེན་ཏེ་གིས་སྦེ་ཏེ་གསུང་གྲོས་ཅིག་ཕུལ་བ་ཅིན་ག་དེ་སྦེ་འཚམ་ག་ཟེར་ཞུ་དགོ་པ་ཅིན་གཙོ་རིམ་འདི་ད་ཅི་བཀའ་གནང་དོ་བཟུམ་སྦེ་ར་ནུས་ཤུགས་མཐུན་འབྲེལ་རིག་རྩལ་གསུམ་གུ་སྦེ་གཙོ་རིམ་བཟུང་དགོཔ་འདུག་ཟེར་འཐུས་མི་གི་ཐུགས་འཆར་ཨ་ནེ་སྦེ་ཨིན་པས། བཀའ་དྲིན་ཆེ་ཟེར། གཅིག་ད་འཐུས་མི་ཁྱོད་ར་གི་དྲི་བ་གི་རིམ་པ་གསུམ་འབདཝ་ད་ལུ་གཅིག་འདི་མི་སྟོབས། ད་མི་སྟོབས་འདི་ཨིནམ་འདྲཝ་ཅིག་འབད་བ་ཅིན་དཀའ་ངལ་ཡོདཔ་འདི་ག་ར་གིས་ཤེས་ཟེར། ད་གཙུག་སྡེ་ཁག་ཟེརཝ་འབད་ནི་མིན་འདུག། ས་གནས་གཞུང་གི་གནས་ཚད་ནང་ཟེརཝ་འབད་ནི་མིན་འདུག། མི་སྟོབས་མ་ལང་པའི་གི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོདཔ་སྨོ་ལགས། ད་འཐུས་མི་ཁྱོད་ར་བཟུམ་ཅིག་འབད་བ་ཅིན་དྲི་བཀོད་དྲི་བ་མ་བཀོད་པའི་གི་ཧེ་མ་དང་པ་ར་རང་གིས་ཞིབ་འཚོལ་འབད་དགོ་པས། དེ་ནང་དོན་ནི་ལས་མི་སེར་གྱི་སྐུ་ཚབ་གསུང་མེད་པའི་གི་གསུང་ཚབ་སྐུ་མེད་པའི་གི་སྐུ་ཚབ་འབདཝ་ད་སྐུ་ཚབ་ཀྱི་འགན་ཁུར་འབག་སྟེ་གིས་སྦེ་ས་གནས་ཀྱི་གནས་སྟངས་ཚུ་ལྟ་རྟོག་འབད་ནི་གི་འགན་ཁུར་འདུག། དེ་དང་བསྟུན་ཏེ་གིས་སྦེ་མཛད་མཛདཔ་མས་ཟེར། ད་ཨ་ནི་མི་སྟོབས་མ་ལང་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ད་ལོ་ལྔ་འཆར་གཞི་13པའི་གི་དམིགས་གཏད་འདི་སྦོམ་ཨིན་སྨོ་ལགས། མི་སྟོབས་མ་ལང་པའི་གི་དཀའ་ངལ་འདི་དེ་སྦེ་ར་ཐོན་ཏེ་འདུག་ཟེར། འཆར་གཞི་གི་རིམ་པ་ཚུ་ལག་ལེན་འཐབ་ད་ལུ་མི་སྟོབས་མ་ལང་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ས་གནས་ཀྱི་གནས་ཚད་ཁག་སྦེ་ཟེརཝ་འབད་ནི་མིན་འདུག། གཙུག་སྡེ་ཁག་ནང་ལས་ཕར་སྟབས་མ་བདེཝ་ག་ཅི་བཟུམ་ཅིག་གཟིགས་ཅི་ག་ཟེར་མི་ཅིག། ལགས། ང་བཅས་ར་གི་འཆར་གཞི་13པ་འདི་འཆར་གཞི་ཡང་སྦོམ་ཨིན་ལགས། ཏེ་མ་དངུལ་འབད་རུང་འབོར་ཆེ་ཏོག་ཏོ་ཡོད་ལགས། ཏེ་འཆར་གཞི་གི་མ་དངུལ་ཡང་འབོར་ཆེ་ཏོག་ཏོ་ཡོད་པའི་གུ་ལུ་ད་ང་བཅས་ར་གི་ནང་འཁོད་ཀྱི་ཐོན་ཁུངས་ཀྱི་མ་དངུལ་འདི་ཚུ་ཡང་ཐེབས་ཐོན་ཏེ་གིས་སྦེ་ཏེ་འཆར་གཞི་13པའི་གི་ཏེ་ཐེར་འབུམ་512སྦེ་ཡོད་མི་གི་འཆར་གཞི་འདི་ད་བསྐྱར་བཟོ་འབད་དེ་གིས་སྦེ་ཏེ་ཧ་ལམ་ཐེར་འབུམ་517གུ་ལུ་བཀལ་ནི་གི་ ཏེ་ལོ་རྒྱུས་ཅིག་མི་རྗེ་བློན་ཆེན་གྱིས་གསུངས་གནང་ཡི་ཟེར་ཞུ་ནི་ལགས། ད་ས་གོ་ནང་ལས་ཕར་ང་བཅས་ར་གི་འཆར་གཞི་དང་གོང་འཕེལ་གྱི་ལཱ་འདི་ཚུ་འབདཝ་ད་ལུ་མི་སྟོབས་མ་ལང་པའི་དཀའ་ངལ་འདི་ག་ཏེ་འདུག་ལགས། ལྷན་ཁག་ནང་ལས་ཕར་ཡང་འདུག། གཙུག་སྡེ་ནང་ལས་ཕར་ཡང་འདུག། དེ་ནང་ལས་ཁག་ཆེཝ་འདི་ས་གནས་གཞུང་ནང་ལས་ཕར་ཡོད་ཟེར་ཞུ་ནི་ལགས། དེ་ནང་ལུ་ད་ང་བཅས་ར་གི་མི་སྟོབས་ཀྱི་ཐད་ཁར་ལྷོདཔ་ད་ལུ་2025གི་རྩིས་ཁྲ་འདི་ང་བཅས་ར་གི་རྩིས་ཁྲ་འདི་བལྟ་བ་ཅིན་འདི་ང་བཅས་ར་གི་གཞུང་གཡོགཔ་འདི་30159སྦེ་འདུག་ཟེར་སྙན་ཞུ་འདི་ནང་ལུ་ལགས། ཨིནམ་ད་ལུ་ང་བཅས་ར་གི་ཁྱད་རིག་གི་སྡེ་ཚན་ནང་ལས་ཕར་ཁག་ཆེ་བའི་གི་ཊེཀ་ནི་ཀཱལ་ཀེ་ཊ་གོ་རི་ནང་ལས་ཕར་ཏེ་མི་སྟོབས་མ་ལང་མི་འདི་ཏེ་ལས་སྡེ་མང་ཤོས་ཅིག་ནང་འདུག་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ཏེ་ང་བཅས་ར་གི་འཆར་གཞི་13པའི་གི་ལས་སྣ་ནང་ལས་མང་ཆེ་བ་ཅིག་ང་བཅས་ར་གི་སྣུམ་འཁོར་གྱི་ལམ་འདི་ཚུ་ཟམ་འདི་ཚུ་དེ་ནང་ལས་ཕར་ཏེ་ང་བཅས་ར་གི་ཁྲོམ་ཚོགས་ནང་ལས་ཕར་གཞི་རྟེན་གྱི་མཁོ་ཆས་འདི་ཚུ་སྒྲུབ་ནི་གི་ཏེ་བཟོ་སྐྲུན་གྱི་ལཱ་འདི་ཚུ་ཨིན་མས་པ་ལགས་མང་ཆེ་བ་ཅིག། ཨིནམ་ད་ལུ་ང་བཅས་ར་གི་ད་ལྟོ་གི་གནས་སྟངས་ནང་ཨིན་པ་ཅིན་ཏེ་2025གི་རྩིས་ཁྲ་ནང་བལྟ་བ་ཅིན་ཏེ་ང་བཅས་ར་གི་བཟོ་རིག་པ་དང་བཟོ་སྐྲུན་པ་ཨར་ཀི་ཊེཀ་དང་ཨིན་ཇི་ནིར་གྱི་སྡེ་ཚན་ནང་ལུ་ཏེ་མི་སྟོབས་བལྟ་བ་ཅིན་ཏེ་2597ར་ཨིན་མས་ཟེར་ཞུ་ནི། འདི་ནང་ལས་ཡང་ང་བཅས་ར་གི་ཨིན་ཇི་ནིར་གུ་བལྟ་བ་ཅིན་ཏེ་P1ཟེར་ཏེ་མཁས་རིམ་དང་པ་ནང་ཨིན་མས་པ་ལགས་P1ཟེར། མཁས་རིམ་དང་པ་ནང་ལུ་ཨིན་ཇི་ནིར་93རྐྱངམ་ཅིག་འདུག་ཟེར་ཞུ་ནི་ལགས། ཨར་ཀི་ཊེཀ་གི་ཁ་ཐུག་ལུ་ཨིན་པ་ཅིན་ཏེ་མཁས་རིམ་དང་པ་ནང་ལུ་ཨར་ཀི་ཊེཀ་ཕུད་རྡོག་ལྔ་འབད་མི་ཅིག་འདུག་ཟེར་ཞུ་ནི་ལགས། ཏེ་ཞི་གཡོག་ལྷན་ཚོགས་ཀྱི་2025གི་རྩིས་ཁྲ་ལས་ཐུག་སྟེ་གིས་སྦེ་ཞུ་དོ་ཟེར་ཞུ་ནི་ལགས། ད་ཨ་ནི་སྦེ་ཨིནམ་ད་ལུ་ང་བཅས་ར་གི་ས་གོ་འདི་ཚུ་ནང་ལས་ཕར་འགྱོ་ས་གནས་གཞུང་འདི་ཚུ་གཅིག་ཁར་ལུ་བསྟུན་གྲོས་འབད་རྫོང་ཁག་ནང་ལས་ཕར་འགྱོ་བལྟཝ་ད་ལུ་ཏེ་ལས་སྡེ་ལ་ལུ་ཅིག་ནང་ལུ་ཏེ་ཨིན་ཇི་ནིར་རེ་རེ་གིས་ལས་འགུལ་25་26སྦེ་ཏེ་བལྟ་ས་ཡང་མཐོང་ཡི་ཟེར་ཞུ་ནི་ལགས། ཨ་ནི་ཨིནམ་ད་ལུ་ད་ཉེན་ཁ་སྦོམ་ཤོས་ཅིག་ང་བཅས་ར་གི་འཆར་གཞི་13འདི་འཆར་གཞི་ཡང་གང་བ་ལས་སྦེ་ལགས། མ་དངུལ་ཡང་ཐོགས་ཆགས་མེདཔ་སྦེ་འདུག་ལགས། ཨིན་དེ་གིས་འབད་རུང་ད་ང་བཅས་ར་གི་གོང་འཕེལ་གྱི་ལཱ་འདི་ཚུ་འབདཝ་ད་ལུ་འདི་ཚུ་གདམ་ཅི་ཟེརཝ་ད་ལུ་ཌི་ཛའིན་འབད་དགོ་པས་ལགས། དེ་ལས་བརྟག་ཞིབ་འབད་དགོ་པས། སར་ཝེ་འབད་དགོ་པས་ལགས། དེ་ལས་ཊེན་ཌར་འདི་ཚུ་འབད་དགོ་ནི་མས་ལགས། ཨ་ནི་བཟུམ་ཅིག་འབདཝ་ད་ལུ་ཏེ་འདི་ཚུ་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་ཏེ་ཉེན་ཁ་སྦོམ་ཤོས་ཅིག་འདི་མི་སྟོབས་ཀྱི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་འོང་ནི་མས་ཟེར་ཞུ་ནི་ལགས། ད་རུང་ང་བཅས་ར་གི་དཔེ་སྦེ་ཞུ་བ་ཅིན་ཏེ་ང་བཅས་ར་གི་གསོ་བ་ལྷན་ཁག་ནང་ལུ་ཡང་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས། ང་བཅས་ར་གི་སྨན་གཡོགཔ་འདི་ཚུ་མ་ལང་པར་ཏེ་ཕྱི་ཁ་ལས་ཕར་ནཱ་ཕྱི་མི་འདི་ཚུ་ཡང་ནཱ་རྒྱ་གར་རྒྱལ་ཁབ་ལས་ནཱ་འབག་འོང་སྟེ་གིས་སྦེ་ཏེ་ལཱ་འབད་ས་ང་བཅས་ཀྱིས་མཐོང་ས་ཡོད་ཟེར་ཞུ་ནི། དྲུང་འཚོ་མཁས་མཆོག་འདི་ཚུ་མཁས་མཆོག་གནམ་མེད་ས་མེད་སྦྱང་ཚར་མི་ལོ་18 19 འདི་ཚུ་ཏེ་མཁས་ཡོན་སྦྱང་མི་འདི་ཚུ་ཡང་ང་བཅས་ར་ནཱ་རེ་རེ་གཉིས་ལས་བརྒལ་ནི་མིན་འདུག་ལགས། ཏེ་ཨ་ནི་འདི་ཚུ་གིས་ཏེ་འཆར་གཞི་13པའི་གི་དམིགས་གཏད་འདི་ཚུ་སྒྲུབ་ནི་ལུ་ཏེ་ཐོ་སྦོམ་ཤོས་ཅིག་མ་དངུལ་ལས་བརྟེན་ཏེ་མི་ཐོན་ནི་མས། འཆར་གཞི་ལས་བརྟེན་ཏེ་མི་ཐོན་ནི་མས། མི་སྟོབས་ལས་བརྟེན་ཏེ་ཐོན་ནི་མས་ཟེར་མི་འདི་ཏེ་ཨ་ནི་གིས་ཏེ་གོ་བ་ལེན་ཚུགས་པས་ཟེར་ཞུ་ནི་ལགས། ལགས། ད་མི་སྟོབས་ཟེརཝ་ད་ལུ་ནཱ་འཐུས་མི་གིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། མི་སྟོབས་ཀྱི་དཀའ་ངལ་གཞན་མི་ཡང་ཡོད་པའི་ཁར་ལུ་ཁྱད་རིག་གི་སྡེ་ཚན་ནང་ལས་ཕར་ཏེ་གནམ་མེད་ས་མེད་ཐབས་ཆག་ཨིན་པས་ཟེར། དེ་ནང་དོན་ནི་ལས་ད་ང་བཅས་ཀྱིས་བློན་པོ་ལྷན་རྒྱས་ཚུ་ལུ་དྲི་བ་ཞུ། གཙུག་སྡེ་ཁག་གི་དབུ་ཁྲིདཔ་ཚུ་ལུ་དྲི་བ་ཞུ་འབདཝ་ད་མ་ལང་མི་འདི་གསརཔ་བཙུགས་ནི་ཟེར། ད་གསརཔ་བཙུགས་མི་དང་ཉམས་མྱོང་ཡོད་མི་ནི་འཆམ་དཔོན་ཐོན་འགྱོཝ་ད་ལུ་འཆམ་དཔོན་གྱི་ཚབ་མ་སྦེ་འཆམ་གསརཔ་ལྷབ་མི་བཙུགས་པ་ཅིན་དེ་གིས་འདི་འཆམ་དཔོན་གྱི་ཁྱད་འདི་མི་ཆོད་པས་སྨོ་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་འདུག་ཟེར། ད་ལྟོ་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཅིག་ཏེ་དེ་སྦེ་མཇལ་བ་ཅིན་དེ་ནང་ལས་ཁྱད་རིག་ཅན་གྱི་ཞི་གཡོགཔ་ཟེར་འབད་ནི་མིན་འདུག། སྤྱི་གཡོགཔ་གོང་ཞུ་སྟེ་གིས་སྦེ་ཕྱི་ཁར་འགྱོ་མི་གི་གནས་སྟངས་འདི་འདས་ས་ཅིག་སྦེ་ར་འདུག་ཡི་ཟེར། ཨིན་རུང་ད་ནཱ་གིས་འདི་དྲི་བ་དེ་སྦེ་ཞུ་ཡི་ཟེར། མི་རྗེ་བློན་ཆེན་གྱིས་ད་མི་སྟོབས་ཀྱི་ཐད་ཁར་ལུ་གསུང་གླེང་གནང་མི་འདི་བསམ་པ་ཅིག་ག་དེ་སྦེ་བཟོ་ཅི་ག་ཟེར། ཡིད་ཆེས་དང་ངོས་ལེན་འདྲོངས་ཚུགསཔ་ཅིག་ག་དེ་སྦེ་འོང་ཡི་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་དྲི་བ་གི་ཐད་ཁར་ལྷོད་དེ་གིས་ཨིན་དེ་གིས་འབད་རུང་བར་མཚམས་བསྐྱར་ཞིབ་ཀྱི་སྙན་ཞུ་འདི་ད་ལྟོ་བསྡུ་སྒྲིག་འབད་མ་ཚར་ཟེར་ཞུ་ནི་ལགས། འདི་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་གིས་སྦེ་འབད་ནི་མས་པ་ལགས། ཨ་ནི་འབདཝ་ད་ལུ་མི་རྗེ་བློན་ཆེན་གྱིས་གསུངས་གནང་ཡི་ལགས། ཏེ་ཟླཝ་དྲུག་པའི་གི་སྐབས་ལས་ཏེ་ད་རུང་ལས་སྡེ་གསུམ་དེ་ཅིག་ལུས་ཏེ་ཡོད་ཟེར། ཨ་ནི་འབད་ཚར་སྦེ་སྙན་ཞུ་འདི་ཐོན་པའི་སྒང་ལས་མི་སྟོབས་འདི་ཚུ་གི་ཡང་དཀའ་ངལ་འདི་ཚུ་གསལ་རི་རི་སྦེ་ཏེ་ག་ཏེ་ལས་ཕར་འདུག་ག་མིན་འདུག་ག་འདི་ཚུ་ཕྱེ་སེལ་གནང་སེལ་རྐྱབ་སྟེ་གིས་སྦེ་དེ་ལས་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ཏེ་མཐུན་འགྲིག་འབད་དེ་གིས་སྦེ་ཏེ་ འདི་གིས་དཀའ་ངལ་སེལ་འོང་ཟེར་མི་ཅིག་འདི་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་བཀའ་གནང་སྟེ་ཟེར་ཞུ་ནི་ལགས། ད་ནཱ་སློབ་དཔོན་ཕུན་ཚོགས་ཁྱོད་ར་གིས་ནཱ་ལུ་གསུང་གནང་དོ་བཟུམ་སྦེ་ར་ཐུགས་བདེན་ལགས། ང་བཅས་ཀྱི་ད་ཞི་གཡོགཔ་30000་ལྷགཔ་ཅིག་ཡོད་པའི་གི་ནང་ལས་མི་ཌི་ཡཱན་ཨེཇ་ཟེར་སླབ་མས་པ་ལགས། ལོ་36་མས་ལགས། ང་བཅས་ར་གི་ཞི་གཡོགཔ་ཕྱེད་ཀ་ཅིག་འབྲུག་རྒྱལ་ཁབ་ཀྱི་ཞི་གཡོགཔ་ཕྱེད་ཀ་ཅིག་ལོ་36་གི་འོག་རྒྱུ་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ལཱ་འབད་མི་གི་མི་སྟོབས་འདི་གཞོནམ་འདི་ཚུ་ཨིན་མས་པ་ལགས། མང་ཤོས་ཅིག་ར་གཞོནམ། ཏེ་ཉམས་མྱོང་གནམ་མེད་ས་མེད་མེད་མི། ཏེ་འདི་ནང་ལུ་ཏེ་རིག་རྩལ་དང་མཁས་རིག་འདི་ཚུ་མིན་འདུག་ཟེར་ཞུ་རྩ་དང་པོ་ལས་ར་མེན་ལགས། ལ་ལུ་གི་ཐད་ཁར་ལྷོདཔ་ད་ལུ་གཞོནམ་སྦེ་ཏེ་འོང་མི་འདི་ཚུ་གིས་རིག་པ་གསརཔ་ཡོན་ཏན་གསརཔ་ཏེ་ཐབས་ཤེས་གསརཔ་འདི་ཚུ་ལྷོད་འོང་། ལ་ལུ་ནང་ལྷོདཔ་ད་ལུ་ཉམས་མྱོང་ཅན་དཔེ་འབད་བ་ཅིན་འདི་གསོ་བ་གི་ཞབས་ཏོག་ཏེ་ཨིན་ཇི་ནི་ཡརིང་གི་ཞབས་ཏོག་འདི་ཚུ་ཨིན་པ་ཅིན་འདི་གནམ་མེད་ས་མེད་ཉམས་མྱོང་ཅན་དང་མཁས་རིག་དང་ལྡན་པའི་སྒོ་ནས་མས་པ་ལགས། ཨིནམ་ད་ལུ་ཕྱེད་ཀ་ཅིག་ལོ་36་གི་འོག་ལས་སྦེ་ཨིནམ་ད་ལུ་འདི་ཚ་གྱང་སྦོམ་ཅིག་ཨིན་པས་ཟེར་ཞུ་ནི་ལགས། ཨིན་དེ་གིས་འབད་རུང་འདི་ང་བཅས་ར་གིས་ད་ལྟོ་ཐད་ཀར་དུ་ང་ར་གི་ཁ་ཐུག་ལས་ཨིན་དེ་གིས་འབད་རུང་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨིན་དེ་གིས་འབད་རུང་འདི་ཚུ་གི་དཀའ་ངལ་འདི་གི་སེལ་ཐབས་ཅིག་གཞུང་གིས་ག་དེ་སྦེ་སེལ་འོང་ག་བསམ་པ་བཟོ་ཅི་ག་མ་བཟོ་ག་གི་ལོ་རྒྱུས་འདི་ད་ལྟོ་བར་མཚམས་བསྐྱར་ཞིབ་ཀྱི་སྙན་ཞུ་མ་ཐོན་པ་ལས་བརྟེན་ཏེ་ང་བཅས་ཀྱིས་མི་ཞུ་ཟེར་ཞུ་ནི་ལགས། ང་བཅས་ཀྱིས་དུས་ཚོད་མ་བཏུབ་བཏུབ་སྦེ་ཕུལ་འོང་ཟེར། དེ་ནང་ལས་ལེགས་བཅོས་འབད་དེ་གིས་སྦེ་བཅོ་ཁ་རྐྱབ་མི་ཚུ་གུ་སྦེ་གཞི་བཞག་དགོ་ནི་ཨིན་པས་ཟེར་བསམ་པ་བཟོ་ག་མི་བཟོ་ག་འདི་བཀའ་དྲིན་ཆེ་ཟེར། ད་རྒྱལ་ཡོངས་ཚོགས་སྡེ་འདི་འབྲུག་གི་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2009་ཅན་མ་དང་འཁྲིལ་ཏེ་གིས་སྦེ་སྒྲིག་བཀོད་ཀྱི་མཛད་རིམ་ཚུ་དེ་སྦེ་འགོ་འདྲེན་འཐབ་ཨིན་པས་ཟེར། དེ་བ་ཁག་ཆེཝ་སྦེ་སྤྱི་ལོ་2009་ཅན་མ་ཟེར་སྒྲིག་བཀོད་ཀྱི་ལམ་སྟོན་ཅིག་དམིགས་བསལ་སྦེ་ར་བཟོ་སྟེ་གིས་སྦེ་བཙུགས། འདི་ཚུ་ད་འགོ་འདྲེན་འཐབ་མི་གུ་ང་བཅས་ཀྱི་ཁ་ཐུག་ལས་སྐྱོན་བརྗོད་སྦེ་ཞུཝ་མེན་ཟེར། ཨིན་རུང་ད་ད་རེས་དུས་ཚོད་དང་བསྟུན་འབདཝ་ད་ཏེ་ཕྱག་ལཱ་ག་ཅི་ར་གནང་རུང་ལཱ་ག་ཅི་ར་འབད་རུང་དེ་དང་བསྟུན་ཏེ་སྦེ་གི་བཅུད་ག་ཅི་ཐོན་དོ་ག་ཟེར། དེ་དང་བསྟུན་ཏེ་སྦེ་གི་ཕན་ཐོགས་གྲུབ་འབྲས་ཚུ་ག་ཅི་ཐོན་དོ་ག་ཟེར་མི་འདི་གུ་རྩིས་བདའ་བཏང་རན་ནུག་པ་ལགས། ད་ང་ར་གིས་རྩིས་བདའ་འདི་ཨ་ནི་གུ་བཏང་དགོ་ནི་རེད་ཟེར། སྒྲིག་བཀོད་ཀྱི་མཛད་རིམ་དེ་སྦེ་འགོ་འདྲེན་འཐབ་ལུ་བརྟེན་ཏེ་གིས་སྦེ་རྒྱལ་ཁབ་ལུ་ཕན་ཐོགས་གོང་མའི་གི་ཐུགས་བཞེད་གོང་མའི་གི་དགོངས་བཞེད་སྒྲུབ་ཚུགསཔ་མི་སེར་གྱི་དཀའ་ངལ་དང་སྐྱིད་སྡུག་སེལ་ཚུགས་པའི་གི་གྲུབ་འབྲས་དང་ཕན་ཐོགས་ཅིག་ག་ཅི་ཐོན་འོང་ག་མ་སྒྲིག་བཀོད་ཀྱི་མཛད་རིམ་འདི་ལས་བརྟེན་ཏེ་གིས་སྦེ་ཟེར་ཨ་ནི་བཟུམ་མའི་གི་མནོ་བསམ་ཅིག་བཏངམ་མས། རེ་བ་རེ་ཆེ་ཅིག་ཨ་ནི་བསྐྱེད་དོ་ཟེར་ག་ཅི་ཐོན་འོང་ག་ཟེར། ལགས། ད་རྒྱལ་ཡོངས་ཚོགས་སྡེ་གི་ཏེ་སྒྲིག་བཀོད་ཀྱི་ལས་རིམ་འདི་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། ཏེ་ང་བཅས་ར་གི་ནཱ་འབྲུག་གི་སྤྱི་ཚོགས་ལུ་རྐྱངམ་ཅིག་མེན། ཏེ་དམངས་གཙོ་གི་རིང་ལུགས་ཡོད་མི་གི་རྒྱལ་ཁབ་ག་ཏེ་ལུ་ཡང་ཏེ་འཛམ་གླིང་གི་འགྲོ་ལུགས་ཨིན་ཟེར་ཞུ་ནི། ཏེ་ང་བཅས་འབྲུག་རྒྱལ་ཁབ་ནང་ཨིན་པ་ཅིན་ཏེ་དམ་ཅིག་ང་བཅས་ར་རྩ་ཁྲིམས་ཆེན་མོ་གི་དོན་ཚན་11་པ་གི་དེ་ནང་ལས་ཏེ་ང་བཅས་ར་གི་བསྐྱར་ཞིབ་ཀྱི་འགན་ཁུར་རྒྱལ་ཡོངས་ཚོགས་སྡེ་ལུ་ཡོད་པ་ལས་བརྟེན་ཏེ་གིས་སྦེ་ཨིན་ལགས། གཉིས་པ་ཅིག་ཟེརཝ་ད་ལུ་ཏེ་སྒྲིག་བཀོད་ཀྱི་མཛད་རིམ་འདི་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་ཀྱི་ཏེ་ལེའུ་བརྒྱད་པ་ཏེ་དོན་ཚན་122་ནང་ལུ་ཚུད་དེ་ཡོད་ཟེར་ཞུ་ནི། འདི་སྤྱི་ཚོགས་ཀྱི་ཐབས་ཇུས་ཅིག་སྦེ་ཨིན་ཟེར་ཞུ་ནི་ལགས། ད་འདི་གི་ཁེ་ཕན་འདི་ཡོད་ཟེར་ཞུ་ནི་ལགས། ད་ད་རིས་སློབ་དཔོན་ཕུན་ཚོགས་ཁྱོད་དང་ང་ནཱ་ལུ་སྡོད་དེ་གིས་སྦེ་ཏེ་ད་རིས་འབྲུག་མི་ཡོངས་ང་བཅས་ར་གི་འབྲུག་ནང་གི་ཕྱི་རྒྱལ་ཁབ་ལས་བཞུགས་མི་གི་ཏེ་སྦུག་ན་ལུ་དེ་བཟུམ་མའི་གི་གསུང་གྲོས་གནང་མི་གི་བཀའ་དྲིན་འདི་ཡང་ཏེ་སྒྲིག་བཀོད་ཀྱི་མཛད་རིམ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་དམངས་གཙོ་གི་རིང་ལུགས་འདི་ནང་ལུ་ང་བཅས་ར་གི་སྲིད་ཀྱི་གནད་དོན་འདི་ཚུ་གདམ་ཁ་རྐྱབ་སྟེ་གིས་སྦེ་གསུང་གྲོས་གནང་ནི་གྲོས་བསྡུར་འབད་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་ནང་ལས་ཐབས་ཇུས་ཅིག་སྒྲིག་གི་ཨིན་ཟེར་ཞུ་ནི། དེ་གི་ཁེ་ཕན་འདི་ཐད་ཀར་དུ་ང་བཅས་ར་གི་དམ་ཅིག་ཟེརཝ་ད་ལུ་མི་སེར་ལུ་དྭངས་གསལ་འདི་སྤྲོད་ཚུགས་པས་ཟེར་ཞུ་ནི་ལགས། ད་ད་ལྟོ་འཆར་གཞི་13པ་གི་བར་མཚམས་ཀྱི་བསྐྱར་ཞིབ་ཅིག་འབད་དེ་གི་གྲུབ་འབྲས་གསལ་རི་རི་སྦེ་ཏེ་གཞུང་འབྲེལ་དུ་མ་ཐོན་ཏེ་གིས་འབད་རུང་མི་རྗེ་བློན་ཆེན་གྱི་ཁ་ཐུག་ལས་ཁག་ཆེ་བའི་གི་གནས་ཚུལ་ལེ་ཤ་ཕབ་གནང་ཡི་ཟེར་ཞུ་ནི་ལགས། ད་འདི་ནང་ལུ་ཏེ་འདི་ཚུ་ཡང་ཏེ་སྒྲིག་བཀོད་ཀྱི་བཀའ་དྲིན་ཨིན་ཟེར་ཞུ་ནི། གཉིས་པ་ཅིག་ཟེརཝ་ད་ལུ་ང་བཅས་ར་གི་དམངས་གཙོ་གི་རིང་ལུགས་འདི་ནང་ལུ་དྭངས་གསལ་དང་མི་མང་གི་ཡིད་ཆེས་དགོ་ནི་མས་པ་ལགས། ང་བཅས་ར་གི་གཞུང་གིས་ག་ཅི་མཛད་དོ་ག། རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ག་དེ་སྦེ་འབད་དོ་ག། ཕྱག་ལཱ་མཛད་ནི་འདི་རུང་གཞུང་གི་ཁེ་དབང་ཏེ་གཞུང་གི་འགན་ཁུར་ཨིན་མས། ལྟ་རྟོག་འབད་ནི་གི་འགན་ཁུར་ཅིག་ཐད་ཀར་དུ་རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་སྒྲིག་བཀོད་ཀྱི་མཛད་རིམ་འདི་གིས་ཏེ་ང་བཅས་ར་གི་པབ་ལིཀ་ཌིསི་ཀོརསི་ཟེར་སླབ་མས་པ་ལགས། མི་མང་གི་གསུང་གྲོས་འདི་ཚུ་དམངས་གཙོ་གི་རིང་ལུགས་ནང་ལུ་ལྷོད་ཚུགས་ནི་གི་ཐབས་ཇུས་ཅིག་ཨིན་མས། དེ་གི་ཁེ་ཕན་འདི་དམ་ཅིག་གནས་ཚུལ་གྱི་ཁ་ཐུག་ལས་འབད་དེ་གིས་འབད་རུང་མི་མང་གིས་གནས་ཚུལ་ཐོབ་ནི་མས། གཉིས་པ་ཅིག་ཟེརཝ་ད་ལུ་དྭངས་གསལ་དང་འགན་འཁྲི་འདི་ཚུ་ཡང་ག་དེ་སྦེ་འབག་དོ་ག་ཡང་མི་མང་གིས་གཟིགས་ཚུགས་ནི་མས། གསུམ་པ་ཟེརཝ་ད་ལུ་མི་སེར་གྱི་འཐུས་མི་ཏེ་གཙུག་སྡེ་རྒྱལ་ཡོངས་ཚོགས་སྡེ་བཟུམ་ཅིག་གིས་ཡང་ཏེ་ཚ་གྱང་འདི་ཚུ་ག་ཅི་ཡོདཔ་ཨིན་ན། ཡང་འཆར་གཞི་13པ་ཡང་བར་མཚམས་ཀྱི་བསྐྱར་ཞུ་ཡང་ཤེས་རིག་གི་རིང་ལུགས་སྲོག་གི་རིང་ལུགས་ལ་སོགས་པ་རྒྱལ་ཁབ་ནང་ལུ་ཚ་གྱང་ཅན་ག་ཅི་ཡོདཔ་ཨིན་ན་འདི་གདམ་ཁ་རྐྱབ་ནི་གི་གོ་སྐབས་ཅིག་ཨ་ནི་ལས་བརྟེན་ཏེ་ཐོབ་ཨིན་ཟེར་ཞུ་ནི་ལགས། གྲུབ་འབྲས་ཚུ་ཨ་ནི་ཨིན་ཟེར། རྒྱལ་ཡོངས་ཚོགས་སྡེ་གི་བསྐྱར་ཞུ་པའི་གི་འགན་ཁུར་འབག་མི་སེར་གྱི་སྐུ་ཚབ་གསུང་ཚབ་སྐུ་མེད་པའི་གི་སྐུ་ཚབ་ཀྱི་འགན་ཁུར་འདི་ཨ་ནི་སྦེ་འབག་དོ་ཟེར། ལྟ་རྟོག་སྦེ་དབྱེ་ཞིབ་གནང་གནང་བའི་གི་གྲུབ་འབྲས་འདི་ཏེ་ཨ་ནི་སྦེ་ཚ་གྱང་ཨ་ནི་སྦེ་བཞེས། ཡར་ལས་གསུང་གླེང་གནང་མི་ཚུ་མི་སེར་གྱིས་མཁྱེན་འབདཝ་ད་གཞུང་གིས་གྲུབ་འབྲས་ག་ཅི་བཏོན་དོ་ག་བཅུད་ག་ཅི་ཐོན་དེས་ག་ཨ་ནི་ཚུ་ཏེ་ང་བཅས་མི་སེར་ག་ར་ལུ་ཕན་ཟེར་ཏེ་བཀའ་ཨ་ནི་སྦེ་གནངམ་ཨིན་པས་ཟེར། ད་ལྟོ་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་དྲི་བ་གི་མཇུག་ཡང་ཨ་ནི་ཅིག་སྦེ་བཞག་དགོ་ནི་མས་ཟེར། ད་ནཱ་གི་ཁ་ཐུག་ལས་སྒྲིག་བཀོད་ཀྱི་མཛད་རིམ་གཉིས་ཆ་ར་ནང་ལུ་དྲི་བ་འདི་ནཱ་གིས་སྦེ་ར་ཞུ་གནང་ཡི་པ་ལགས། གཅིག་འདི་ཤེས་རིག་སྐོར་སྦེ་ཞུ་གནང་ཡི་ཟེར། ཨ་ནི་འབདཝ་ད་འཐུས་མི་ལུ་གསོལཝ་བཏབ་དགོ་ནི་མས་ཟེར། ད་དེ་བཞིན་ད་ལྟོ་མཇུག་བསྡུ་ནི་གི་འཆར་གཞི་ཅིག་ཡོད་པས་ལགས། ཨིན་རུང་ཡང་རིམ་པ་མཇུག་བསྡུ་མ་ཚུགས། གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་གནས་ཚུལ་མཇུག་བསྡུ་སྟེ་གི་སྦེ་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ་དགོ་ནི་མས་ཟེར་ཞལ་གྱིས་བཞེས་འོང་ག་ལགས། ཕྱག་ཞུ་འོང་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། གནས་ཚུལ་མཇུག་བསྡུ་བའི་ཤུལ་ད་རུང་སྒྲིག་བཀོད་ཀྱི་མཛད་རིམ་གུ་གཞི་བཟུང་བའི་ཤུལ་ནཱ་འཐུས་མི་གི་ཁ་ཐུག་ལས་མི་རྗེ་ཤེས་རིག་བློན་པོ་ལུ་སྒྲིག་བཀོད་དྲི་བ་ཅིག་ཞུ་ཡི། དེ་གུ་གཞི་བཟུང་སྟེ་གི་སྦེ་ད་རུང་ལས་རིམ་འདི་འཕྲོ་མཐུད་དེ་གི་སྦེ་འགོ་འདྲེན་འཐབ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་2026ལོའི་འགྲན་བསྡུར་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་གནང་ཟེར་མས། འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ཟླ་6པའི་སྤྱི་ཚེས་18ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་ཀྱི་དོན་ལུ་www.ecb.bt དང་https://tinyurl.com/pb-registration-form ནང་ལུ་འབྲེལ་བ་འཐབ་གནང་ཟེར་མས། ཐོ་བཀོད་འབདཝ་དང་མ་འབདཝ་བལྟ་ནི་གི་དོན་ལུ་བཀའ་དབང་རྒྱང་ས་ལུ་ཡོད་པའི་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་ཡང་ན་https://berms.ecb.bt/enrollment/check ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་སྤྱི་ཁྲོལ་དགོངས་ཡངས་ཨང་20008དང་ཡང་ཅིན་སངས་རྒྱས་དོན་གྲུབ་དང་གཅིག་ཁར་17655307དང་ནོར་བུ་དབང་འདུས་དང་གཅིག་ཁར་1751283ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྩི་མ་ལ་ཁ་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2026དང་2022ལོའི་དོན་ལུ་སྨན་ཁང་གི་ནད་པའི་བཞེས་སྒོ་དང་བཞེས་སྒོ་སྐྱེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་སྨན་ཁང་གི་བདག་སྐྱོང་དང་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17719217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་སྨོན་ལམ་ཆེན་མོ་ཐེངས་དགུ་པ་འདི་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་རང་ཟླ་4པ་ས་ག་ཟླ་བའི་ཚེས་12ལས་19སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་4ཚུན་གནང་ནི་ཟེར་ཨིན་མས། དེའི་སྐབས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་དེ་བཟུམ་སྦེ་དད་ལྡན་ཕོ་མོ་ཡོངས་སྨོན་ལམ་ཆེན་མོའི་ནང་ལུ་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཞུང་གྲྭ་ཚང་གི་བདག་སྐྱོང་གཙོ་འཛིན་འགོ་དཔོན་དང་གཅིག་ཁར་17638381དང་ཐིམ་ཕུག་རྫོང་ཁག་གི་སྲོལ་འཛིན་འགོ་དཔོན་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། བུམ་ཐང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྟོན་དཔྱིད་སྐུ་རིམ་རབ་གླིང་ཕུར་པའི་སྒྲུབ་ཆེན་འདི་མངའ་ཚབ་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་གྱིས་རང་ཟླ་4པའི་ཚེས་8ལས་15སྤྱི་ཟླ་5པའི་སྤྱི་ཚེས་24ལས་31ཚུན་དངོས་གྲུབ་བླང་དབང་དང་བཅས་གྲོལ་གནང་ནི་ཨིནམ་ད་རང་ཟླ་4པའི་ཚེས་19སྤྱི་ཟླ་6པའི་སྤྱི་ཚེས་4ལུ་པད་ཚལ་གླིང་སྐུ་མཆེད་ཀྱི་སྐུ་འཆམ་མཇལ་ཁ་ཚེས་20ལུ་མཐོང་གྲོལ་མཇལ་ཁ་དང་21ལུ་ཕུར་པའི་གསང་དབང་གནང་ནི་ཨིནམ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་4པའི་ཚེས་10ལས་15ཚུན་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བང་སྡེ་རྒཔོ་བགྲེསཔ་རྡོ་རྗེ་རྒྱལ་མཚན་གྱིས་སྦྱིན་བདག་འབད་ཐོག་ལས་རྒྱལ་ཚོགས་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་གནང་ཐོག་ནཱ་ལེནྡྲ་བཤད་གྲྭའི་དགེ་སློང་ཞལ་གྲངས་35ལྷག་ཙམ་གྱིས་སྤ་རོ་ཚོང་འདུས་འབྲུག་མཆོད་རྟེན་ལྷ་ཁང་ནང་ལུ་སྦེ་སྒྲོལམ་གཡུ་ཐོག་གི་རིམ་གྲོ་གནང་ནི་ཨིནམ་ལས་དད་ཅན་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་བཤེར་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་བྱེ་སྣ་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22་སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་བདུན། ས་སྣུམ་གྱི་གོང་ཡར་འཛེགས་པའི་གི་ཤུལ་གློག་ཤུགས་སྣུམ་འཁོར་མཁོ་འདོད་བསྐྱེད་མི་ཡར་སེང་སོང་ཡོད་རུང་སྣུམ་འཁོར་གྱི་གོང་མཐོ་སུ་སྦེ་ཡོད་མི་ལུ་བརྟེན་ཏེ་སྦེ་མི་ལེ་ཤ་ཅིག་གིས་ར་ཉོ་མི་ཚུགས་དོ་ཡོདཔ་ཨིན། རྒྱལ་ཁབ་ནང་འཁོད་ཀྱི་སློབ་ཁང་ཚུ་ནང་ལུ་ཤེས་ཡོན་ཚུ་ཡོངས་འབྲེལ་དང་འབྲེལ་བའི་གི་འཕྲུལ་རིག་གི་ཐབས་ལམ་ཚུ་བརྒྱུད་དེ་གིས་སྦེ་སློབ་སྟོན་འབད་ནིའི་ལས་རིམ་དེ་གིས་སློབ་ཕྲུག་སྟོང་ཕྲག་དྲུག་ལྷགཔ་ཅིག་ལུ་ཕན་ཐོགས་ཏེ་སྦེ་འདུག། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ན་གཞོན་ཚུ་གི་བར་ན་ཊེ་ནིས་ཀྱི་མཐའ་དཔྱད་འགྲན་བསྡུར་འགོ་འདྲེན་འཐབ་ས་ལུ་དབུ་བཞུགས་མཛད་གནང་། གནས་ཚུལ་ཁ་གསལ་དེ་སྦེ་ཞུ་གེ། ས་སྣུམ་གྱི་གོང་ཡར་འཛེགས་པའི་གི་ཤུལ་གློག་ཤུགས་སྣུམ་འཁོར་ཚོང་འབྲེལ་ལས་སྡེ་ཚུ་ནང་ལུ་སྣུམ་འཁོར་ཚུ་གི་སྐོར་ལས་དྲི་མི་ལེ་ཤ་ཐོན་དོ་ཡོདཔ་མ་ཚད་སྣུམ་འཁོར་ཉོ་མི་ཡང་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྣུམ་འཁོར་གྱི་གོང་མཐོ་སུ་སྦེ་ཡོད་མི་དང་རྒྱལ་ཁབ་ནང་ལུ་གློག་ཤུགས་བསྐྱར་གསོ་འབད་ས་གི་དཀའ་ངལ་ལུ་བརྟེན་ཏེ་སྦེ་མི་ཚུ་གིས་གློག་ཤུགས་ཀྱི་སྣུམ་འཁོར་ཉོ་ནི་ལུ་སྤྲོ་བ་དང་དང་འདོད་བསྐྱེད་མི་བཏུབ་པས་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཐོ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་གཉིས་པ་དང་བཞི་པའི་བར་ན་གློག་ཤུགས་སྣུམ་འཁོར་གྱི་ཐོ་བཀོད་འབད་མི་165གིས་ཡར་སེང་སོང་ཡི་ཟེར་ཨིན་མས། དེ་ཡང་སྤྱི་ཟླ་བཞི་པའི་ནང་ར་གློག་ཤུགས་སྣུམ་འཁོར་གསརཔ་ཐོ་བཀོད་འབད་མི་93ཐོན་ནུག། དེ་འབདཝ་ལས་ད་རེས་རྒྱལ་ཁབ་ནང་ལུ་གློག་ཤུགས་སྣུམ་འཁོར་གྱི་གྱངས་ཁ་འདི་10,342ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་གློག་ཤུགས་ཀྱི་སྣུམ་འཁོར་ཚོང་འབྲེལ་འཐབ་མི་ཅིག་ཨེསི་ཊི་མོ་ཊོརསི་ཨིནམ་ད་དུས་ཅི་ལས་སྡེ་འདི་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་མི་འདི་ལེ་ཤ་གིས་ཡར་སེང་སོང་ནུག། དེ་ཡང་ཧེ་མའི་ཟླཝ་བཞི་གི་ནང་འཁོད་ལུ་ར་གློག་ཤུགས་ཀྱི་སྣུམ་འཁོར་40བཙོང་ཡོདཔ་ཨིན་མས། གཞན་ཨ་རྟག་ར་འབདཝ་ད་ང་བཅས་ཀྱིས་ཟླཝ་གཅིག་ནང་ལུ་མང་ཤོས་ཅིག་འོང་པ་ཅིན་ཏེ་གྱངས་ཁ་འདི་10དང་15འི་བར་ན་འོངམ་མས་ཟེར་ཞུ་ནི་ཨིན་ལགས། ཨིན་རུང་ད་རེས་མར་ཁུ་འདི་གོང་ཡར་སེང་འགྱོ་ཞིནམ་ལས་ཏེ་ད་རེས་ཀྱི་ཐད་ཁར་ཨིནམ་ད་ལུ་ང་བཅས་ཀྱིས་ཆ་གཅིག་གུ་ར་ཟླཝ་གཅིག་ནང་ར་ད་དང་ཞག་གི་ཟླཝ་འདི་ནང་ཨིན་པས་ཏེ་གྱངས་ཁ་26དེ་ཅིག་འོང་ཡི་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་ས་སྣུམ་གྱི་གོང་ཡར་འཛེགས་མི་འདི་གིས་མི་ལེ་ཤ་ཅིག་གིས་ར་གློག་ཤུགས་ཀྱི་སྣུམ་འཁོར་ཉོ་ནི་ལུ་གདམ་ཁ་རྐྱབ་མས་ཟེར་ཨིན་མས། གློག་ཤུགས་སྣུམ་འཁོར་ཚུ་སྒེར་གྱི་མི་ངོམ་ཚུ་གིས་མ་དོ་བར་གཞུང་གིས་ཉོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ད་དེ་ཡང་ཧེ་མའི་བདུན་ཕྲག་ནང་བློན་ཆེན་གྱིས་རྒྱལ་ཁབ་ནང་ས་སྣུམ་ལག་ལེན་མར་ཕབ་འབད་ཐབས་ལུ་གློག་ཤུགས་ཀྱི་སྣུམ་འཁོར་ཐེབས་99དང་གློག་ཤུགས་ཀྱི་སྣུམ་འཁོར་བཱསི་45ཉོ་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་གནང་ནུག། ཏེ་ཨེསི་ཊི་མོ་ཊོརསི་གིས་ཡང་གློག་ཤུགས་ཀྱི་སྣུམ་འཁོར་གླ་ཁར་ལེན་ནི་སྦེ་མཁོ་འདོད་བསྐྱེད་མི་འདི་ཡར་སེང་སོང་སྟེ་ཡོདཔ་ལས་གློག་ཤུགས་སྣུམ་འཁོར་ཚུ་མང་སུ་བཙུགས་དགོཔ་ཐོན་ཡི་ཟེར་ཨིན་མས། དེ་ཡང་ལས་སྡེ་འདི་གིས་ཤུལ་མའི་ཟླཝ་ནང་ད་རུང་གློག་ཤུགས་སྣུམ་འཁོར་21ཁ་སྐོང་བཙུགས་ནི་གི་འཆར་གཞི་ཡོདཔ་ལས་གླ་ཁར་བཏང་ནི་གི་སྣུམ་འཁོར་ཡོངས་བསྡོམས་52འོང་ནི་ཨིན་མས། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་གཞན་མི་གློག་ཤུགས་ཀྱི་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། ཨིན་རུང་སྣུམ་འཁོར་ཚོང་འབྲེལ་འཐབ་མི་ཅིག་གིས་ཁོང་རའི་ངོ་མ་སྟོན་པར་སླབ་མིའི་ནང་ཧེ་མའི་ཟླཝ་དག་པ་ཅིག་ནང་གློག་ཤུགས་སྣུམ་འཁོར་གྱི་སྐོར་ལས་དྲི་མི་ལེ་ཤ་ཅིག་ར་ཐོན་རུང་གནད་དོན་དག་པ་ཅིག་ལས་བརྟེན་ཚོང་འབྲེལ་འཐབ་མ་ཚུགས་ཟེར་ཨིན་མས། ཏེ་ཚོང་འབྲེལ་ལས་སྡེ་འདི་དང་འཁྲིལ་བ་ཅིན་སྣུམ་འཁོར་གྱི་གོང་མཐོ་སུ་ཡོད་མི་ལུ་བརྟེན་མི་ལེ་ཤ་ཅིག་གིས་ར་ཉོ་མི་ཚུགས་པས་ཟེར་བཤད་ཅི། དེ་ཡང་ཨེསི་ཊི་མོ་ཊོརསི་ནང་གློག་ཤུགས་སྣུམ་འཁོར་གྱི་གོང་དམའ་ཤོས་ར་འབུམ་13ལྷགཔ་ཅིག་གནས་དོ་ཡོདཔ་སྦེ་བཤད་ཅི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འཁྲིལཝ་ད་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་སྣུམ་འཁོར་འདི་ཚུ་གི་གོང་ཡར་འཛེགས་ནུག་ཟེར་བཀོད་ནུག། ཏེ་ཧེ་མ་འབད་བ་ཅིན་གློག་ཤུགས་སྣུམ་འཁོར་ཚུ་གུ་བཙོང་ཁྲལ་དང་ཅ་དམ་གྱི་ཁྲལ་ཡངས་ཆག་ཐོབ་དོ་ཡོད་རུང་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་གློག་ཤུགས་སྣུམ་འཁོར་འདི་ཚུ་གུ་ཡང་ཤོ་མཉམ་སྦེ་ཕོག་སྟེ་འདུག། པེ་ཊོལ་གྱི་འབད་བ་ཅིན་ཨ་ཙི་ལོན་ཡར་སྨོ། ག་རི་གོང་ཡང་ཨ་ཙི་ཉུང་སུ་ཅིག་སྦེ་འབདཝ་ད་ལུ་དེ་ལས་ལོན་འདི་ཨ་ཙི་བཏབ་ཚུགས་པས་ལགས། དེ་ལས་ཨི་བི་འདི་ག་དེམ་ཅིག་སྦེ་ཐུགས་འགན་རེ་བྱུང་ཨ་ནི་འབདཝ་ད་ལུ་བཟོ་ད་ཡང་གནམ་མེད་ས་མེད་དུས་ཚོད་འགོརཝ་མས་ལགས། དུས་ཚོད་ཉུང་ཤོས་ར་ཟླཝ་གཉིས་གསུམ་དེ་ཅིག་འགོར་ས་མཐོང་ཅི་ལགས། ཏེ་ང་བཅས་ཀྱིས་འབད་བ་ཅིན་ག་དེམ་ཅིག་བརྡུང་ད་རུང་བཟོ་བཏུབ་པ་ཅིན་མཐོ་ཤོས་ཟླཝ་གཅིག་གི་ནང་འཁོད་འདི་བཟོ་ཚར་འོང་ལགས། ཨ་ནི་པེ་ཊོལ་གྱི་ག་རི་འབད་བ་ཅིན། ཨི་བི་གི་འབད་བ་ཅིན་ཉུང་ཤོས་ར་ཟླཝ་གསུམ་བཞི་དེ་ཅིག་འགོར། ཨི་བི་ག་རི་འདི་མ་པ་སྟབས་འདི་བདེ་བས། ད་རེས་ནངས་པ་འདི་མར་ཁུ་ཡར་གོང་ཚད་ཨིན་དོ་ད་ང་བཅས་ཨ་ནི་འདི་ཁེབ་ས་ག་ནི་མིན་འདུག་པ། དེ་འབདཝ་ད་སྟབས་བདེ་ཟེརཝ་ད་ཨ་ཙི་གོང་མང་ནི་འདི་གིས་ང་བཅས་ལོ་ཡར་འགྱོཝ་ད་ཨ་ཙི་ཅིག་ཧབ་ཏ་གཅིག་དེ་ཅིག་ནཱ་སྡོད་པ་ཅིན་ཨ་ནི་ལོན་འདི་བཏབ་མི་ཚུགས་འོང་ཟེར་ཚ་གྱང་ལང་མི་པེ་ཤ་ཡར་འགྱོ་བའི་མི་ཤི་ག་ཟེར་ཚ་གྱང་ཅིག་ལང་མི་ང་ཨིན་པས། ཏེ་ཨ་ནི་ག་རི་འབད་བ་ཅིན་ལཱ་མ་འབད་བ་ཅིན་མར་ལུས་མི་དགོ་པས། ཏེ་དམ་བཞག་རུང་བཏུབ་པས་མེན་ན་རོ། ཏེ་ཨ་ནི་སྦེ་ལོན་འདི་འབད་ནི་འདི་ཨ་རྟག་ར་བཏབ་དགོ་པས། ཏེ་ལོན་འདི་བཏབ་ཨ་ཙི་ཅིག་ཉིནམ་གཅིག་གཉིས་འགྱོ་བ་ཅིན་དེ་ལས་ཨིན་ཊ་རེསཊ་བཀལ་སྦེ་འབད་ར་མི་ཚུགས་པས། ང་བཅས་ཀྱིས་བཏབ་མ་ཚུགས་པར་དཀའ་ངལ་འདི་ཨ་ནི་དེ་མེན། གཅིག་ཨ་ནི་ཚ་གྱང་ཨིན། ང་བཅས་ལོ་ཡར་འགྱོ་ཞིནམ་རོགས་གཞོནམ་འདི་ཚུ་འདི་ཨ་ནི་ཨི་བི་ཉོ་སྦེ་བཏང་ཟེར་ང་གིས་སླབ་ཨིན། སླབ་ཅི་ཅིག་མེན་རོགས་ག་ཅི་སྨོ་ཟེར་སྟབས་བདེ་ཟེར། ཏེ་གློག་ཤུགས་ཀྱི་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་སྣུམ་འཁོར་གྱི་གོང་མཐོ་སུ་ཡོད་པའི་ཁར་དམིགས་བསལ་གྱིས་ཁྲོམ་སྡེའི་ས་གོ་གི་ཕྱི་ཁར་གློག་ཤུགས་བསྐྱར་གསོ་འབད་ས་ཚད་གཅིག་ལས་བརྒལ་མེདཔ་ལས་མི་ཚུ་གིས་གློག་ཤུགས་ཀྱི་སྣུམ་འཁོར་ཉོ་ནི་དང་འདོད་མི་བསྐྱེད་པས་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་ས་གོ་43ནང་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་75ཡོདཔ་སྦེ་ཨིན་མས། ཏེ་ན་ཧིང་གཞུང་གིས་རྒྱལ་ཁབ་ནང་འཁོད་ལུ་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་ཐེབས་བཙུགས་ནི་གི་འཆར་གཞི་ཚུ་གསལ་བསྒྲགས་འབད་ཡོདཔ་ཨིན། འཆར་གཞི་དང་འཁྲིལ་ཏེ་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་ཚུ་བཙུགས་ཚུགས་པ་ཅིན་སྤྱི་ལོ་2030གི་ནང་འཁོད་རྒྱལ་ཁབ་ནང་གློག་ཤུགས་སྣུམ་འཁོར་15གི་དོན་ལས་བསྐྱར་གསོ་འབད་ས་རེ་འོང་ནི་ཨིན་མས། དེ་དང་གཅིག་ཁར་དབང་འཛིན་ཚུ་གིས་ཡང་སྒེར་གྱི་མི་ངོམ་ཚུ་ལུ་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་ཚུ་བཙུགས་དགོ་པའི་སླབ་དོ་ཡོདཔ་ཨིན་མས། ཏེ་ད་རེས་ཆ་འཇོག་གྲུབ་སྟེ་ཡོད་མི་ལས་སྣ་ཚུ་ནང་བསྐྱར་གསོ་འབད་ས་བཙུགས་མི་ཚུ་གིས་གཞུང་ལས་ཉམས་བཅོས་དང་ལག་ལེན་དེ་ལས་གློག་མེ་གི་འགྲོ་སོང་ཚུ་རྒྱབ་སྐྱོར་ཐོབ་ནི་ཨིན་མས། དེ་བཟུམ་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒྱལ་ཁབ་ནང་གློག་ཤུགས་སྣུམ་འཁོར་གྱི་ཐབས་ཇུས་བརྩམ་ནི་གི་ལཱ་ཚུ་འབད་བའི་བསྒང་ར་འདུག། ཧེ་མ་ཚར་གཅིག་གཞུང་གིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མ་དངུལ་རྒྱབ་སྐྱོར་བརྒྱུད་དེ་གློག་ཤུགས་ཀྱི་གླ་འཁོར་300ལུ་གོང་ཚད་ཕབ་ཆག་བྱིན་ནི་གི་དམིགས་གཏད་བསྐྱེད་ནུག། ལས་རིམ་འདི་ནང་ལུ་གྲལ་ཁར་གཏོགས་མི་ཚུ་གིས་སྐྱིན་འགྲུལ་བརྒྱ་ཆ་70ཐོབ་སྦེ་བཟོ་སྟེ་ལོ་7གྱི་ནང་འཁོད་ལོག་སྤྲོད་དགོཔ་སྦེ་ཨིནམ་ད་གོང་ཚད་གུ་ཕབ་ཆ་བརྒྱ་ཆ་20ཐོབ་ཨིན་མས། ཏེ་གཞུང་གིས་རྒྱལ་ཁབ་ནང་གློག་ཤུགས་སྣུམ་འཁོར་མང་སུ་སྦེ་ནང་འདྲེན་འཐབ་ནིའི་དམིགས་གཏད་བསྐྱེདཔ་དང་འབྲེལ་ད་རེས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་འདི་གིས་དམིགས་གཏད་འདི་ལུ་ལྷན་ཐབས་འབད་ཚུགས་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱལ་ཁབ་ནང་སྤྱི་ལོ་2035གི་ནང་འཁོད་སྣུམ་འཁོར་ནང་འདྲེན་འཐབ་མི་ཚུ་གི་གྲས་ལས་བརྒྱ་ཆ་70དེ་ཅིག་གློག་ཤུགས་ཀྱི་སྣུམ་འཁོར་བཏོན་ནི་སྦེ་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་དམིགས་གཏད་འདི་གྲུབ་ནིའི་དོན་ལུ་ད་རེས་གློག་ཤུགས་མེན་པའི་སྣུམ་འཁོར་ནང་འདྲེན་འདི་མར་ཕབ་འབད་ནི་དང་གློག་ཤུགས་བསྐྱར་གསོ་འབད་སའི་མཐུན་རྐྱེན་ཚུ་མང་སུ་བཙུགས་ནི་དེ་ལས་གློག་ཤུགས་སྣུམ་འཁོར་ཉོ་མི་ཚུ་ལུ་དངུལ་འབྲེལ་གྱི་རྒྱབ་སྐྱོར་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལས་འགུལ་ལས་བརྟེན་ཏེ་སྦེ་གསར་སྤང་གི་རྒེད་འོག་ཚུ་ནང་ལུ་ཡང་ཕན་ཐོགས་ཏེ་སྦེ་འདུག། དེ་ཡང་ཁྲོམ་ཚོགས་གོང་འཕེལ་དང་འབྲེལ་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་གི་གཡུས་ཚན་ལྔ་ནང་ལུ་སོ་ནམ་ཞིང་ལམ་ཚུ་ལེགས་ཤོམ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་ཚུ་ནང་ལུ་རྩི་ནག་བཏང་ཡོདཔ་མ་ཚད་ལམ་བདའ་སྟེ་སྦེ་གློག་མེ་བཙུགས་ནི་དང་མི་ལམ་བཟོ་ནི་དེ་ལས་གཡུར་བ་ཚུ་བསལ་ཚར་ཏེ་ཡོདཔ་ལས་མི་ཚུ་གིས་སླབ་མི་ནང་ལུ་འགྲོ་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། འཛོམས་གླིང་ཐང་དང་བདེ་ཆེན་དཔལ་རི་གི་སོ་ནམ་ཞིང་ལམ་འདི་ལོ་10ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ར་ལུས་པའི་ཤུལ་ལུ་ད་རེས་ཉམས་བཅོས་འབད་ཚར་ཏེ་ཡོདཔ་ཨིན་མས། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལས་འགུལ་དང་འབྲེལ་ཀི་ལོ་མི་ཊར་6འབད་མི་ལམ་འདི་ན་ཧིང་ལས་ཉམས་བཅོས་འབད་ནི་འགོ་བཙུགས་པའི་ཤུལ་ལུ་ད་རེས་ལཱ་ཚུ་མཇུག་བསྡུ་སྟེ་འདུག། ཏེ་ལམ་འདི་ལས་བརྟེན་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་གི་གཡུས་ཚན་ལྔ་ལུ་ཕན་ཐོགས་དོ་ཡོདཔ་ཨིན་མས། ལམ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ཕུ་ལ་རི་ལུ་དགེ་བསྙེན་གནས་ཁང་དང་ཤམ་བྷ་ལ་རྫོང་བཞེངས་ནི་གི་ལས་འགུལ་དང་འབྲེལ་འགྲོ་སོང་དངུལ་ཀྲམ་ས་ཡ་200དེ་ཅིག་བཏང་སྟེ་ཉམས་བཅོས་འབད་ནུག། གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་སྨོ་ཟེར་བ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་འདི་ཆརཔ་རྐྱབ་ཆརཔ་གནམ་མེད་ས་མེད་ཤུགས་རྐྱབ། དེ་ལས་འདི་འཕྲལ་ལས་ར་ཏེ་ཆུ་འཐེན་འབདཝ་ད་ལུ་ཧོ་ཁང་སྦེ་དེ་ལས་འདི་མར་ལས་གླ་འཁོར་འདི་ཚུ་བདའ་འོང་རུང་ནཱ་འོང་མི་བཏུབ་པས་ལགས། ཨ་ནི་དུས་ཅི་འབདཝ་ད་ལུ་ཏེ་ལམ་མ་བཏུབ་བཏུབ་སྦེ་སུ་ནཱ་འདི་ཐོག་ཁར་ལུ་ད་རུང་ར་ང་བཅས་ར་གི་མི་འགྱོ་ནི་གི་གཡས་གཡོན་ཁ་ཐུག་ལས་ལམ་སོ་སོ་སྦེ། ལྷག་པར་དུ་ནུབ་མོ་ང་བཅས་ར་ལུས་སྦྱོང་ཟེར་སླབ་ནི་འདུག་ལགས། ཨ་ནི་ཚུ་ཡང་ཡར་དང་མར་འགྱོ་མི་རེ་ཡོད་རུང་ཏེ་སྟབས་མ་བདེཝ་ག་ནི་མེད་ལགས། ཧིང་སངས་ས་ཡོད་ལགས། ད་མ་འབད་བ་ཅིན་གླ་འཁོར་འདི་ཚུ་འོང་མི་བཏུབ་ལགས། ད་ལམ་ལེགས་ཤོམ་མེད། ཌི་མཱནཌ་འབད་གནམ་མེད་ས་མེད་འབད་འབད་ཏེ་མ་ལགས་སེང་སེང་འདི་ར་འབད་ཨ་ནི་སྦེ་ར་འབད་འོང་གླ་འཁོར་འདི་ཚུ། སེང་འདི་འབད་རུང་འོང་ར་འོང་ལགས། ད་ཐབས་ར་མེད་པར་རང་གིས་ཨི་ཁ་ཨིན་མས་ལགས་ཁྱིམ་ནང་། ཏེ་འདི་ད་རེས་ནངས་པ་འབད་བ་ཅིན་སུ་ནི་ཅིག་བཏང་ཨ་ནི་སྦེ་ལམ་སེང་སྟབས་བདེ་ཏོག་ཏོ་ལུ་ཨ་ནི་གླ་འཁོར་འདི་ཚུ་ཡང་འོང་མས་ཟེར་ཞུ་ནི། གླ་འཁོར་དེད་གཡོགཔ་ཚུ་གིས་སླབ་མི་ནང་ལམ་ཉམས་བཅོས་འབད་མི་ལུ་བརྟེན་འགྲོ་འགྲུལ་གྱི་དུས་ཡུན་མར་ཕབ་འགྱོ་ཡོད་པའི་གུ་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཨིན་མས། ད་འབདན་འགྲོ་འགྲུལ་འཐབ་ནི་འདི་སྟབས་བདེ་ཏོག་ཏོ་ཡར་སོ་ཡི། ཧེ་མ་འབད་བ་ཅིན་དེ་ལས་འགྱོ་བའི་སྐབས་དུས་ཡུན་སྐར་མ་30དེ་ཅིག་འགོར་མི་འདི་ད་རེས་སྐར་མ་15ནང་ལྷོད་ཚུགས་པས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འགོ་འདྲེན་འཐབ་དང་འབྲེལ་ད་ལས་ཕར་ཡང་གསར་སྤང་གི་མི་སྡེ་ཚུ་ལུ་ཧེང་སྐལ་ར་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་58ལང་མི་ཕོ་རྒས་ཅིག་ལུ་འདོད་སྤྱོད་ཀྱི་གནས་ཚུལ་དང་བྱོག་བཟུང་ཡོད་པའི་གི་ཉེས་འཛུགས་འདི་བཀལ་མི་གནད་དོན་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བཀལ་ནུག། གནད་དོན་འདི་ཧེ་མའི་གི་ཟླཝ་ནང་ལུ་ཐིམ་ཕུག་གི་སྤྲོ་སྟོན་ཁང་ཅིག་ནང་ལུ་བྱུང་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ལུ་གནད་དོན་འདི་དོགས་པ་ཅན་ཕོ་རྒས་འདི་དང་སྤྲོ་སྟོན་ཁང་ནང་ལུ་ལཱ་འབད་མི་ཨམ་སྲུ་ལོ་ཚད་ཁས་བླངས་ནང་འབད་མི་གཉིས་ཀྱི་བར་ན་ལུ་བྱུང་ཡོདཔ་སྦེ་བཤད་ཅི། དེ་ཡང་དོགས་པ་ཅན་ཕོ་རྒས་འདི་གིས་ཨམ་སྲུ་ཅིག་ལུ་བྱ་སྤྱོད་ངན་པའི་གི་བློ་ཚུ་སླབ་པའི་གི་སྐབས་གཞན་མི་ཨམ་སྲུ་འདི་གིས་བར་ན་ལུ་འཛུལ་ཡོདཔ་སྦེ་ཨིན་མས། དེ་གི་ཤུལ་ལས་ཁོ་གིས་ཨམ་སྲུ་འདི་གི་གདོང་གུ་ལུ་ལགཔ་གིས་བླུགས་ཅི་ནུག་ཟེར་བཤད་ཅི། གནད་དོན་འདི་ཁྲིམས་སྲུང་ལུ་སྙན་ཞུ་འབད་བའི་གི་ཤུལ་ལུ་ཁྲིམས་སྲུང་གིས་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་བཏང་ནུག། ཏེ་ད་རེས་དོགས་པ་ཅན་ཕོ་རྒས་འདི་རྒྱབ་མི་བཙུགས་ཏེ་སྦེ་བཏང་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་སློབ་ཁང་ཚུ་ནང་ལུ་ཤེས་ཡོན་ཚུ་ཡོངས་འབྲེལ་དང་འབྲེལ་བའི་གི་འཕྲུལ་རིག་གི་ཐབས་ལམ་ཚུ་བརྒྱུད་དེ་གིས་སྦེ་སློབ་སྟོན་འབད་དོ་ཡོདཔ་ཨིན་མས། དེ་ཡང་ད་རེས་ཡོངས་འབྲེལ་གྱི་ཏེ་རྒྱུན་ལམ་འདི་རྒྱལ་ཁབ་ནང་འཁོད་ཀྱི་མོ་བཏབ་འབད་མི་གི་སློབ་གྲྭ་10ནང་ལུ་མཐུད་འབྲེལ་འབད་དེ་ཡོདཔ་ལས་ལས་རིམ་འདི་གིས་སློབ་ཕྲུག་6000ལྷགཔ་ཅིག་དང་སློབ་དཔོན་400ལུ་ཕན་ཐོགས་བྱུང་སྟེ་སྦེ་འདུག། ཏེ་ལས་རིམ་འདི་གི་འོག་ལུ་མོ་བཏབ་འབད་མི་གི་སློབ་གྲྭ་ཚུ་གི་གྲས་ལས་གཅིག་བུམ་ཐང་ཆུ་མིག་སློབ་གྲྭ་ལྟེ་བའི་གི་སློབ་གྲྭ་འདི་འབདཝ་ལས་ད་རེས་སློབ་གྲྭ་འདི་ནང་གི་སློབ་ཕྲུག་ཚུ་ལུ་སློབ་སྟོན་གྱི་ཉམས་མྱོང་ཚུ་ག་དེ་སྦེ་ཐོབ་དོ་ཡོདཔ་ཨིན་ན་གི་སྐོར་ལས་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ། བུམ་ཐང་ཆུ་མིག་སློབ་གྲྭ་ལྟེ་བའི་སློབ་ཁང་ཚུ་ནང་ལུ་སློབ་ཕྲུག་ཚུ་གློག་རིག་ཀམ་པིའུ་ཊར་དང་ཨའི་པེཌ་དེ་ལས་ལེབ་ཊོབ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་གློག་རིག་གི་མཐུན་རྐྱེན་དེ་ཚུ་གིས་སློབ་ཕྲུག་ཨ་ལུ་ཚུ་ལུ་གཞུང་སྐྱོང་དང་འབྲེལ་བའི་འཕྲུལ་རིག་གི་ཤེས་ཡོན་ཡར་དྲག་གཏང་ནི་ལུ་ཕན་ཐོགས་འབྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་སློབ་དཔོན་ཚུ་གིས་སླབ་མི་ནང་ཧེ་མ་འཕྲུལ་རིག་གི་ཤེས་ཡོན་འདི་གློག་རིག་ཁང་ནང་གི་འཕྲུལ་རིག་ཅིག་ལུ་བརྟེན་དགོ་དོ་ཡོདཔ་ལས་སློབ་ཕྲུག་ཚུ་ལུ་གློག་རིག་ལག་ལེན་འཐབ་ནི་གི་གོ་སྐབས་ཚད་ཅིག་ལས་བརྒལ་ཐོབ་མི་ཚུགས་ཟེར་བཤད་ཅི། ཨིན་རུང་ད་རེས་སློབ་གྲྭ་ཚུ་ནང་ལས་ཕར་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གློག་རིག་ལག་ལེན་འཐབ་ནི་གི་གོ་སྐབས་ཚུ་ཐོབ་སྟེ་ཡོདཔ་ལས་སློབ་སྟོན་དང་ལྷབ་སྦྱང་འབད་ནི་གཉིས་ཆ་ར་ཡར་དྲག་སོང་སྟེ་ཡོདཔ་ཨིན་མས། ལས་རིམ་དེ་གི་དོན་ལུ་ཡུ་རོབ་སྤྱི་མཐུན་ཚོགས་པ་གིས་ཡུ་རོ་ས་ཡ་གཅིག་མ་དངུལ་རྒྱབ་སྐྱོར་ཐོག་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་སྤྱིའི་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་རྒྱལ་ཁབ་ནང་འཁོད་ལུ་འཕྲུལ་རིག་གི་ཤེས་ཡོན་ཡར་དྲག་གཏང་ཐབས་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འབྲུག་དང་རྒྱ་གར་ལུ་ཡུ་རོབ་སྤྱི་མཐུན་ཚོགས་པའི་ངོ་ཚབ་ཀྱིས་སློབ་གྲྭ་ཚུ་ནང་ལས་ཕར་གཟིགས་སྐོར་ནང་བྱོན་པའི་ཤུལ་ལས་རིམ་དེ་གི་གྲུབ་འབྲས་ལུ་བལྟ་སྟེ་སེམས་དགའ་ནུག། And it's really heartening that to see that today, ད་རེས་རྒྱལ་ཁབ་ནང་འཁོད་ལུ་སློབ་ཕྲུག་སྟོང་ཕྲག་དྲུག་ལྷགཔ་ཅིག་དང་སློབ་དཔོན་400ལྷགཔ་ཅིག་གིས་ཌི་ཇི་ཊལ་འཕྲུལ་རིག་གི་རིག་རྩལ་ཚུ་ལྷབ་ནི་དང་གོང་འཕེལ་བཏང་བའི་སྒང་ར་ཡོདཔ་ལས་སེམས་དགའ་ཡི། ཏེ་ང་བཅས་ཀྱི་དམིགས་ཡུལ་འདི་སང་ཕོད་ལས་རྒྱལ་ཁབ་ནང་འཁོད་ལུ་ཁྱབ་ཚུགསཔ་སྦེ་འབད་ནི་འདི་ཨིན། As of next year, we will roll it out throughout the country. ད་རུང་ཌི་ཇི་ཊལ་སློབ་དཔོན་ལས་རིམ་གྱི་ཐོག་ལས་རྒྱལ་ཁབ་ནང་འཁོད་ཀྱི་སློབ་དཔོན་ཚུ་ལུ་འཕྲུལ་རིག་གི་སློབ་སྦྱོང་ཡང་ཡར་དྲག་གཏང་ནི་ཨིན་མས། ཏེ་ལས་རིམ་དེ་གིས་ཡོངས་འབྲེལ་ལས་ལྷག་སྟེ་ཤུལ་ལས་ཚན་རིག་དང་རྩིས་ཀྱི་ཆོས་ཚན་ཚུ་གི་དོན་ལུ་འཕྲུལ་རིག་གི་ནང་དོན་ཚུ་ཡང་གོང་འཕེལ་གཏང་ནི་ཨིན་མས། དེ་དང་གཅིག་ཁར་སློབ་རིམ་དགུ་པ་དང་10པའི་སློབ་ཕྲུག་ཚུ་གིས་མགྱོགས་པ་ར་རྒྱལ་ཡོངས་རྩ་གཞུང་དང་འཁྲིལ་ཏེ་འཕྲུལ་རིག་གི་ཚན་རིག་དང་རྩིས་ཀྱི་ཤེས་ཡོན་གྱི་ཐབས་ལམ་ཚུ་ཐོབ་ཚུགས་ནི་ཨིན་མས། ཏེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཐབས་ལམ་ཚུ་ཡོངས་འབྲེལ་ལྟེ་བ་བརྒྱུད་དེ་བཀྲམ་ནི་ཨིནམ་ལས་ཐབས་ལམ་དེ་ཚུ་སློབ་ཕྲུག་ག་ར་གིས་ས་གནས་ག་ཏེ་འབད་རུང་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་སེང་གེ་མཚོ་མོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མི་མང་གི་གསང་སྤྱོད་ཚུ་ནང་ལུ་གཙང་སྦྲ་སྟོན་ནི་འདི་ཧེ་མ་དང་ཕྱདཔ་ད་ལུ་ཡར་དྲག་སྦོམ་སྦེ་འགྱོ་ཡོད་རུང་ཏེ་ད་རེས་གསང་སྤྱོད་ལེ་ཤ་ཅིག་ནང་ར་དབང་པོ་སྐྱོན་ཅན་ཚུ་གིས་ལག་ལེན་འཐབ་ཚུགས་པའི་གི་མཐུན་རྐྱེན་ཚུ་མ་བཙུགས་པར་ཡོདཔ་ཨིན་མས། དཀའ་ངལ་འདི་སེལ་ནི་གི་དོན་ལུ་འབྲུག་གསང་སྤྱོད་ཚོགས་པ་གིས་རྫོང་ཁག་ལྔ་ནང་ལུ་མི་མང་གི་གསང་སྤྱོད་ཚུ་ནང་ལུ་མཐུན་རྐྱེན་ཚུ་ཡར་དྲག་བཏང་དོ་ཡོདཔ་ཨིན་མས། ད་རེས་སྤུ་ན་ཁ་ཁུ་རུ་ཐང་ཁྲོམ་ཁ་ལུ་མི་མང་གི་གསང་སྤྱོད་ཚུ་ནང་འབྲུག་གསང་སྤྱོད་ཚོགས་པ་གིས་མཐུན་རྐྱེན་ཚུ་ཡར་དྲག་བཏང་བའི་སྒང་ར་འདུག། ཏེ་སྤུ་ན་ཁ་རྫོང་ཁག་དང་འཆི་མེད་ལྷ་ཁང་གི་ཉེ་འདབས་ལུ་ཡོད་པའི་མི་མང་གི་གསང་སྤྱོད་ཚུ་ནང་མཐུན་རྐྱེན་ཡར་དྲག་གི་ལཱ་ཚུ་འཕྲལ་ཁམས་ཅིག་ཁར་འབད་ཚར་ཏེ་ཡོདཔ་སྦེ་བཤད་ཅི། ལས་འགུལ་འདི་ནང་ལུ་འབྲུག་གསང་སྤྱོད་ཚོགས་པ་གིས་སྤ་རོ་དང་ཐིམ་ཕུག་དབང་འདུས་ཕོ་བྲང་དང་ཀྲོང་གསར་དེ་ལས་བུམ་ཐང་རྫོང་ཁག་གི་མི་མང་གསང་སྤྱོད་100ལྷགཔ་ཅིག་ནང་མཐུན་རྐྱེན་ཡར་དྲག་བཏང་ནི་གི་འཆར་གཞི་འདུག། ཚོགས་པ་ལས་འགོ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་མི་མང་གསང་སྤྱོད་ཚུ་ནང་རྐང་ཁྲི་འཁོར་ལོ་ཅནམ་འགྱོ་སའི་ལམ་དང་ལགཔ་བཟུང་སའི་ལྕགས་དེ་ལས་ཨ་ལོ་ཚུ་གི་ཆུ་ཐོད་གསོག་ས་དང་ཨ་ལོ་བཞག་ས་དེ་ལས་གད་བདར་མ་རྐྱབ་ནི་གི་མཐུན་རྐྱེན་ཚུ་བཙུགས་དོ་ཟེར་ཨིན་མས། དེ་དང་གཅིག་ཁར་མཐུན་རྐྱེན་ཡར་དྲག་བཏང་སྟེ་ཡོད་པའི་གསང་སྤྱོད་ཚུ་ག་ཏེ་ཡོད་ག་ཡོངས་འབྲེལ་བརྒྱུད་དེ་ཤེས་ཚུགས་ནི་གི་དོན་ལུ་འཕྲུལ་རིག་ལམ་ལུགས་ཡང་བཟོ་ནི་ཟེར་བཤད་ཅི། ཧེ་མ་ལས་ཆབ་གསང་རྐྱབ་བཞག་མི་འདི་ནང་འབད་བ་ཅིན་ཨིང་སྐད་ནང་ལས་འབད་བ་ཅིན་བེ་སིཀ་ཟེར་སླབ་མས་པ་ལགས། ཨ་ནི་ང་བཅས་ཀྱིས་ད་ལྟོ་ཕར་ཆབ་གསང་ནང་གཟིགས་བལྟ་བ་ཅིན་འདི་ཆབ་གསང་གི་ཨ་ནི་ཆབ་གསང་བཏང་ནི་ཅིག་ལས་བརྒལ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དབང་པོ་སྐྱོན་ཅན་འདི་ཚུ་གིས་ལག་ལེན་འཐབ་མ་བཏུབ་པའི་གི་ཆབ་གསང་ཡང་འདུག། ཏེ་ལ་ལུ་ནང་ལུ་ཡོད་དེ་འབད་ས་ཅིག་རུང་ཡང་ལགས་དབང་པོ་སྐྱོན་ཅན་ལག་ལེན་འཐབ་ཚུགསཔ་དེ་འབད་ས་ཅིག་རུང་འདི་ནང་ལུ་ཏེ་ཉེན་ཁ་འབྱུང་ནི་གི་ལས་ས་གོ་ལེ་ཤ་མཇལཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་གི་ལས་རིམ་འདི་འགོ་བཙུགས་ཞིནམ་ལས་ལགས་ཨ་ནི་གི་མཇུག་བསྡུཝ་ད་ལུ་ག་ཅི་འབད་ཚུགས་སྨོ་ཟེར་བ་ཅིན་དབང་པོ་སྐྱོན་ཅན་འདི་ཚུ་གིས་ལག་ལེན་འཐབ་ཚུགས། འདི་དང་འཐུས་ནི་ལས་ཉེན་ཁ་ཡང་མེདཔ་སྦེ། མི་ཚུ་གིས་སླབ་མི་ནང་ཆབ་གསང་ག་ལྷོད་བཏང་མི་འདི་མར་ཕབ་འབད་ནི་དང་གཙང་སྦྲ་སྟོན་ནི་གི་དོན་ལུ་མི་མང་གི་གསང་སྤྱོད་ཚུ་ལངམ་སྦེ་དགོཔ་མ་ཚད་མཐུན་རྐྱེན་ཆ་ཚང་ཡོད་མི་ཚུ་དགོཔ་འདི་ཁག་ཆེ་བས་ཟེར་ཨིན་མས། ཧེ་མ་འབདན་ཆབ་གསང་ཨམ་སྲུ་འདི་ཚུ་ཏེ་མི་རྒན་ཤོས་ཚུ་ཨ་ལོ་ཆུང་ཀུ་ཚུ་ཏེ་ཨ་ལོ་གིས་ཆབ་གསང་གང་ཆེ་ཟེར་སླབ། ཏེ་དེ་ལས་ཨའི་གིས་འབད་ཚུགས་མི་ཡར་ནང་གི་ཆབ་གསང་འདི་དེ་ནང་ལུ་རོགས་མི་ཚད་ཅན་ཅིག་ལས་བརྒལ་མ་ཤོངམ་སྦེ་ཏེ་མཐུན་རྐྱེན་ནི་གནམ་མེད་ས་མེད་ལེགས་ཤོམ་ཅིག་མེད་པས་ལགས། ཏེ་ཨ་ནི་འབད་ནི་འདི་གིས་ཨ་ལོ་གི་སྐོར་ལས་ཨ་ནི་སྦེ་ག་ཅི་ལོ་ཆབ་གསང་བཀལ་ཚུགས་མི་འབད་བའི་ཁྲི་རེ་སྐབས་ལམ་བདའ་སྟེ་བཏང་དགོཔ་ཐོན་མས་ལགས། འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་ཡར་དྲག་བཏང་སྟེ་ཡོད་མི་གསང་སྤྱོད་ཚུ་གི་དོན་ལུ་བདག་འཛིན་འཐབ་མི་མི་ངོམ་ཅིག་བཙུགས་ཏེ་གློག་མེ་དང་ཆུའི་སྐོར་ལས་གཞི་རྟེན་སྦྱོང་བརྡར་བྱིན་འོང་ཟེར་ཨིན་མས། ལས་འགུལ་འདི་གི་དོན་ལུ་འབྲུག་གཞུང་དང་རྒྱ་གཞུང་གཉིས་ཀྱིས་Project Tight Assistance ཟེར་མི་ལས་འགུལ་འདི་བརྒྱུད་དེ་འགྲོ་སོང་དངུལ་ཀྲམ་ས་ཡ་བདུན་དེ་ཅིག་རྒྱབ་སྐྱོར་འབད་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་མ་དངུལ་གྱི་རྒྱབ་སྐྱོར་ཐོབ་པ་ཅིན་དེ་བཟུམ་མའི་མཐུན་རྐྱེན་ཚུ་གཞན་མི་རྫོང་ཁག་ཚུ་གི་མི་མང་གསང་སྤྱོད་ཚུ་ནང་ཡང་བཙུགས་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ན་གཞོན་ཚུ་གི་བར་ན་ཊེ་ནིས་ཀྱི་མཐའ་དཔྱད་འགྲན་བསྡུར་འགོ་འདྲེན་འཐབ་ས་ལུ་དབུ་བཞུགས་མཛད་གནང་ནུག། འགྲན་བསྡུར་འདི་འབྲུག་ཊེ་ནིས་ཚོགས་པ་གིས་འགོ་འདྲེན་འཐབ་ཡོདཔ་ད་ལུ་འདི་ནང་ལུ་ཐིམ་ཕུག་དང་ཕུན་ཚོགས་གླིང་ལས་ན་གཞོན་59གིས་དོ་འགྲན་འབད་ནུག། འགྲན་བསྡུར་འདི་ལས་བརྟེན་འབྲུག་པའི་ན་གཞོན་ཚུ་གི་རྒྱུད་ལུ་ཊེ་ནིས་ཀྱི་རིག་རྩལ་ཐོབ་ནི་དང་རྩེད་རིགས་འདི་རྒྱལ་ཁབ་ནང་དར་ཁྱབ་བཏང་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཏེ་འགྲན་བསྡུར་འདི་ནང་སྐྱེས་ལོ་10མན་ཆད་ཀྱི་བུམོ་གི་དབྱེ་ཁག་ནང་ལས་སྐྱེས་ལོ་7ལང་མི་གསལ་བཟང་གཡུ་འཕེལ་བདེ་སྐྱིད་ཀྱིས་རྒྱལ་ནུག། མོ་གིས་ན་ཧིང་རྩེདམོ་འདི་ལུ་སྤྲོ་བ་བསྐྱེད་ཡོདཔ་ད་ཤུལ་ལས་འདི་བཟུམ་མའི་འགྲན་བསྡུར་ནང་ད་རུང་ར་གྲལ་ཁར་གཏོགས་ནིའི་རེ་བ་ཡོད་ཟེར་བཤད་ཅི། ང་ཨན་ཌར་10རྒྱལ་བའི་སེམས་དགའ་ཡི། ང་སྦོམ་འགྱོཝ་ད་ང་ནེ་ཤ་ནཱལ་པི་ལེ་ཡར་འབད་དགོ་མནོ་ཡི། དེ་བཟུམ་སྦེ་བུཚ་ཀྱི་སྐྱེས་ལོ་10མན་ཆད་ཀྱི་དབྱེ་ཁག་ནང་ལས་སྐྱེས་ལོ་9ལང་མི་འོད་གསལ་རང་གྲོལ་རྡོ་རྗེ་གིས་རྒྱལ་ཡོདཔ་ཨིན་མས། ད་རིས་ང་རྒྱལ། ང་སེམས་དགའ་ཡི། ང་གི་ཀོཆ་ཨ་པ་དང་ཨའི་བྷུ་ཊཱན་ཊེ་ནིས་ཕེ་ཌེ་རེ་ཤཱན་ལུ་བཀའ་དྲིན་ཆེ་ཟེར་སླབ་ཨིན། དེ་དང་གཅིག་ཁར་སྐྱེས་ལོ་14དང་16མན་ཆད་ཀྱི་དབྱེ་ཁག་གཉིས་ཆ་ར་ནང་ལས་བསྟན་འཛིན་འབྲུག་སྒྲོལ་གྱིས་རྒྱལ་ཡོདཔ་ཨིན་མས། ད་རུང་ཁོ་གིས་སྡེ་ཚན་གྱི་དབྱེ་ཁག་ནང་ཡང་ཨང་གཉིས་པ་ཐོབ་ནུག། ད་རིས་ང་U16 U14ལ་ཀི་མིསི་ཌབ་བཱལ་རྒྱལ་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ལགས། དེ་ལས་ང་ར་ཕམ་ནང་གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་ནི་ལགས། དེ་ལས་ནངས་པ་ལས་ཨ་བཟུམ་ཊོར་ན་མེནཊ་ལོག་སྟེ་ར་འོང་ཅིན་ང་ར་སྦྱང་བ་མ་བཏུབ་བཏུབ་འབད་དེ་ལས་ད་རུང་ལོག་རྒྱལ་ནི་གི་རེ་བ་ཡོད་ལགས། འགྲན་བསྡུར་འདི་ལས་བརྟེན་རྒྱལ་ཁབ་ནང་ན་གཞོན་ཚུ་གི་རྒྱུད་ལུ་རྩེད་རིགས་འདི་དར་ཁྱབ་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། ས་སྣུམ་གྱི་གོང་ཡར་འཛེགས་པའི་གི་ཤུལ་གློག་ཤུགས་སྣུམ་འཁོར་མཁོ་འདོད་བསྐྱེད་མི་ཡར་སེང་སོང་ཡོད་པས་སྣུམ་འཁོར་གྱི་གོང་མཐོ་སུ་སྦེ་ཡོད་མི་ལུ་བརྟེན་མི་ལེ་ཤ་ཅིག་གིས་ར་ཉོ་མི་ཚུགས་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་སློབ་ཁག་ཚུ་ནང་ལུ་ཤེས་ཡོན་ཚུ་ཡོངས་འབྲེལ་དང་འབྲེལ་བའི་གི་འཕྲུལ་རིག་གི་ཐབས་ལམ་ཚུ་བརྒྱུད་དེ་གིས་སྦེ་སློབ་སྟོན་འབད་ནིའི་ལས་རིམ་འདི་གིས་སློབ་ཕྲུག་སྟོང་ཕྲག་དྲུག་ལྷགཔ་ཅིག་ལུ་ཕན་ཐོགས་ཏེ་འབད་འདུག། མི་དབང་རྒྱལ་པོའི་སྲས་འཇིགས་བརྒྱ་ཨོ་རྒྱན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་ན་གཞོན་ཚུ་གི་བར་ན་ལུ་ཊེ་ནིས་ཀྱི་མཐའ་དཔྱད་འགྲན་བསྡུར་འགོ་འདྲེན་འཐབ་ས་ལུ་དབུ་བཞུགས་མཛད་གནང་ནུག། འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་འགེབས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་4པའི་གི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་ཡང་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་4པའི་གི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལས་འབད་བསྟུན་གྲོས་འབད་ནི་དང་ཨ་ལུ་ཚེ་ཐུན་འབད་ནི་བ་དན་ཡོདཔ་ལས་བརྟེན་དར་འཕྱར་ནི་གི་རིགས་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན་ཟེར་ཞུ་ནི། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཕུལ་ཏེ་སྦེ་ད་རུང་འཕྲོ་མཐུད་དེ་གིས་སྦེ་ཏེ་རྒྱང་མཐོང་གི་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་གཟིམ་ཆ་བདེ་ལེགས་ཟེར་ཞུ་ནི་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་2026ལོའི་འགྲན་བསྡུར་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་གནང་ཟེར་མས། འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ཟླ་6པའི་སྤྱི་ཚེས་18ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་ཀྱི་དོན་ལུ་www.ecb.bt དང་https://tinyurl.com/pb-registration-form ནང་ལུ་འབྲེལ་བ་འཐབ་གནང་ཟེར་མས། ཐོ་བཀོད་འབདཝ་དང་མ་འབདཝ་བལྟ་ནི་གི་དོན་ལུ་བཀའ་དབང་རྒྱང་ས་ལུ་ཡོད་པའི་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་ཡང་ན་https://berms.ecb.bt/enrollment/check ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་སྤྱི་ཁྲོལ་དགོངས་ཡངས་ཨང་20008དང་ཡང་ཅིན་སངས་རྒྱས་དོན་གྲུབ་དང་གཅིག་ཁར་176537དང་ནོར་བུ་དབང་འདུས་དང་གཅིག་ཁར་1751280ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྩི་མ་ལ་ཁ་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2026དང་2022ལོའི་དོན་ལུ་སྨན་ཁང་གི་ནད་པའི་བཞེས་སྒོ་དང་བཞེས་སྒོ་སྐྱེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་སྨན་ཁང་གི་བདག་སྐྱོང་དང་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17719217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་སྨོན་ལམ་ཆེན་མོ་ཐེངས་དགུ་པ་འདི་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་རང་ཟླ་4པ་ས་ག་ཟླ་བའི་ཚེས་12ལས་19་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་4ཚུན་གནང་ནི་ཟེར་ཨིན་མས། དེའི་སྐབས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་དེ་བཟུམ་སྦེ་དད་ལྡན་ཕོ་མོ་ཡོངས་སྨོན་ལམ་ཆེན་མོའི་ནང་ལུ་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཞུང་གྲྭ་ཚང་གི་བདག་སྐྱོང་གཙོ་འཛིན་འགོ་དཔོན་དང་གཅིག་ཁར་17638381དང་ཐིམ་ཕུག་རྫོང་ཁག་གི་སྲོལ་འཛིན་འགོ་དཔོན་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། བུམ་ཐང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྟོན་དཔྱིད་སྐུ་རིམ་རབ་གླིང་ཕུར་པའི་སྒྲུབ་ཆེན་འདི་མནའ་ཚབ་ཀྱིས་གཙོས་དགེ་འདུན་ཞལ་གྲངས་100ལྷག་ཙམ་གྱིས་རང་ཟླ་4པའི་ཚེས་8ལས་15་སྤྱི་ཟླ་5པའི་སྤྱི་ཚེས་24ལས་31ཚུན་དངོས་གྲུབ་བླང་དབང་དང་བཅས་གྲོལ་གནང་ནི་ཨིནམ་ད་རང་ཟླ་4པའི་ཚེས་19་སྤྱི་ཟླ་6པའི་སྤྱི་ཚེས་4ལུ་པད་ཚལ་གླིང་སྐུ་མཆེད་ཀྱི་སྐུ་འཆམ་མཇལ་ཁ་ཚེས་20ལུ་མཐོང་གྲོལ་མཇལ་ཁ་དང་21ལུ་ཕུར་པའི་གསང་དབང་གནང་ནི་ཨིནམ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་4པའི་ཚེས་10ལས་15ཚུན་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བང་སྡེ་རྒཔོ་བགྲེསཔ་རྡོ་རྗེ་རྒྱལ་མཚན་གྱིས་སྦྱིན་བདག་འབད་ཐོག་ལས་རྒྱལ་ཚོགས་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་གནང་ཐོག་ནཱ་ལེནྡྲ་བཤད་གྲྭའི་དགེ་སློང་ཞལ་གྲངས་35ལྷག་ཙམ་གྱིས་སྤ་རོ་ཚོང་འདུས་འབྲུག་མཆོད་རྟེན་ལྷ་ཁང་ནང་ལུ་སྦེ་སྒྲོལམ་གཡུ་ཐོག་གི་རིམ་གྲོ་གནང་ནི་ཨིནམ་ལས་དད་ཅན་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22་སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལོག་སྟེ་ར་ལས་རིམ་ཕུལ་བར་བཅར་དོ་ཟེར་ཞུ་ནི། འཕྲོ་མཐུད་དེ་གི་སྦེ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་རྒྱལ་ཡོངས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་ཚོགས་ཐེངས་37པའི་གི་མཛད་རིམ་ཚུ་འགོ་འདྲེན་འཐབ་པའི་བསྒང་ར་ཡོད་ཟེར། མཛད་རིམ་དེ་ནང་ལུ་སྒྲིག་བཀོད་ཀྱི་རིམ་པ་ཁག་གཉིས་བྱུང་ཡི། སྒྲིག་བཀོད་ཀྱི་རིམ་པ་དེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ངོ་ཚབ་སྦེ་ནཱ་པདྨ་དགའ་ཚལ་གྱི་ཆེ་མཐོ་ཅན་གྱི་འཐུས་མི་གི་སྒྲིག་ལས་བརྟེན་ཏེ་གི་སྦེ་ཆེ་མཐོ་ཅན་གྱི་འཐུས་མི་ད་རེས་སྐུ་མགྲོན་སྦེ་བཞུགས་སྦེ་དྲི་ལན་གྱི་རིམ་པ་ཅིག་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཞུ་ནི། འཐུས་མི་གིས་དུས་ཚོད་བཏོན་འཕྲོ་མཐུད་དེ་གི་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་གི་མི་རྗེ་བློན་ཆེན་ལུ་ཨིནམ་འདྲཝ་ཅིག་འབད་བ་ཅིན་བར་མཚམས་བསྐྱར་ཞིབ་འཆར་གཞི་13པའི་གི་བར་མཚམས་བསྐྱར་ཞིབ་གུ་གཞི་བཟུང་སྟེ་གི་སྦེ་དྲི་བ་ཞུ་ཡི་ཟེར། ད་མི་རྗེ་ཤེས་རིག་བློན་པོ་ལུ་ཨིནམ་འདྲཝ་ཅིག་འབད་བ་ཅིན་དུས་རབས་21པའི་གི་ཤེས་ཡོན་ཟེར་མི་འདི་གཞི་འདི་གུ་བཟུང་སྟེ་གི་སྦེ་དྲི་བ་ཞུ་འབདཝ་ད། ད་འཐུས་མི་ཁྱོད་ར་གིས་ར་ཕར་ཚོགས་ཁང་ནང་ལུ་ཞུ་དེས་པ་ལགས། དུས་རབས་21པའི་ཤེས་ཡོན་འདི་གནམ་མེད་ས་མེད་ཁག་ཆེ་ཟེར། ད་ཨ་ཟེར་བ་ཚིག་གོ་ཟེར་འོང་མས་སྨོ་ལགས། དང་པ་ར་ཤེས་ཡོན་འདི་དུས་རབས་21པའི་གི་ཤེས་ཡོན་ཁག་ཆེ་ཟེར་མི་འདི་ག་གིས་གསུངམ་མས་ཟེར། ཨིནམ་ད་ལུ་འཐུས་མི་ཁྱོད་ར་བཟུམ་ཅིག་འབད་བ་ཅིན་དུས་རབས་21པའི་གི་ཤེས་ཡོན་ཟེར་མི་འདི་འདི་གི་གོ་བ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ད་རིས་ལས་རིམ་འདི་བཟུམ་ཅིག་གི་ནང་ལུ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དུས་རབས་21པའི་གི་ཤེས་ཡོན་ཟེརཝ་ད་ལུ་ང་ར་གི་རང་རྐྱང་གི་གོ་བ་ལེན་ཐངས་འདི་ཨིན་པ་ཅིན་འདི་དུས་རབས་ཧེ་མ་ལུ་འདི་དུས་རབས་20ནང་ལས་ཕར་དུས་རབས་19ནང་ལས་ཕར་འདི་ཤེས་ཡོན་ར་མེདཔ་བཟུམ་སྦེ་གི་གནས་སྟངས་ལུ་འདི་མེན་ཟེར་ཞུ་ནི། དུས་རབས་21པའི་གི་ཤེས་ཡོན་ཟེར་ང་བཅས་ར་གིས་ཤུགས་བཏོན་ཚུ་ཅིག་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་པས་ལགས། འཛམ་གླིང་གི་གནས་ཚད་ནང་ལས་ཕར་ཤུགས་བཏོན་ཚུ་ཅིག་སྦེ་འགྱོ་མི་འདི་དུས་རབས་21ལུ་འདི་འཛམ་གླིང་ནང་ལུ་འགྱུར་བ་ཨ་རྟག་དང་མ་འདྲ་བའི་གི་འགྱུར་བ་འོང་ནུག་པ་ལགས། དེ་འགྱུར་བ་འདི་བཅོས་རིག་དང་འཕྲུལ་རིག་གི་འགྱུར་བ་ཨིན་མས་ལགས། ཊེཀ་ནོ་ལོ་ཇི། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་ཚུ་འོངམ་ལས་བརྟེན་ཏེ་གིས་སྦེ་ཏེ་དུས་རབས་21པའི་གི་ཤེས་ཡོན་ཟེརཝ་ད་ལུ་མ་པ་ཤེས་ཡོན་འདི་ག་ཅི་ར་ཨིན་རུང་ཤེས་བྱ་ཅིག་ཐོབ་ནི་ལུ་འདི་ཤེས་ཡོན་ཨིན་མས། ཨིན་ཏེ་གིས་འབད་རུང་དུས་རབས་21པའི་གི་ཤེས་ཡོན་ཟེརཝ་ད་ལུ་འདི་ང་བཅས་ར་གི་ད་ལྟོ་གི་དུས་རབས་ནང་ལུ་ཏེ་འཕྲུལ་རིག་གི་འགྱུར་བ་བཅོས་རིག་གི་འགྱུར་བ་འདི་ཚུ་དང་གཅིག་ཁར་ལུ་ཏེ་མཐུན་འགྲིག་འབད་དེ་གིས་སྦེ་ཏེ་མ་འོངས་པ་ང་བཅས་ར་གི་ལཱ་འདི་ཚུ་འཛམ་གླིང་ནང་ལུ་ལཱ་མང་རབས་ཅིག་བཅོས་རིག་དང་འཕྲུལ་རིག་ཐོག་ལས་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་ཤེས་ཡོན་ལྷབ་མི་ལུ་འདི་ཏེ་དུས་རབས་21པའི་ཤེས་ཡོན་ཟེར་གོ་བ་ལེན་འདུག་ལགས། འདི་ནང་ལུ་ཚང་དགོ་པའི་གི་ཁྱད་ཆོས་ཀི་རི་ཊི་ཀལ་ཐིང་ཀིང་ཟེར་སླབ་མས། པོརོ་བི་ལེམ་སོལ་ཝིང་ཟེར་སླབ་མས། ཨ་ནི་འདི་ཚུ་དེ་ལས་ཁག་ཆེཝ་ཅིག་ཀི་རི་ཨེ་ཊི་བི་ཊི་ཟེར་ང་བཅས་ར་གི་གསར་གཏོད་ཀྱི་མནོ་བསམ་བཏང་ནི་འདི་ཚུ་ཨ་ལུ་བུ་ཚུ་ལུ་ལྷོད་དགོ་ནི་མས་ལགས། གསུམ་པ་ཟེརཝ་ད་ལུ་ཀོ་ལེ་བོ་རེ་ཤཱན་ཟེར་ང་བཅས་ར་གི་གཅིག་སྒྲིལ་གྱི་ཐོག་ལས་སྦེ་གཅིག་མཚུངས་ཀྱི་སྒོ་ལས་སྦེ་ང་བཅས་ར་གི་སྡེབ་ཚན་སྦེ་ལཱ་འབད་ནི་གི་ཀོ་མིའུ་ནི་ཀེ་ཤཱན་ང་བཅས་ར་གི་བློ་སླབ་ཐངས་ཕར་ལུ་ཨ་ནི་འདི་ཚུ་དེ་ལས་ཌི་ཇི་ཊལ་ལི་ཊེ་རེ་སི་ཟེར་སླབ་མས་པ་ལགས། ཨང་གནས་ཅན་གྱི་ཤེས་ཡོན་འདི་ཚུ་ད་ཨ་ནི་འདི་ཚུ་གི་ཁྱད་ཆོས་འདི་དུས་རབས་21པའི་གི་འཛམ་གླིང་ག་ཏེ་ལུ་ཡང་ཏེ་འདི་ཚུ་འགྱུར་བ་འོངམ་ལས་བརྟེན་ཏེ་གིས་སྦེ་འདི་དང་འཁྲིལ་ཏེ་གིས་སྦེ་ཏེ་ལཱ་ཅིག་འབད་རུང་ཐ་ན་ལུ་སྨན་ཁང་ནང་ལུ་སྨན་བཅོས་ཅིག་འབད་དེ་གིས་འབད་རུང་ག་ཅི་འབད་རུང་ཨ་ནི་གི་འཕྲུལ་རིག་དང་བཅོས་རིག་གི་ཆ་རྐྱེན་འདི་ཚུ་དགོཔ་ལས་བརྟེན་ཏེ་གིས་སྦེ་འདི་ཚུ་དང་གཅིག་ཁར་ལུ་མཐུན་འགྲིག་རྐྱབ་སྟེ་གིས་སྦེ་ཏེ་ཤེས་ཡོན་སྦྱང་མི་ལུ་ཏེ་དུས་རབས་21པའི་གི་ཤེས་ཡོན་ཟེར་གོ་བ་འདི་དེ་སྦེ་ལེནམ་ཨིན་མས། འདི་ང་ར་གིས་བརྩམས་བརྩམསམ་འདི་མེན་ཟེར་ཞུ་ནི། ད་འཛམ་གླིང་གི་མཁས་མཆོག་ང་ར་གི་ཀི་དེབ་མང་ཤོས་ཅིག་ལྷབ་ད་ལུ་ཏེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ཡིག་ཆ་དང་ངོས་ལེན་ངེའི་ཁ་ཐུག་ལས་ཁ་པར་ཧྲིལ་བུ་སྦེ་ཕུལ་འོང་ཟེར། པུས་མོ་གུ་ལས་འཐུ་སྟེ་གིས་སྦེ་མི་གསུང་། དབྱེ་ཞིབ་འབད་དེ་གིས་ར་གནང་པས་ཟེར་ང་ར་གིས་ཤེས་ལགས། ད་ཅི་ནཱ་གིས་དྲི་བ་ཨ་ནེ་སྦེ་ཞུ་འབདཝ་ད་མི་རྗེ་ཤེས་རིག་བློན་པོ་གི་ཁ་ཐུག་ལས་གསུང་ལན་འདི་ད་དུས་རབས་21པའི་གི་ནང་ལུ་ཤེས་རིག་ནང་ལུ་འགྱུར་བ་སྦོམ་ཤོས་ཅིག་འདི་ཀེམ་བྲིཇ་གི་རྩ་གཞུང་འདི་ཏེ་ང་བཅས་ར་གི་རྩ་གཞུང་འདི་ཨིན་པ་ཅིན་གནས་ཚད་འདི་དང་མཐུནམ་སྦེ་བཟོ་ནི་ཨིན་ཟེར། འགྱུར་བ་དེ་སྦེ་འོང་མི་འདི་ཏེ་དུས་རབས་21པའི་གི་ཤེས་རིག་གི་གྲ་སྒྲིག་འདི་ཨིན་ཟེར་ཨ་ནེ་སྦེ་བཀའ་གནང་དེས་པ་ལགས། ཏེ་ཨ་ནེ་སྦེ་བཀའ་གནང་འབདཝ་ད་ལུ་ལེགས་བཅོས་ཨ་ནི་བཟུམ་འོང་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། འོངམ་ད་ལུ་ད་བསྐྱར་ཞིབ་ཀྱི་འགན་ཁུར་བསྣམས་མས། ངོ་ཚབ་ཀྱི་འགན་ཁུར་འདུག། ཨ་ནི་འབདཝ་ད་དབྱེ་ཞིབ་འབད་དགོཔ་འདི་རྒྱལ་ཡོངས་ཚོགས་སྡེ་གི་འགན་ཁུར་ཁ་པར་ཧྲིལ་བུ་ར་ཨིན་པས། གནང་ཡང་གནངམ་མས་ཟེར། ཨ་ནི་འབདཝ་ད་ད་འགྱུར་བ་ཨ་ནི་བཟུམ་ཅིག་འོང་པ་ཅིན་ཤེས་རིག་ནང་ལུ་དེ་ལས་བརྟེན་ཏེ་གིས་སྦེ་ལེགས་བཅོས་ག་ཅི་བཟུམ་ཅིག་ཐོན་འོང་ག་ཟེར། ད་ལེགས་བཅོས་རྐྱངམ་ཅིག་ཡང་མ་ཚད་པར་ས་ཆ་འབག་དགོཔ་ཅིག་འདི་དེ་དང་བསྟུན་བསྟུན་པའི་གི་ཉེན་ཁ་རེ་ག་ཅི་ཐོན་འོང་ག་ཟེར་མི་ཅིག་ཐུགས་བཞེད་གནང་དགོ་པས་ཟེར། དེ་འབདཝ་ད་དྲི་བ་མ་བཀོད་པའི་གི་ཧེ་མ་ཨ་ནི་ཚུ་ཡང་དབྱེ་ཞིབ་ག་དེ་སྦེ་གནང་ཡི་ག། ཐུགས་བཞེད་ག་དེ་སྦེ་གནང་། གནས་སྟངས་ག་དེ་སྦེ་འདུག་ག་ཅིག། ལགས་སོ། ང་བཅས་ར་གི་འབྲུག་པའི་གི་ཤེས་རིག་གི་རིང་ལུགས་ནང་ལུ་ཏེ་ཀེམ་བྲིཇ་གི་རྩ་གཞུང་འདི་དང་མཐུན་འགྲིག་རྐྱབ་དགོ་མི་འདི་དུས་རབས་21པའི་གི་ཤེས་ཡོན་གྱི་གྲུབ་འབྲས་མེན་པར་གྲ་སྒྲིག་ཨིན་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་དུས་རབས་21པའི་གི་གྲ་སྒྲིག་འབད་དོ་བ་ལགས། ལགས། ཏེ་ཤེས་རིག་གི་རྩ་གཞུང་འཛམ་གླིང་ནང་ལུ་ཏེ་ལེ་ཤ་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ཀེམ་བྲིཇ་གི་རྩ་གཞུང་འདི་སྐད་ཆེན་མིང་ཆེན་ཏེ་འཛམ་གླིང་རྒྱལ་ཁབ་ལེ་ཤ་ཅིག་ནང་ར་འགྱོ་བཏུབ་པའི་གི་རྩ་གཞུང་ཅིག་ཨིན་པས་ལགས། འདི་ང་བཅས་ར་གི་ནཱ་འབྲུག་པའི་གི་ཤེས་རིག་གི་རིང་ལུགས་འདི་ནང་ལུ་ཏེ་མཐུན་སྒྲིག་ཅིག་འབད་དེ་གིས་སྦེ་ཏེ་ང་བཅས་ར་གི་ཤེས་རིག་གི་རིང་ལུགས་ནང་ལུ་བཙུགསཔ་ད་ལུ་འདི་ཏེ་དུས་རབས་21པའི་གི་གྲ་སྒྲིག་འདི་ངོ་མ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ཁེ་ཕན་ཅིག་ག་ཅི་འོང་ག་ཟེར་བ་ཅིན་ཏེ་ང་བཅས་ར་གི་འབྲུག་པའི་གི་ཨ་ལོ་བུ་ཚུ་འདི་ཚུ་མ་འོངས་པ་ལུ་སྦོམ་འགྱོ་སྟེ་གིས་སྦེ་འཛམ་བུ་གླིང་གི་གནས་སྟངས་ནང་ལུ་ཤེས་ཡོན་སྦྱང་དགོ་པ་ཅིན་ཏེ་ང་བཅས་ར་གི་ནཱ་འབྲུག་ལས་ཐོབ་མི་གི་ལག་ཁྱེར་ང་བཅས་ར་གི་ཤེས་ཡོན་ཨ་ནི་འདི་ཚུ་འདི་ཏེ་འདི་ནང་ལུ་ངོས་འཛིན་གྱི་ཁ་ཐུག་ལུ་ཏེ་གནམ་མེད་ས་མེད་ཏེ་འཛམ་བུ་གླིང་གི་གནས་ཚད་ནང་ལུ་ཏེ་ལེགས་ཤོམ་འགྱོ་ནི་གི་གོ་སྐབས་སྦོམ་ཤོས་ཅིག་འདི་འདི་ཨིན་ཟེར་ཞུ་ནི་ལགས། ཨིང་སྐད་ནང་ཞུ་བ་ཅིན་འདི་international portability ཟེར་སླབ་མས་པ་ལགས། ཨ་ནི་ཨིན་ཟེར། ད་ཉེན་ཁ་ཅིག་ག་ཅི་འོང་ག་ཟེར་བ་ཅིན་འདི་ད་ཀེམ་བྲིཇ་གི་རྩ་གཞུང་འདི་ངོ་སྤྲོད་ང་བཅས་ར་གི་ཤེས་རིག་གི་རིང་ལུགས་ནང་ལུ་འབདཝ་ལས་འདི་ཏེ་ཐད་ཀར་དུ་ཉེན་ཁ་ཅིག་འདི་དང་འདི་ཨིན་ཟེར་ཏེ་མ་མཐོང་ཟེར་ཞུ་ནི་ལགས། ཨིནམ་ད་ལུ་ལགས། ང་བཅས་ར་གི་ཀེམ་བྲིཇ་གི་རྩ་གཞུང་འདི་དང་མཐུད་སྒྲིག་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཡོད་མི་གི་ད་ལྟོ་གི་སློབ་དཔོན་འདི་ཚུ་སྦྱོང་བརྡར་ལེགས་ཤོམ་སྦེ་བྱིན་ཏེ་གིས་སྦེ་ཀེམ་བྲིཇ་གི་རྩ་གཞུང་འདི་ཚུ་ང་བཅས་ར་གི་ཨ་ལོ་བུ་ཚུ་ལུ་སློབ་སྟོན་འབད་ནི་གི་ཐད་ཁར་ལྷོདཔ་ད་ལུ་འདི་ཚུ་གི་སྦྱོང་བརྡར་འདི་ཚུ་ལེགས་ཤོམ་སྦེ་འབད་མ་ཚུགས་པ་ཅིན་འདི་ཀེམ་བྲིཇ་གི་རྩ་གཞུང་དང་མཐུད་སྒྲིག་འབད་དེ་གིས་འབད་རུང་སྤུས་ཚད་ཅན་གྱི་ཤེས་ཡོན་ཅིག་ལགས། ག་དེ་སྦེ་སྤྲོད་ཚུགས་ག་ཟེར་མི་གི་ཉེན་ཁ་འདི་འདི་ཙམ་ཅིག་མཐོངམ་མས་ཟེར་ཞུ་ནི་ད་ལྟོ། ལགས། གཞི་ཨ་ནི་གུ་བཞག་སྟེ་གིས་སྦེ་ར་སློབ་དཔོན་གྱིས་ཨ་ལོ་ཚུ་ལུ་འགོ་བཙུགས་ཡི་ཟེར་བ་ཧ་ཟེར་རྒྱུ་མིན་འདུག། དེ་དང་བསྟུན་བཏུབ་པའི་གི་སློབ་སྟོན་གྱི་རིམ་པ་ཚུ་ག་དེ་སྦེ་ཕྱོགས་སྒྲིག་བཀལ་ཚུགས་ག་ཟེར་ས་བཅད་འདི་ཨ་ནི་ཨིན་པས་ཟེར། ད་ཨ་ནི་འབདཝ་ད་རང་ཡང་མི་སེར་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འབདཝ་ད་ཏེ་སློབ་གྲྭ་ཚུ་སྐོར་ར་རྐྱབ། སློབ་དཔོན་ཚུ་དང་བསྟུན་གྲོས་རེ་རྐྱབ། ཁོང་གི་ས་བཅད་དང་ཏེ་བསམ་འཆར་ཚུ་ཡང་ཉན་དགོཔ་ཁག་ཆེ་ཟེར། དེ་འབདཝ་ད་ཤེས་རིག་ནང་ལུ་འགྱུར་བ་ཨ་ནེ་སྦེ་འགོ་བཙུགས་འབདཝ་ད་ལུ་སློབ་དཔོན་ཚུ་གིས་ངོས་ལེན་ཅིག་ག་དེ་སྦེ་བསྐྱེདཔ་མས་ག་ཟེར། ལགས་སོ། ང་བཅས་ར་གི་འབྲུག་པའི་གི་སློབ་དཔོན་སྟོང་ཕྲག་10 ལྷགཔ་ཅིག་ཡོད་ལགས། ལགས། ཏེ་ང་བཅས་ག་ར་ཏེ་སློབ་དཔོན་འདི་ཚུ་ལས་ཏེ་ཤེས་ཡོན་ཞུ་སྟེ་གིས་སྦེ་ར་ཏེ་ས་གོ་འདི་བཟུམ་ཅིག་ནང་ལུ་ལྷོདཔ་ཨིན། ཏེ་ང་བཅས་ར་གི་འབྲུག་པའི་གི་སློབ་དཔོན་འདི་ཚུ་གི་ཁ་ཐུག་ལས་ཨིན་ཏེ་གིས་འབད་རུང་ཀེམ་བྲིཇ་གི་རྩ་གཞུང་འདི་ང་བཅས་ར་གི་འབྲུག་པའི་གི་ཤེས་རིག་གི་རིང་ལུགས་འདི་དང་མཐུན་སྒྲིག་ཅིག་འབད་དོ་ཟེརཝ་ད་ལུ་མཐུན་སྒྲིལ་ཅིག་འབད་དོ་ཟེརཝ་ད་ལུ་ཨེ་ལའིན་མེནཊ་ཨིན་མས་པ་ལགས། འདི་ལུ་འདི་ངོས་ལེན་སྦོམ་འདུག་ཟེར་ཞུ་ནི། ང་བཅས་བ་ལྷགཔ་སྦེ་ང་བཅས་གཉིས་བ་ལྷགཔ་སྦེ་ཏེ་ང་བཅས་ར་གི་འབྲུག་པའི་གི་སློབ་དཔོན་འདི་ཚུ་གིས་ཤེས་ལགས། འདི་གིས་མ་འོངས་པ་ང་བཅས་ར་གི་ཨ་ལོ་བུ་ཚུ་ལུ་རྒྱལ་སྤྱི་གི་གནས་ཚད་ནང་ལས་ཕར་ཁེ་ཕན་ག་བཟུམ་ཅིག་འོང་ག། ཤེས་རིག་གི་སྤུས་ཚད་ག་བཟུམ་ཅིག་ཐོབ་ག། འདི་ཁོང་ར་གིས་ཤེས་ཟེར་ཞུ་ནི་ལགས། ངོས་ལེན་འདི་ལེགས་ཤོམ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་ལྟོ་ང་བཅས་ར་གི་གྲ་སྒྲིག་གི་ཐད་ཁར་ལྷོདཔ་ད་ལུ་འདི་ཏེ་དོགས་པ་ཟ་མི་ཡང་ཐོནམ་མས་ཟེར་ཞུ་ནི། དྲང་སྟེ་ར་ཞུ་དགོ་ལགས། ད་ང་བཅས་ར་གི་དུས་ཅི་ལས་ཨིན་པ་ཅིན་འདི་སློབ་རིམ་དགུ་པ་དང་སློབ་རིམ་11པ་ལུ་ཏེ་ཀེམ་བྲིཇ་གི་རྩ་གཞུང་འདི་མཐུད་སྒྲིག་འབད་དེ་གིས་སྦེ་འགོ་བཙུགས་གནང་ཡི་ལགས། ད་འདི་ནང་ལུ་སློབ་རིམ་དགུ་པ་དང་11པ་བཏོན་མི་གི་སློབ་དཔོན་འདི་ཚུ་འདི་སྦྱོང་བརྡར་འདི་བྱིན་ནུག་ལགས། ཨིན་ཏེ་གིས་འབད་རུང་སྦྱོང་བརྡར་འདི་མཐར་འཁྱོལ་ཅན་སྦེ་སྤུས་ཚད་ཅན་སྦེ་ཐད་རི་བ་རི་ང་བཅས་ར་གི་མ་འོངས་པ་གི་འབྲུག་པའི་གི་ཨ་ལོ་ཏེ་ཨ་ལོ་རེམ་གཉིས་མེན་པས་ལགས། 150་ལྷགཔ་སྦེ་ཡོད་ཟེར་ཞུ་ནི། སློབ་གྲྭ་ནང་ལས་ཕར་ག་ར་ཏེ་རྩ་གཞུང་འདི་ནང་ལས་བཙག་དགོ་ལགས་མ་འོངས་པ་ལུ། ད་ཨ་ནི་འདི་ཚུ་གི་གྲ་སྒྲིག་འབདཝ་ད་ལུ་ང་བཅས་ར་གི་སྦྱོང་བརྡར་འདི་ཚུ་ལོག་ཅི་ལོག་ཅི་བྱིན་དགོ་ནི་མས་པ་ལགས། ཧེ་མ་གི་བཏོན་ཐངས་ཀྱི་སློབ་སྟོན་pedagogical skills འདི་ཚུ་ཨིན་ཏེ་གིས་འབད་རུང་སོར་ཏེ་གིས་སྦེ་ད་ཀེམ་བྲིཇ་དང་མཐུད་སྒྲིག་རྐྱབ་སྟེ་གིས་སྦེ་འགྱོ་དགོཔ་ད་ལུ་འདི་གདོང་ལེན་འབྱུང་མི་སློབ་དཔོན་མང་ཤོས་ཅིག་ལུ་གདོང་ལེན་བྱུང་དོ། ལགས། ཏེ་འབྱུང་ཡང་འབྱུང་སྲིད་ཟེར་ཞུ་ནི་ལགས། ཏེ་ཨ་ནི་གི་གདོང་ལེན་ཅིག་སྦོམ་འདུག་ཟེར་ཞུ་ནི། སློབ་དཔོན་ཚུ་གིས་ཐུགས་འཆར་ཨ་ནེ་སྦེ་བཀོད་ནི་འདུག་ག་ལགས། ཨིན་རུང་གི་རྩ་གཞུང་གི་རིམ་པ་ཨ་ནེ་སྦེ་འགོ་བཙུགས་མི་འདི་ལེགས་ཤོམ་ཨིན། ཨིནམ་ད་ལུ་ད་རེས་གྲ་སྒྲིག་གི་གནས་སྟངས་ཚུ་བལྟཝ་ད་དུམ་གྲ་ཅིག་ཧ་དྲགས་སོ་ཡི་ཟེར་བཤད་མི་རེ་ཐོན་ཡི་ག་ཟེར། ད་དྲང་སྟེ་ར་ཞུ་དགོ་ལགས། ད་ཧ་དྲགས་སོ་ཡི་ཟེར་རེ་འདི་བསམ་འཆར་བཤད་མི་འདི་ང་ལུ་འདི་མ་ཐོན་ཟེར་ཞུ་ནི་ལགས། ཨིན་རུང་ང་གིས་འབྲུག་པའི་གི་སློབ་དཔོན་ཏེ་སྟོང་ཕྲག་10་དང་གཅིག་ཁར་ལུ་ཏེ་འབྲེལ་བ་འཐབ་ཡང་མ་ཚུགས་འོང་། ལ་ལུ་གི་མནོ་བསམ་ལས་ཧ་དྲགས་སོ་ཡི་ཟེར་མནོ་བསམ་བཏང་བཏང་འོང་། ལ་ལུ་གི་ཁ་ཐུག་ལས་འདི་ཕྱི་ར་ཕྱི་སོ་ཡི་ཏེ་ཧེ་མ་ལས་འབད་ནི་འདི་ཨིན་ཟེར་སླབ་མི་གི་བསམ་འཆར་ཡང་ཐོན་འོང་ལགས། ཨིན་ཏེ་གིས་འབད་རུང་ཁག་ཆེ་བའི་གི་ཆ་རྐྱེན་ཅིག་འདི་ད་ལྟོ་རྩ་གཞུང་འདི་དང་མཐུན་སྒྲིག་འབད་དེ་གིས་སྦེ་ཏེ་སྤུས་ཚད་ཅན་གྱི་ཤེས་ཡོན་སྤྲོད་ནི་གི་དོན་ལུ་ང་བཅས་ར་གི་pedagogical training, capacity development ཟེར་ཨ་ནི་འདི་ཚུ་ལུ་འདི་གཙོ་རིམ་ སྟོན་དགོཔ་འདི་ཁག་ཆེཝ་སྦེ་འདུག་ལགས། ཏེ་ད་ལྟོ་འགོ་བཙུགསཔ་ད་ལུ་འདི་ཨིན་རུང་འདི་སློབ་རིམ་དགུ་པ་དང་11པ་བཏོན་མི་གི་སློབ་དཔོན་འདི་ཚུ་ལུ་གྲ་སྒྲིག་འབད་དེ་གིས་སྦེ་ར་ཏེ་དེ་བཟུམ་མའི་གི་སྦྱོང་བརྡར་བྱིན་ཏེ་གིས་སྦེ་འགོ་བཙུགས་ཡི་ཟེར་ང་བཅས་ར་གི་ཤེས་རིག་བློན་པོ་གི་ཁ་ཐུག་ལས་ཨིན་ཏེ་གིས་འབད་རུང་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་གསུང་གླེང་དེ་སྦེ་གནང་ཡི། ཨིན་ཏེ་གིས་འབད་རུང་འདི་ཚུ་གི་གྲུབ་འབྲས་ཅིག་གདོང་ལེན་ཅིག་ག་དེ་སྦེ་བྱུང་དོ་ག། འདི་ཚུ་སློབ་སྟོན་འབདཝ་ད་ལུ་ཏེ་ད་ལས་ཕར་ལེགས་བཅོས་འབད་དགོཔ་ག་ཅི་འདུག་ག། འདི་ཚུ་གི་ཏེ་ང་བཅས་ར་གིས་ཉུང་ཤོས་ར་ཏེ་ཟླཝ་དྲུག་ལོ་གཅིག་དེ་ཅིག་འདི་དགོ་ནི་མས་ཟེར་ཞུ་ནི་ལགས། འདི་ནང་ལུ་ལགས་སོ། བཀའ་དྲིན་ཆེ། ཤེས་རྟོགས་འབྱུང་ནི་གི་དོན་ལུ། ལགས་སོ། འཐུས་མི་ཁྱོད་ར་གིས་འབད་བ་ཅིན་དུས་ཚོད་འདི་ཀྲིག་ཀྲི་ར་ཨིན་ཟེར་ཞལ་གྱིས་བཞེས་པའི་ནང་ཟེར། ལགས་སོ་ལགས་སོ། ད་ཅི་ད་རེས་དུས་རབས་21པའི་རྩ་གཞུང་ཤེས་རིག་གི་འགྱུར་བ་ཚུ་གི་ལོ་རྒྱུས་སླབ་འབདཝ་ད་ཅི་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ལག་གཡོག་གི་དཀའ་ངལ་འདི་ཨིན་ཟེར། ལག་གཡོག་གི་དཀའ་ངལ་གྱི་ལོ་རྒྱུས་ར་ལོ་རྒྱུས་ཐོནམ་ད་ར་རིག་རྩལ་དང་ལག་རྩལ་གྱི་ལོ་རྒྱུས་ཐོནམ་ཨིན་པས་ལགས། ཏེ་ད་རེས་དུས་རབས་21པའི་གི་ལག་རྩལ་དང་རིག་རྩལ་ཚུ་ཡང་ཏེ་ཐུགས་བཞེད་གནང་ནི་གི་དུས་ཚོད་རན་ཆི་འདུག་ཟེར་ལོ་རྒྱུས་ཐང་ཐང་ཅིག་འདི་ཚོགས་ཁང་ནང་ཡང་བྱུང་ཡི་ལགས། ཨིནམ་ད་ལུ་ནཱ་འཐུས་མི་གིས་འབད་བ་ཅིན་ག་དེ་སྦེ་གཟིགསཔ་མས་ཟེར་ཨ་ནི་ཚུ་ཡང་ད་ད་རེས་གཞུང་གི་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་མཛད་མི་ཚུ་ལས་བརྟེན་ཏེ་གིས་སྦེ་དུས་རབས་21པའི་གི་ལག་རྩལ་དང་རིག་རྩལ་འདི་ཚུ་ཐོབ་ནི་བཟུམ་སྦེ་གཟིགསཔ་མས་ག། ད་ལག་རྩལ་དང་རིག་རྩལ་འདི་ག་བཟུམ་ཅིག་སྦེ་མནོ་ཐུགས་བཞེད་གནང་དོ་ག་ཟེར་མི་ཅིག། ལགས་སོ། འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་དྲི་བ་ཁག་ཆེ་ཏོག་ཏོ་ཨིན་ལགས། ད་ཤེས་རིག་གི་རིང་ལུགས་ནང་ལུ་ཏེ་གྲུབ་འབྲས་འདི་ད་རིས་ལས་སྦེ་ནངས་པ་ཐོན་ནི་གི་མེན་པས་ལགས། ལོ་ངོ་ལེ་ཤ་ཅིག་ཏེ་དུས་ཡུན་འགོརཝ་མས་ཟེར་ཞུ་ནི། ད་ལྟོ་ཀེམ་བྲིཇ་གི་རྩ་གཞུང་འདི་དང་མཐུད་འབྲེལ་རྐྱབ་མི་འདི་གིས་ཏེ་ཕན་ཐོགས་འདི་ནམ་ཐོན་འོང་ག་ནམ་ཐོན་འོང་ག་ཟེར་བ་ཅིན་འདི་ད་རུང་ལོ་དག་པ་ཅིག་འགོར་འོང་ལགས། ད་ཨ་ནི་ཨིནམ་ད་ལུ་ང་བཅས་ར་གི་རིག་རྩལ་དང་ལག་རྩལ་གྱི་ཤེས་ཡོན་འདི་ཚུ་འདི་ཁག་ཆེཝ་སྦེ་གཙོ་རིམ་འདི་སྒྲིག་སྟེ་ར་ཡོད་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་ཨིན་ཏེ་གིས་འབད་རུང་གཙོ་རིམ་སྒྲིགཔ་མས་ལགས། ཏེ་ང་བཅས་ད་ལྟོ་གི་2026དང་27གྱི་ནང་ཨིན་པ་ཅིན་ཏེ་གཞུང་གི་ཁ་ཐུག་ལས་མ་དངུལ་འབད་རུང་ས་ཡ་150བཞག་ནུག་ཟེར་ཞུ་ནི། དེ་ནང་ལས་འདི་འདི་ང་བཅས་ར་གི་ལག་རྩལ་དང་རིག་རྩལ་གོང་འཕེལ་གཏང་ནི་གི་དོན་ལུ་ཨིན་མས་པ་ལགས། ཨ་ལུ་འདི་ཚུ་ལགས། འདི་དང་མ་འདྲཝ་གི་ད་རུང་ང་བཅས་ར་གི་བཟོ་སྐྲུན་སྤེལ་ཁང་འདི་ཚུ་ལག་རྩལ་དང་བཟོ་རིག་གི་སྤེལ་ཁང་TTI ལོ་RDTC ལ་སོགས་པ་འདི་ཚུ་ནང་ལས་ཕར་ཏེ་གཞི་རྟེན་མཁོ་ཆས་ཀྱི་འདི་ཚུ་འབད་ནི་གི་ཡང་ཏེ་ས་ཡ་500དེ་ཅིག་འབོར་ཆེ་ཏོག་ཏོ་སྦེ་ར་བཞག་སྟེ་འདུག་ལགས། ཨིནམ་ད་ལུ་ང་བཅས་ར་གི་འབྲུག་པའི་གི་ཨ་ལུ་མང་ཆེ་བ་ཅིག་གིས་ལག་རྩལ་དང་རིག་རྩལ་གྱི་སྦྱོང་བརྡར་སྤེལ་ཁང་ནང་ལུ་འདི་ནང་ལུ་ཀོར་སི་ཟེར་སླབ་མས་པ་ལགས། ཤེས་ཡོན་སྦྱང་ནི་གི་ལས་རིམ་63དེ་ཅིག་འདུག་ལགས། ཨིན་ཏེ་གིས་འབད་རུང་མང་ཆེ་བ་ཅིག་གིས་གནམ་མེད་ས་མེད་སང་ལང་སྟེ་གིས་སྦེ་སྤྲོ་བ་བསྐྱེད་དེ་གིས་སྦེ་འདི་ནང་ལུ་མ་འཛུལ་མི་ཅིག་འདི་ང་བཅས་ར་གི་ད་ལྟོ་གདོང་ལེན་སྦོམ་ཤོས་ཅིག་འདི་ང་བཅས་ར་གི་ནང་ལས་ཐོབ་མི་གི་ལག་ཁྱེར་འདི་གི་ངོས་འཛིན་འདི་རྒྱལ་སྤྱི་གི་གནས་ཚད་ནང་ལུ་འགྱོ་བ་ལུ་ལཱ་ཁག་ཡོདཔ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ཞུ་ནི་ལགས། ཏེ་འདི་ཚུ་གི་ཁ་ཐུག་ལུ་ཡང་ཏེ་ང་བཅས་ར་གི་དང་ཞག་དྲི་བ་གི་གསུང་གླེང་ནང་ལུ་ཨིན་པ་ཅིན་འདི་ཏེ་ལྷན་ཁག་གི་ཁ་ཐུག་ལས་ད་ལྟོ་མཛད་པའི་སྒང་ཨིན་ཟེར་ཕྱི་ཁ་གི་རྒྱལ་སྤྱི་གི་གཙུག་སྡེ་འདི་ཚུ་གཅིག་ཁར་ལུ་མཐུན་འགྲིག་འབད་དེ་གིས་སྦེ་འབད་དོ་ཟེར། ཏེ་ཨིན་ཏེ་གིས་འབད་རུང་ད་ལྟོ་རོགས་ལྷན་ཁག་ལུ་ཡང་དེ་བཟུམ་མའི་གི་མཐུན་འགྲིག་འབད་དེ་གིས་སྦེ་དེ་བཟུམ་མའི་གི་འགྱུར་བཅོས་འོང་མི་འདི་གིས་ཏེ་གྲུབ་འབྲས་འདི་ཚུ་ག་དེ་སྦེ་ཐོན་འོང་ག་ཟེར་མི་འདི་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨིན་ཏེ་གིས་འབད་རུང་ལོ་རིང་ཅིག་མེདཔ་ང་བཅས་ར་གིས་ལྟ་རྟོག་འབད་དེ་ར་སྡོད་འོང་ཟེར་ཞུ་ནི་ལགས། ཁོང་ར་གི་ཁ་ཐུག་ལས་ཏེ་ད་ལྟོ་མཛད་དོ་ཟེར་ཨ་ནེམ་ཅིག་སྦེ་ཏེ་གསུང་གླེང་འདི་དེམ་ཅིག་སྦེ་ཏེ་སྡོད་ཡི་ཟེར་ཞུ་ནི། མཛད་དོ་ཟེར་མི་འདི་དེ་སྦེ་ར་མ་ལུས་པར་གཏིང་དང་རྩིས་དང་བཏང་འོང་ཟེར་ཞུ་ཡི། ཏེ་ལགས་བཀའ་དྲིན་ཆེ། ད་ཅི་འདི་ཐེམ་ཐེ་ཁ་ལས་ཕར་ཏེ་ལོ་རྒྱུས་ག་ཅི་བཤདཔ་སྨོ་ཟེར་བ་ཅིན་ཡུན་བརྟན་གྱི་ས་ཆ་འདི་ར་ཁག་ཆེ་ཟེར་བཤདཔ་མཐོངམ་ཚུ་གིས་བཀའ་དེ་སྦེ་གནང་མི་ཐོནམ་མས་ཟེར། ཏེ་ཧེ་མ་ར་འབད་རུང་བཙག་འཐུ་ལས་གྲུབ་པའི་གི་གཞུང་ཅིག་འོངམ་ད་ཤེས་རིག་གི་སྲིད་བྱུས་སོ་སོ་ཅིག་ཅིག་འོངམ་ད་སོ་སོ། དེ་ལས་འཕྲོ་མཐུད་མཐུད་འོངམ་ད་ལུ་གཞུང་གཅིག་གིས་འབད་མི་འདི་གཅིག་གིས་མ་བཏུབ་པའི་གི་གནས་སྟངས་ཤརཝ་ལས་བརྟེན་ཏེ་གིས་སྦེ་ཤེས་རིག་འདི་རྩེདམོ་རྩེ་དོ་བཟུམ་སྦེ་ར་རྩེཝ་མས། ཨ་ནི་བཙག་འཐུ་ལས་གྲུབ་པའི་གཞུང་ཚུ་གིས་ཟེར་རེ་རེ་གཉིས་གཉིས་ཀྱིས་ཁ་ཐོན་རེ་རེ་གཉིས་གཉིས་ཀྱིས་རོགས་ཡིག་ཐོག་ལུ་བྲིས་ཏེ་གིས་སྦེ་སྐྱོན་བརྗོད་འབད་མི་ཐོནམ་མས་ཟེར། ཏེ་ཨ་ནི་འབདཝ་ད་དེ་ཚེ་ནཱ་འཐུས་མི་གི་ཁ་ཐུག་ལས་ཏེ་ཡུན་བརྟན་ཅན་ཅིག་འོང་ག་ཟེར་མི་གི་དྲི་བ་འདི་མ་ཞུ་ཟེར། ཏེ་ཨ་ནི་འབདཝ་ད་ཡུན་བརྟན་གྱི་ས་ཆ་ཅིག་བཞེས་དགོཔ་མིན་འདུག་ག་ཟེར། བཙག་འཐུ་ལས་གྲུབ་པའི་གཞུང་གི་ཤེས་རིག་གི་སྲིད་བྱུས་ཨ་ནི་སྦེ་འགོ་བཙུགས་འབད་མི་འདི་ཏེ་གཞུང་འདི་དུས་མཚམས་ཅན་གྱི་གཞུང་ཅིག་ཨིན་སྨོ་ལགས། ལོ་ལྔ་གི་རྟིང་བདའ་སྟེ་ནཱ་ལས་ཕར་ལོ་གསུམ་དེ་ཅིག་གི་རྟིང་བདའ་གཞུང་གསོ་སྟེ་གིས་སྦེ་འགྱོ་དགོ་པས་ཟེར། ད་འཕྲོ་མཐུད་དེ་གིས་སྦེ་འོང་པ་ཅིན་འདི་ཐབས་མིན་འདུག། ཨིན་རུང་གསོ་ཡི་གསོ་ཡི་འོངམ་ད་སྲིད་བྱུས་ཀྱི་དམིགས་ཡུལ་གསོ་ཡི་གསོ་ཡི་གསོ་ཡི་འགྱོ་འོངམ་ད་ལུ་ད་འགོ་བཙུགས་མི་འདི་མ་བཟོད་པས། འགོ་བཙུགས་མི་འདི་དུས་ཚོད་ག་ར་ཕོག་ཆི་འདུག་ཟེར། ཨིན་དེ་གིས་སྦེ་འབད་རུང་ཡུན་བརྟན་ཅན་ཅིག་འོང་ག་མི་འོང་ག་གཟིགས་དགོཔ་ཡང་ཁག་ཆེ་ཟེར། རྒྱལ་ཡོངས་ཚོགས་སྡེ་གི་གཞུང་གི་སྲིད་བྱུས་བསྐྱར་ཞིབ་ཀྱི་འགན་ཁུར་ཐད་ཀར་ནས་གིས་སྦེ་འབག་དགོ་པས། དེ་ཅིག་ཐུགས་ཀྱིས་ཚ་གྱང་མ་བཞེས་ག་ཟེར། ལགས་སོ། ང་བཅས་ར་གི་ འབྲུག་པའི་གི་ཤེས་རིག་གི་ལམ་ལུགས་འདི་ཏེ་དེ་བཟུམ་སྦེ་འགྱོ་འོང་ཟེར་བའི་གི་ཚ་གྱང་འདི་ཡོད་ཟེར་ཞུ་ནི་ལགས། ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་ང་བཅས་ཀྱི་སྐབས་ལུ་ང་བཅས་འགོ་བཙུགས་ས་སྦེ་ལྷོད་པའི་གི་ནམ་དུས་ལུ་ར་ཏེ་དམིགས་བསལ་གྱི་ཚོགས་ཆུང་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། དེ་ནང་ལུ་ཤེས་རིག་གི་ལམ་ལུགས་ཅིག་བསྐྱར་ཞིབ་འབད་ནི་སྦེ་བཙུགས་ཡི། དེ་ནང་ལུ་ཏེ་བཙུགས་དགོ་མི་གནད་དོན་འདི་ཡང་ཏེ་གཞུང་ཚར་རེ་སོངམ་ད་ལུ་ཤེས་རིག་གི་རིང་ལུགས་ཚར་རེ་སོང་མས་ཟེར་བའི་གི་ཚ་གྱང་འབགཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཨིན་དེ་གིས་འབད་རུང་ཤེས་རིག་གི་ཐད་ཁར་ལྷོདཔ་ད་ལུ་ང་བཅས་ར་འབྲུག་མི་རེ་རེ་བཞིན་དུ་གིས་ཤེས་དགོ་ཟེར་ཞུ་ནི་ལགས། འདི་ལྷག་པར་དུ་ང་བཅས་ར་གི་དབུ་ཁྲིདཔ་འདི་ཚུ་གིས་ཏེ་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི། ཤེས་རིག་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་རིང་ལུགས་འདི་སོ་ཡི་སོ་ཡི་སྦེ་འགྱོ་བའི་སྒང་ལས་སྤུས་ཚད་ལུ་གནོད་འོང་ཟེར་ཞུ་ནི། ཡུན་བརྟན་ལུ་གནོད་འོང་ཟེར་ཞུ་ནི་ལགས། ཤེས་རིག་གི་འདི་གོང་གནམ་མེད་ས་མེད་སྦོམ་ཨིན་ལགས། ཤེས་རིག་ནང་ལུ་ལགས། ད་ལྟོ་2026དང་27གྱི་ང་བཅས་ར་གི་འཆར་དངུལ་འདི་ཚུ་བལྟ་སྟེ་གིས་འབད་རུང་མཐོ་ཤོས་ཤེས་རིག་ནང་ཨིན་ཟེར་ཞུ་ནི་ལགས། ཏེ་བརྒྱ་ཆ་ལས་ཏེ་23འདི་ཤེས་རིག་ནང་ལུ་བཏང་དགོཔ་ཐོནམ་མས་ལགས། ཨིནམ་ད་ལུ་ཤེས་རིག་གི་ལམ་ལུགས་འདི་ལེགས་ཤོམ་སྦེ་བདག་འཛིན་མ་འབད་བ་ཅིན་འདི་ལགས། ང་བཅས་ར་གི་སྤུས་ཚད་ཅན་གྱི་ཤེས་ཡོན་སྦྱང་མི་གི་ཨ་ལུ་བུ་ཚུ་མི་ཐོབ་ཟེར་ཞུ་ནི་མ་འོངས་པ། ཨ་ནི་ལེགས་བཅོས་འབད་ནི་གི་གོང་ཚད་འདི། The cost of ignorance, the price of ignorance. འདི་གནམ་མེད་ས་མེད་སྦོམ་སྦེ་ཐོན་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་གི་འབྲུག་མི་ག་ཨིན་དེ་གིས་འབད་རུང་གཞུང་གཡོགཔ་ཨིན་དེ་གིས་འབད་རུང་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་ཨིན་དེ་གིས་འབད་རུང་ཤེས་རིག་གི་ལམ་ལུགས་ཀྱི་ཐད་ཁར་ལྷོདཔ་ད་ལུ་འདི་ཏེ་ཐུགས་བསམ་རྒྱ་ཆེ་ས་ལས་བཞེས་དགོ་ཟེར་ཞུ་ནི། དགོད་བྲ་མི་ཤོང་ཟེར། མི་ཤོང་ཟེར་ར་ཨིན། ལགས་ལགས། ཏེ་ཡུན་བརྟན་ཅན་ཅིག་འོང་ག་ཟེར། ད་ང་བཅས་ར་གི་གོམ་པ་མདུན་དུ་ཏེ་སྤོ་སྟེ་གིས་སྦེ་འགྱོ་བའི་སྐབས་ལུ་ཏེ་ད་ལྟོ་ཀེམ་བྲིཇ་གི་རྩ་གཞུང་འདི་འཛམ་གླིང་འདི་ནང་ལུ་ཏེ་སྐད་ཅན་མིང་ཅན་ཅིག་ཨིན་མས་པ་ལགས། ཕན་ཐོགས་ཡང་སྦོམ་སྦེ་འབྱུང་ནི་མས། ཁེ་ཕན་ཡང་སྦོམ་སྦེ་འོང་ནི་མས། ཏེ་དེ་ལས་ལྷག་སྟེ་གིས་སྦེ་ཏེ་འགྱུར་བ་མར་ད་ཕབ་ནི་གི་འདི་ཏེ་ག་འགྱོ་ནི་གི་ཨིན་རུང་མི་མཛད་འོང་ཟེར་བའི་གི་ཏེ་རེ་བ་ཅིག་ང་བཅས་ར་གིས་བསྐྱེད་ཚུགས་ནི་མས་ལགས། རྒྱལ་ཁབ་ལུ་ར་ཕན་ཐོགས་པ་ཅིན་དེ་སྦེ་མཛད་མ་གནང་ཟེར་གསོལ་འདེབས་སྦེ་གཅིག་ཁར་སྦེ་འོང་དགོ་ནི་མས་སྨོ་ལགས། ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཨིན་ཟེར། དམིགས་བསལ་ཚོགས་ཆུང་ཅིག་གཞི་བཙུགས་འབད་བའི་ཤུལ་ད་དམིགས་བསལ་ཚོགས་ཆུང་གི་གྲོས་འདེབས་ཡོད་ན་མེད་ན་མིང་གཏམ་ཅན་ཅིག་དེ་ཚུ་ཐོན་ཡི་པ་ལགས། ཤེས་རིག་གི་སྲིད་བྱུས་འདི་བརྟན་ཏོག་ཏོ་སྦེ་བཞག་མི་བཏུབ་པས་ཟེར་ནི་དེ་གིས་ར་ཤེས་རིག་གི་བཅའ་ཁྲིམས་ཅིག་དགོ་པས་ཟེར་མི་འདི་ཐབས་ལམ་འདི་ཨ་ནི་ཨིན་ཟེར། ད་དང་པ་ར་དེ་སྒང་གསུང་གྲོས་གནངམ་ད་ལུ་ནཱ་གི་ཐུགས་འཆར་ཚུ་ཡང་ང་བཅས་ཀྱིས་ནཱ་གིས་ར་འདི་གནམ་མེད་ས་མེད་ཤེས་རིག་གི་བཅའ་ཁྲིམས་འདི་དགོ་པས་ཨུ་ཚུགས་མ་རྐྱབ་ཟེར། ཨིན་དེ་གིས་འབད་རུང་དམངས་གཙོའི་རིང་ལུགས་ཨིན་པས། མང་མོས་ཀྱི་ཐོག་ལས་ཆ་འཇོག་གྲུབ་འབདཝ་ད་བཙུགས་ཏེ་གི་གྲོས་ཆོད་སྦེ་བཙུགས་ཏེ་གི་གྲོས་འདེབས་སྦེ་བཏང་མི་འདི་ཏེ་ལུ་འདི་ངོས་ནས་ནུས་པ་འོང་ཟེར། ཨིན་རུང་ཡང་ད་ནི་སྲིད་བྱུས་བརྟན་ཏོག་ཏོ་མེད་མི་གི་ཐད་ཁར་ལྷོདཔ་ད་རྒྱལ་ཡོངས་ཚོགས་སྡེ་གིས་ཤེས་རིག་གི་བཅའ་ཁྲིམས་ཅིག་དགོ་པས་ཟེར་མི་ཤེས་རིག་གི་བཅའ་ཁྲིམས་འདི་འོང་པ་ཅིན་སྲིད་བྱུས་ཡང་བརྟན་ཏོག་ཏོ་སྦེ་གནས་པའི་གི་ཁར་ལུ་ཤེས་རིག་གི་འགྱུར་བ་ཅིག་དེ་ལས་བརྟེན་ཏེ་གིས་སྦེ་སྦོམ་ཅིག་ཐོན་འོང་ཟེར་མི་གི་ཐུགས་བཞེད་ཅིག་ད་ལྟོ་ཡང་གནང་དོ་ག་ཟེར། ལགས། ཡ་བཀའ་དྲིན་ཆེ་ལགས། དང་པ་ར་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་དམིགས་བསལ་གྱི་ཚོགས་ཆུང་གཞི་བཙུགས་སྦེ་ཏེ་མོང་སྒར་གྱི་ཆོས་དད་ཅན་གྱི་འཐུས་མི་ཚེ་རིང་དབང་ཆེན་གྱིས་སྦེ་དབུ་ཁྲིད་ཀྱི་འོག་ལུ་སྦེ་ཕྱག་ལཱ་གནང་། ཏེ་ཤེས་རིག་གི་བཅའ་ཁྲིམས་ཅིག་ཏེ་གཞུང་གི་ཁ་ཐུག་ལས་ཏེ་བཞེངས་དགོཔ་ཅིག་འདུག་ཟེར་བའི་གི་ཏེ་གྲོས་འདེབས་ཕུལ་མི་ལུ་ཏེ་རྒྱབ་སྐྱོར་ཕུལ་ཡི་ཟེར་ར་ཞུ་ནི་ལགས། འདི་ནང་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཤེས་རིག་གི་བཅའ་ཁྲིམས་འདི་ཁག་ཆེ་ལགས། ད་བཅའ་ཁྲིམས་འདི་ཡོད་པ་ཅིན་ང་བཅས་ར་གི་ད་སྲིད་ལས་བརྟེན་ཏེ་གིས་སྦེ་ཏེ་སྲིད་ཆ་འདི་ཚུ་ང་བཅས་ར་གི་ཤེས་རིག་གི་ལམ་ལུགས་ནང་ལུ་འཛུལ་ནི་ལས་ཏེ་བཀག་ཐབས་འབད་ཚུགས་ནི་མས་པ་ལགས། དེ་ནང་ལུ་ད་ཨ་ནི་འབདཝ་ད་ལུ་ཨིན་དེ་གིས་འབད་རུང་ད་ལྟོ་གཞུང་གི་ཁ་ཐུག་ལས་རྒྱལ་ཡོངས་ཤེས་རིག་གི་སྲིད་བྱུས་འདི་2024ལུ་ཏེ་ད་ལྟོ་གསརཔ་སྦེ་འབད་ཡི་ཟེར་བཞེངས་ཡི་ཟེར། ད་འདི་བསྟར་སྤྱོད་འབད་དེ་གིས་སྦེ་ཏེ་ལོ་དག་ཅིག་བཞག་ཞིནམ་ལས་ཏེ་བཅའ་ཁྲིམས་དགོཔ་མིན་འདུག་ཟེར་ཏེ་གཞུང་གིས་ཡང་མ་གསུངས་ལགས། གཞུང་གི་ཁ་ཐུག་ལས་འབད་རུང་བཅའ་ཁྲིམས་འདི་ཁག་ཆེ་ཏོག་ཏོ་འདུག། ཨིན་དེ་གིས་འབད་རུང་ད་ལྟོ་ཚར་གཅིག་ཤེས་རིག་གི་སྲིད་བྱུས་འདི་ཏེ་བསྟར་སྤྱོད་འབད་དེ་གིས་སྦེ་ཏེ་ཚར་གཅིག་མོ་ཐབས་ཅིག་འབད་ནི་ཨིན་ཟེར། ཨ་ནི་འབད་ཞིནམ་ལས་ཏེ་མདང་ཞག་ང་བཅས་ར་གི་སྒྲིག་གཞི་གི་ནང་ལུ་ཡང་ཏེ་མོང་སྒར་གྱི་འཐུས་མི་ཁོ་ར་གིས་ཡང་ཏེ་ཁ་སྐོང་གི་དྲི་བ་ཅིག་བཀོད་གནང་སྟེ། དེ་གིས་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ད་ལྟོ་ཨ་ནེམ་ཅིག་སྦེ་ཏེ་གནས་ཚུལ་གུ་ལུ་ཡོད་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་མཛད་འོང་མེན་ན་ཟེར་མ་འོངས་པ་ལུ་ལགས། ཏེ་གཞུང་གསརཔ་བྱོན་ཏེ་གིས་འབད་རུང་ཤེས་རིག་གི་རིང་ལུགས་ནང་ལུ་འདི་གནམ་མེད་ས་མེད་ར་ཏེ་སྲིད་ཀྱི་དབང་དུ་ལུ་ཏེ་མ་སྤྲོད་པར་བཞག་འོང་མེན་ན་ཟེར་བའི་གི་ཏེ་རེ་བ་ཅིག་གིས་འདི་ཡོད་ཟེར་ཞུ་ནི་ལགས། སྲིད་ཀྱི་དབང་ལུ་ཐལ་ནི་གི་ཉེན་ཁ་འདི་ཤེས་རིག་གི་བཅའ་ཁྲིམས་ཅིག་འོང་པ་ཅིན་དེ་ལས་བརྟེན་ཏེ་གིས་སྦེ་བཀག་ཚུགས་ག་ལགས། འདི་བཅའ་ཁྲིམས་འདི་ར་ཡོད་པ་ཅིན་འདི་ང་བཅས་ར་གི་བཅའ་ཁྲིམས་འདི་ནང་ལུ་ ཧིང་སངས་ས་སྦེ་ཚུད་འོང་པ་ལགས། ཤེས་རིག་འདི་ནང་ལུ་སློབ་སྟོན་ག་བཟུམ་ཅིག་འབད་དགོཔ་ཨིན་ན། རྩ་གཞུང་ག་བཟུམ་ཅིག་བཙུགས་ནི་ཨིན་ན། ང་བཅས་ར་གི་དངུལ་འབྲེལ་གྱི་རྒྱབ་སྐྱོར་འདི་ཚུ་ག་དེ་སྦེ་བྱིན་དགོཔ་ཨིན་ན། གཙུག་སྡེ་འདི་ཚུ་གི་དབང་ཆ་འགན་ཁུར་འགན་འཁྲི་འདི་ཚུ་ག་ར་བཅའ་ཁྲིམས་འདི་ནང་ལུ་ཐོན་འོང་ལགས། འདི་ནང་ལས་དྲག་ཟེར་ཞུ་ནི་ལགས། འདི་ནང་ལུ་དྲག་ཟེར་ཞུ་དགོ་མི་འདི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་དོན་ལུ་སོར་ནི་གི་དོན་ལུ་འདི་ཏེ་ཚོགས་ཁང་ནང་ལུ་འོང་དགོ་ཟེར་ཞུ་ནི། འདི་ཡང་གཞུང་གི་བཅའ་ཡིག་སྦེ་ཡང་སྒེར་གྱི་བཅའ་ཡིག་སྦེ་ལགས། འོང་པའི་སྒང་ལས་ཏེ་ཚོགས་ཁང་ཕན་ཚུན་གཉིས་ལས་ཞུ་དགོཔ་ལས་བརྟེན་ཏེ་གིས་སྦེ་ཏེ་འདི་གིས་ང་བཅས་ར་གི་དགག་བཞག་དང་ཚད་མཉམ་སྦོམ་སྦེ་གོ་སྐབས་ཐོབ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་གིས་འདི་དྲག་ཟེར་ར་ཞུ་ནི་ལགས། ལགས། ཐབས་ལམ་ཅིག་སྦེ་འདི་ཕན་ཐོགས་ཟེར། ད་མཇུག་གི་གོ་སྐབས་ཅིག་ང་ག་ཅི་ཞུ་ནི་སྨོ་ཟེར་བ་ཅིན་ཤེས་རིག་ནང་གི་མཁས་མཆོག་རོགས་ཧེ་མ་ལས་ཕྱག་ཞུ་མི་ཉམས་མྱོང་ཅན་ལེ་ཤ་ཅིག་དང་གཅིག་ཁར་བཀའ་སློབ་ཞུ་གྲོས་བསྟུན་འབད་ནི་གི་གོ་སྐབས་ཐོབ་འབདཝ་ད་ལུ་ཤེས་རིག་གི་བཅའ་ཁྲིམས་འབད་ར་འདི་སྟབས་མི་བདེ་ཟེར་གྱི་ཐུགས་འཆར་ལེ་ཤ་བཀོད་མི་ཐོནམ་མས་ཟེར། ད་ཅི་ང་བཅས་ར་ལོ་རྒྱུས་ཐོན་ཡི་པ་ལགས། དུས་རབས་དང་འཁྲིལ་འཁྲིལ་བའི་གི་ལེགས་བསྒྱུར་འགྱུར་བ་ཚུ་འོང་དགོ་ཟེར། ད་དཔེ་བཟུམ་ཅིག་འབད་བ་ཅིན་ད་རེས་རྩ་གཞུང་ཨིན་པས། ཏེ་རིག་རྩལ་ལག་རྩལ་འདི་ཚུ་འདྲ་མི་འདྲ་སྦེ་གཞི་བཙུགས་འབད་དགོཔ་འབདཝ་ད་ད་མ་བཅའ་ཁྲིམས་འདི་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཚུ་དུས་ཚོད་ཁར་ལུ་ལེགས་བསྒྱུར་འབད་མ་ཚུགས་པའི་གི་གནས་སྟངས་རེ་ཤར་འོང་ཟེར་གྱི་ཐུགས་ཀྱི་ཚ་གྱང་བཞེསཔ་མས་ཟེར། ཨ་ནི་འབདཝ་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཡོདཔ་ཅིག་ཁ་ལས་རེ་ཐག་ཆད་ནི་འདྲས་མེན་ན་ཟེར། གནས་སྟངས་ཚུ་བལྟ་ཡི་བལྟ་ཡི་འགྱོཝ་ད་བཅའ་ཁྲིམས་ར་འདི་ག་དེ་སྦེ། ལགས་སོ། འདི་ཐུགས་བདེན་ཟེར་ཞུ་ནི། དེ་སྦེ་གསུང་མི་འདི་ཚུ་གིས་ཐུགས་འཆར་བསྐྱེད་མི་འདི་ཚུ་མི་བདེན་ཟེར་ཞུ་ནི་མེད་ལགས། ད་རྒྱལ་ཁབ་ལ་ལུ་ནང་ལུ་བཅའ་ཁྲིམས་བཙུགས་ཏེ་གིས་སྦེ་ཡང་ཡོད། རྒྱལ་ཁབ་ལ་ལུ་ནང་ལུ་བཅའ་ཁྲིམས་མེདཔ་སྦེ་ཡང་ཏེ་ཤེས་རིག་གི་རིང་ལུགས་འདི་འགྱོ་སྟེ་ར་ཡོད་ལགས། ཨིན་རུང་རྒྱལ་ཡོངས་ཚོགས་སྡེ་འདི་འདི་གིས་ཐུགས་མི་ཕམ་ཟེར་ཞུ་ནི་ལགས། ཐད་རི་བ་རི་རྒྱལ་ཁབ་ཀྱི་གནས་སྟངས་འདི་གཟིགས་ཏེ་གིས་སྦེ་བསྐྱར་ཞིབ་མཛད་དེ་གིས་སྦེ་ཏེ་ཤེས་རིག་གི་བཅའ་ཁྲིམས་འདི་གཞུང་གི་ཁ་ཐུག་ལས་ཏེ་མ་པ་ལས་མི་འོང་ནི་མས་ཟེར་ར། ད་ཅི་ཕི་ཅི་ར་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ཤེས་རྟོགས་འདི་བྱུང་པ་ཅིན་ཏེ་རྒྱལ་ཡོངས་ཚོགས་སྡེ་ལས་སྦེ་འོང་ནི་གི་ཡང་ཏེ་གོ་སྐབས་འདི་ཡོད་ཟེར་ཞུ་ནི། སྒེར་གྱི་བཅའ་ཡིག་སྦེ་འོང་ནི་གི་གོ་སྐབས་འདི་ཡོད་ཟེར། ཨིན་དེ་གིས་འབད་རུང་བཅའ་ཁྲིམས་འདི་གི་བཅའ་ཁྲིམས་འདི་ང་བཅས་ར་གི་རྡོ་གུ་རི་མོ་བྲིས་བྲིསཝ་བཟུམ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དུས་རབས་21པའི་གི་དེང་སང་གི་འགྱུར་བ་འདི་ཚུ་ལུ་གནས་འོང་ཟེར་སླབ་མི་གི་ཐུགས་བཞེད་གནང་མི་འདི་གཅིག་ལས་འབདན་བདེན་ལགས། གཅིག་ལས་འབདན་བཅའ་ཁྲིམས་འདི་གིས་ད་འགྱུར་བཅོས་འོང་དགོ་མི་འདི་ཚུ་འགྱུར་བ་འབད་ནི་གི་དབང་ཚད་འདི་ཡང་ཏེ་བཅའ་ཁྲིམས་ཀྱིས་བྱིན་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཏེ་དེ་སྦེ་ཐུགས་འཆར་བསྐྱེད་མི་འདི་ཚུ་བདེན་ག། ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་དམིགས་བསལ་ཚོགས་ཆུང་གི་ཁ་ཐུག་ལས་སྦེ་འོང་མི་གི་གྲོས་གཞི་འདི་བདེན་ག་འདི་ང་བཅས་ར་གི་གྲོས་བསྡུར་གྱི་གསུང་གྲོས་མས་ཟེར་ཞུ་ནི་ལགས། བཅའ་ཁྲིམས་གསར་བཞེངས་ཟེརཝ་འབད་ནི་མིན་འདུག། བཅའ་ཡིག་བཙུགས་ཏེ་གིས་སྦེ་གསུང་གྲོས་གནང་དགོ་པས་ཟེར། འཕྲི་སྣོན་ཟེརཝ་འབད་ནི་མིན་འདུག། ཚོགས་ཁང་གཉིས་གཉིས་དེ་རེ་བརྗེ་དགོ་པས། ཁེན་མ་འཆམ་པའི་སྤྱི་ཚོགས་ཚོགས་དགོ་པས་ཟེར། ཨ་ནི་འབདཝ་ད་ལུ་དུས་ཚོད་འགོརཝ་ལས་བརྟེན་ཏེ་གིས་སྦེ་ཐོབ་འོང་ཟེར་རོགས་ཚ་གྱང་ལང་མི་ཚུ་ཤི་ཡང་ནི་གུ་བཞག་སྟེ་གིས་སྦེ་གསུངམ་མས་པ་ལགས། དེ་ཅིག། ལགས་སོ། ཨ་ནི་ཐུགས་བདེན་ལགས། མ་གཞི་ང་བཅས་ར་གི་གཞི་རྩ་འདི་སྒྲིང་སྒྲིང་སྦེ་ར་བཟོ་དགོ་པ་ཅིན་འདི་ཏེ་བརྟན་ཏོག་ཏོ་ཅིག་འདི་བཅའ་ཁྲིམས་འདི་ར་འོང་ཟེར་ཞུ་ནི་ལགས། ལགས་ལགས། བཅའ་ཡིག་སྦེ་འོང་སྟེ་གིས་སྦེ། ད་འདི་ང་བཅས་ར་གི་ཤེས་རིག་གི་རིང་ལུགས་ནང་ལུ་སྟབས་མ་བདེ་མི་ར་ཨ་ནི་ཨིན་ལགས། ད་ལྟོ་ད་ལྟོ་འབད་དགོ་པས་ཟེར་འབདཝ་ད་ལུ་འདི་གནོད་པ་འདི་ལོ་དག་ཅིག་རྒྱབ་ཁ་ལས་འོངམ་མས་པ་ལགས། ད་ལྟོ་ང་བཅས་ར་གི་དཔེ་བཟུམ་ཅིག་ཨིན་པ་ཅིན་འདི་ང་བཅས་ར་གི་ཧིསི་ཊོ་རི་ལགས། རྒྱལ་རབས་ཀྱི་ཆོས་ཚན་འདི་ཚུ་རྫོང་ཁ་ལུ་བཏོན་ནི་གི་སྦེ་ཏེ། ལགས། རྫོང་ཁ་ལུ་བཏོན་ལོ་གཅིག་དེ་ཅིག་གི་རྒྱབ་ཁ་ལས་འདི་མི་བཏུབ་པས་ཟེར། ང་བཅས་ར་གི་སོ་ནམ་གྱི་སྐོར་ལས་ད་རུང་ཆོས་ཚན་འདི་ཚུ་བཙུགས་ཏེ་གིས་སྦེ་དེ་སྦེ་བཏོན་ནི་ཟེར། འདི་མི་བཏུབ་པས་ཟེར་ད་རུང་བསྐྱར་ལོག་འབདཝ་ད་ལུ་ཨ་ནི་ལས་ཕར་ལྷབ་སྟེ་འོང་མི་གི་ཨ་ལུ་བུ་ཚ་འདི་ཚུ་མགུ་འཐོམ་མི་ག་དེམ་ཅིག་འོང་ལགས། སྟོང་ཕྲག་སྟོང་ཕྲག་སྦེ་ཡོད་ལགས། ཨ་ནི་གི་གནོད་པ་འདི་མ་འོངས་པ་ཐོན་འོང་ལགས། ལོ་10 15གི་རྒྱབ་ཁ་ལས་ལགས། ལགས་ལགས། ཨ་ནི་འབད་ནི་འདི་གིས་ཏེ་མ་པ་འདི་བརྟན་ཏོག་ཏོ་འདི་བཅའ་ཁྲིམས་འདི་ར་འོང་ཟེར་ར་ཞུ་ནི་ལགས། ལགས། གྲོས་འདེབས་འདི་ག་ཏེ་ལས་ཕར་བྱུང་ག་ག་ཏེ་ལས་ཕར་ཐོན་འོང་ག་འདི་ནཱ་ལས་ཕར་འཐུས་མི་ང་བཅས་ར་ནི་བསྟུན་གྲོས་འབད་ཡི་ར་མཇལ་གེ་ཟེར་ལགས། ལགས། ད་རིས་ནཱ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། པདྨ་དགའ་ཚལ། གདུང་བསམ་ཤིང་འབྲས་འཁོར་ལོ་ཟེར་ནཱ་གིས་བཤད་པ་ཨ་ནི་སྦེ་གནང་སྦེ་གདུང་བསམ་ཤིང་འབྲས་འཁོར་ལོ་གི་འཐུས་མི་ར་མས་ཟེར། བློན་པོ་ལྷན་རྒྱས་ཅིག་ནཱ་བཞུགས་ཏེ་གིས་སྦེ་གྲོས་བསྡུར་ཅིག་འབད་ཤེས་རིག་བློན་པོ་ཅིག་ལུ་དྲི་བ་ཞུ་དོ་བཟུམ་སྦེ་ར་ཞུ་དགོཔ་ཐོན་ཅི་ཟེར། ཨིན་རུང་དམིགས་ཡུལ་འདི་འདི་མེན་པར་ཞིན་ན་ཏེ་དྲི་བ་བཀོདཔ་ད་དྲི་བ་དང་བསྟུན་བསྟུན་པའི་གི་གྲུབ་འབྲས་ག་ཅི་ཐོན་དོ་ག་ཟེར་ཅིག་ད་ཅི་དོགས་པ་ཆགསཔ་ཨིན་པས་ཟེར། ཏེ་ཅིག་དོགས་པ་ཨ་ནི་འདི་སེལ་ནི་གི་དོན་ལུ་ཨིན། ཅིག་འདི་ད་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ད་མི་སྡེ་གི་ས་ཆ་ཤེས་རིག་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་དྲི་བ་ཨ་ནི་སྦེ་བཀོདཔ་ད་རང་གི་ཁ་ཐུག་ལས་བསྐྱར་ཞིབ་ག་དེ་སྦེ་མཛད་དོ་ག། རང་གིས་འདི་གི་ཁུངས་དང་དགོས་པ་ཚུ་ག་དེ་སྦེ་མཁྱེན་ག། ཏེ་མི་མང་གིས་མཁྱེན་དགོཔ་འདི་ཁག་ཆེ་ཟེར། ཏེ་ནང་དོན་ནི་ལས་གྲུབ་འབྲས་ཐོན་དགོ། ཏེ་ཐུགས་ཀྱི་ས་ཆ་རྐྱངམ་ཅིག་སྦེ་མེན་པར་དྲི་བ་གི་རྒྱབ་ཁུངས་འདི་ཚུ་ཏེ་ གི་གནས་སྟངས་ཚུ་ག་དེ་སྦེ་མཁྱེན་ག་དབྱེ་ཞིབ་འབད་ནི་གི་ལས་རིམ་ཅིག་ཨིན་ཟེར། ད་རེས་འཐུས་མི་གིས་གནམ་མེད་ས་མེད་བསམ་པ་རྫོགས་ཏོག་ཏོ་སྦེ་གསུངས་གནང་ཡི། འཐུས་མི་ཁྱོད་ར་བསམ་པ་ག་དེ་སྦེ་རྫོགས་ཅི་ག་མ་ཤེས། གནམ་མེད་ས་མེད་གོ་སྐབས་ལེགས་ཤོམ་སྦེ་ཏེ་བཀའ་དྲིན་ཆེ་ཟེར་ཞུ་ནི། གོ་སྐབས་དེ་བཟུམ་ཅིག་ལགས། ལགས། ངེ་གི་ཁ་ཐུག་ལས་དམིགས་བསལ་གྱི་གོ་སྐབས་ཕུལ་མི་འདི་ད་རེས་ཀྱི་ཚོགས་བཞུགས་ནང་རྐྱངམ་ཅིག་མེན་པར་དེ་སྦེ་གི་ཚོགས་བཞུགས་ནང་ཡང་འཐུས་མི་ཁྱོད་ར་གིས་རྒྱལ་ཡོངས་ལུ་ཕན་པའི་གི་མི་སྡེ་གི་དཀའ་ངལ་ལུ་གཞི་བཟུང་བའི་གི་དྲི་བ་ལེ་ཤ་ཞུ་ཡི་མནོ་སྦེ་ད་རེས་དམིགས་བསལ་གྱི་གོ་སྐབས་ཕུལ་མི་འདི་འདི་ཨིན། ནཱ་གི་ཁ་ཐུག་ལས་གསུང་ལས་མ་བཏུབ་བཏུབ་སྦེ་གནང་ཡི་ཟེར། ང་ར་གི་དམིགས་ཡུལ་འདི་འགྲུབ་ཅི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བུམ་ཐང་པད་ཚལ་གླིང་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྟོན་དཔྱིད་སྐུ་རིམ་རབ་གླིང་ཕུར་པའི་སྒྲུབ་ཆེན་འདི་མནའ་ཚབ་ཀྱིས་གཙོས་དགེ་འདུན་ཞལ་གྲངས་100་ལྷག་ཙམ་གྱིས་རང་ཟླ་4པའི་ཚེས་8ལས་15་སྤྱི་ཟླ་5པའི་སྤྱི་ཚེས་24ལས་31་ཚུན་དངོས་གྲུབ་བླ་དབང་དང་བཅས་གྲོལ་གནང་ནི་ཨིནམ་ད་རང་ཟླ་4པའི་ཚེས་19་སྤྱི་ཟླ་6པའི་སྤྱི་ཚེས་4ལུ་པད་ཚལ་གླིང་སྐུ་མཆེད་ཀྱི་སྐུ་འཆམ་མཇལ་ཁ་ཚེས་20ལུ་མཐོང་གྲོལ་མཇལ་ཁ་དང་21ལུ་ཕུར་པའི་གསང་དབང་གནང་ནི་ཨིནམ་ལས་དད་ལྡན་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་4པའི་ཚེས་10ལས་15་ཚུན་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དབང་འདུས་སྒབ་འདྲེཔ་རྡོ་རྗེ་རྒྱལ་མཚན་གྱིས་སྦྱིན་བདག་འབད་ཐོག་ལས་རྒྱལ་ཚོགས་ལུ་སྦེ་སྐུ་བགྲེས་ཀུན་དགའ་དབུ་བཞུགས་གནང་ཐོག་ནཱ་ལེནྡྲ་བཤད་གྲྭའི་དགེ་སློང་ཞལ་གྲངས་35་ལྷག་ཙམ་གྱིས་སྤ་རོ་ཚོང་འདུས་འབྲུག་མཆོད་རྟེན་ལྷ་ཁང་ནང་ལུ་སྦེ་སྒྲོལམ་གཡུ་ཐོག་གི་རིམ་གྲོ་གནང་ནི་ཨིནམ་ལས་དད་ཅན་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་160,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་སྨོན་ལམ་ཆེན་མོ་ཐེངས་དགུ་པ་འདི་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཐོག་རང་ཟླ་4པ་ས་ག་ཟླ་བའི་ཚེས་12ལས་19་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་4་ཚུན་གནང་ནི་ཟེར་ཨིན་མས། དེའི་སྐབས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་དེ་བཟུམ་སྦེ་དད་ལྡན་ཕོ་མོ་ཡོངས་སྨོན་ལམ་ཆེན་མོའི་ནང་ལུ་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཞུང་གྲྭ་ཚང་གི་བདག་སྐྱོང་གཙོ་འཛིན་འགོ་དཔོན་དང་གཅིག་ཁར་17638381་དང་ཐིམ་ཕུག་རྫོང་ཁག་གི་སྲོལ་འཛིན་འགོ་དཔོན་དང་གཅིག་ཁར་17714979་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་མ་ལ་ཁ་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2026་དང་2022་ལོའི་དོན་ལུ་སྨན་ཁང་གི་ནད་པའི་བཞེས་སྒོ་དང་བཞེས་སྒོ་སྐྱེལ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་སྨན་ཁང་གི་བདག་སྐྱོང་དང་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23་དྲོ་པ་ཆུ་ཚོད་10་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17719217་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་བཙག་འཐུ་2026་ལོའི་འགྲན་བསྡུར་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་གནང་ཟེར་མས། འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ཟླ་6པའི་སྤྱི་ཚེས་18་ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་ཀྱི་དོན་ལུ་www.ecb.bt་དང་https://tinyurl.com/pb-registration-form་ནང་ལུ་འབྲེལ་བ་འཐབ་གནང་ཟེར་མས། ཐོ་བཀོད་འབདཝ་དང་མ་འབདཝ་བལྟ་ནི་གི་དོན་ལུ་བཀའ་དབང་རྒྱང་ས་ལུ་ཡོད་པའི་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་ཡང་ན་https://berms.ecb.bt/enrollment/check་ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་སྤྱི་ཁྲོལ་དགོངས་ཡངས་ཨང་20008་དང་ཡང་ཅིན་སངས་རྒྱས་དོན་གྲུབ་དང་གཅིག་ཁར་17655300་དང་ནོར་བུ་དབང་འདུས་དང་གཅིག་ཁར་1751283་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English service of BBS News. I'm Sonam Pem. These are the headlines. Rising fuel prices push more drivers towards electric vehicles, but affordability remains a challenge. Digitalization initiative transforms learning for over 6,000 students across 10 schools. And His Royal Highness Prince Jigme Lopen Wangchuck graces finals of Bhutan Junior Tennis Championship. And now the details. Rising fuel prices are driving more Bhutanese to consider electric vehicles, with dealers reporting a sharp increase in inquiries and, in some cases, record monthly sales. But high upfront costs and gaps in the national charging network continue to slow the transition. Records from the Bhutan Construction and Transport Authority, BCTA, show that electric vehicle registrations increased by 165 between February and April this year, taking the total number of electric vehicles in the country to 1,343. This accounts for a little over 1% of the total number of vehicles in the country. In April alone, 93 new EVs were registered. ST Motors, one of the country's major EV dealers, said sales have increased significantly this year. In the first four months alone, the dealer sold 40 EVs compared with annual sales of around 130 last year. This accounts for nearly 30% of last year's total sale. གཞན་ཨ་རྟག་ར་འབདཝ་ད་ང་བཅས་ཀྱིས་ཟླཝ་གཅིག་ནང་ལུ་མང་ཤོས་ཅིག་འོང་པ་ཅིན་ཏེ་གྱངས། Normally, in a month, the maximum we sell would come to around 10 to 15 EVs. However, due to the increasing fuel prices, we sold 26 cars last month. གྱངས་ཁ་26་དེ་ཅིག་འོང་ཡི་ཟེར་ཞུ་ནི་ཨིན་ལགས། He added that rising fuel costs are encouraging more people to seriously consider switching to electric vehicles. Beyond private consumers, the government is also making the shift. Last week, the Prime Minister announced plans to procure 99 additional electric vehicles and 45 electric buses to reduce the country's dependence on fuel imports. ST Motors also reported a surge in demand for electric vehicle rentals, prompting the dealer to expand its fleet. The company plans to add 20 more electric vehicles next month, bringing its total rental cars to 52. BBS tried to contact other major EV dealers on the issue, but not all of them were available for comment. One of them, who asked not to be identified, said public inquiries have risen sharply over the past few months, but have yet to translate into sales due to a couple of factors. The dealer said cost remains a key barrier. Many potential buyers are put off by the price, with EVs still beyond the means of most middle-income households. At ST Motors, the cheapest EV costs more than 1.3 million ngultrum. The Ministry of Infrastructure and Transport said the introduction of goods and services tax has pushed prices up. Electric vehicles previously enjoyed exemptions on sales tax and customs duties. Now, GST is uniformly applicable on such vehicles as well. Previously, with exemptions on sales tax and customs duty, a vehicle like this, priced at around 1.3 million ngultrum, now costs about 65,000 ngultrum more under the GST regime. པེ་ཊོལ་གྱི་འབད་བ་ཅིན་ཨ་ཙི་ལོན་ཡང་མོ། For petrol vehicles, because they are more affordable, it is easier to repay the loan. As for EVs, if any mishap occurs, it can take months to get the car fixed. Vehicles like ours that run on petrol can usually be repaired within a month at most, whereas EVs can take around 3 to 4 months. ཨི་བི་གི་འབད་བ་ཅིན་ཉུང་ཤོས་ར་ཟླཝ་གསུམ་བཞི་དེ་ཅིག་འགོར། ཨི་བི་ག་རི་འདི་མ་པ་སྟབས་འདི་བདེ་བ་ད་རེས་ནངས་པ། EVs are very convenient, especially these days with the increase in fuel prices. Cars like these are no longer very profitable to run. But having said that, EVs are expensive. For someone older like me, if I fall sick for a week or two, I worry that I may not be able to repay the loan. With cars like these, if we do not use them, we also do not need to spend on fuel. We can simply lock them away. However, the loan still has to be paid every month. And if the payment is delayed, we have to pay interest. For younger people, I would advise them to drive EVs because they are convenient. སླབ་ཅི་ཅིག་མེད་རུང་ཨ་ག་ཅི་སྨོ་ཟེར་སྟབས་བདེ་ཟེར། Beyond pricing, EV dealers cite limited charging infrastructure, particularly outside urban areas, as another factor dampening demand. At present, 75 EV charging stations operate across 43 locations nationwide. Last year, the government announced plans to install additional charging stations across the country. If implemented as planned, Bhutan will have one charging station for every 15 electric vehicles by 2030. Authorities are also encouraging private individuals to set up EV charging stations. Under a recently approved initiative, operators can receive government support for maintenance, operations, and electricity costs. Besides, the Department of Surface Transport is working on developing an EV strategy for Bhutan. Previously, Bhutan implemented a targeted subsidy program for 300 taxis with support from UNDP GEF funding. Under the scheme, beneficiaries received a 70% loan repayable over 7 years, along with a subsidy of up to 20% or 5,500 US dollars, whichever was lower. Looking ahead, Bhutan's EV roadmap calls for 70% of new vehicle sales to be electric by 2035, with EVs currently representing around 1% of the national fleet. The growing interest triggered by fuel prices may be the nudge policymakers have been waiting for. Bhutan has set an ambitious target of making 70% of new vehicle sale electric by 2035 under its national EV roadmap. This goal will require a dramatic acceleration of the current trend alongside major investment in charging infrastructure and financing support for buyers. With camera person Dorji Tshering, this is Samten Dolkar, BBS News. The impact of the Gelephu Mindfulness City initiative is reaching nearby rural communities in Sarpang. Residents of five villages in Gelephu and Samtenling Gewogs are finally seeing the road improvements they had sought for decades. With blacktopping, footpaths, street lights and drainage systems now complete, residents say travel has become far more convenient and safe. After decades of poor road conditions, residents of Zomlingthang and Dechen Pelri are finally seeing the changes they had long hoped for. The 6-kilometer road improvement project, which began last year, is now complete under the Gelephu Mindfulness City initiative. The upgraded road now connects five villages in Gelephu and Samtenling Gewogs with improved blacktopping, footpaths, street lights, and proper drainage systems. Residents say the project has made daily travel safer, smoother, and more convenient. The nearly 200 million ngultrum project was made possible through infrastructure development linked to the Gelephu Mindfulness City initiative, including the Gengen Nekhang and Shambhala Dzong projects at Phulari. གནམ་མེད་ས་མེད་དཀའ་ངལ་འདུག་ལགས། The old road was a massive challenge for us, especially during the heavy rains of the monsoon season, which made travel difficult. Drivers would completely avoid our village to protect their vehicles from damage. Now that the road has been upgraded, commuting is seamless. The dedicated footpaths also make it much safer for pedestrians, and it has even given our community a great space to walk and stay healthy. Before this, trying to convince a taxi driver to come to our village was a massive struggle. Most of them would flatly refuse to take us, and the few who agreed would charge us extra money. But now that we have a proper road, getting a taxi is no longer an issue. Taxi drivers say the improved road condition has reduced travel time significantly and made commuting more convenient. Now it has become very convenient for us. With the improved roads, what used to take about 30 minutes now only takes about 15 minutes. Residents say the completed Peace Road project has finally delivered the long-awaited connectivity they had requested for decades. As development under the Gelephu Mindfulness City initiative continues, communities along the route say they are now directly experiencing its benefits through safer roads, improved accessibility, and better daily travel. For Karma Wangdi and Pasang Dorji in Gelephu, this is Deki Lhazom for BBS News. The Office of the Attorney General has filed charges against a 58-year-old man in connection with an alleged sexual harassment and battery at the Thimphu District Court. The incident allegedly occurred last month at a club in Thimphu. Sources say the suspect was part of a group that included two female staff members of the establishment, both in their early 20s. He allegedly made sexually inappropriate remarks toward one of the women. When the other intervened, he allegedly struck her in the face. The case was reported to police and later forwarded to the OAG. The suspect is currently out on bail. The Digitalization of Education initiative is transforming classrooms across Bhutan through reliable internet connectivity, digital learning tools, and teacher training. The initiative has now connected 10 pilot schools across the country, benefiting more than 6,000 students and 400 teachers. Our reporter in Bumthang sends this report, highlighting how it is shaping learning experience for the students of Chumey Central School, one of the pilot schools under the initiative. Inside these classrooms at Chumey Central School in Bumthang, students are actively engaging with desktops, iPads, and laptops. These facilities are helping create a more interactive learning environment while strengthening digital governance and promoting inclusive education for children. According to teachers, digital learning in the past relied mainly on a single computer laboratory, limiting access for students. However, with campus-wide internet connectivity and digital devices now available across the school, both teaching and learning have significantly improved. Internet connectivity is no longer confined to a single computer lab. As a teacher on the ground, I have the privilege of seeing daily how the European Union and UNICEF's digitalization initiative is changing the face of education in our school. Funded by the European Union with an investment of 1 million euros, the initiative is being implemented by the Ministry of Education and Skills Development in partnership with UNICEF Bhutan to bridge the digital divide across the country. The ambassador of the European Union to India and Bhutan visited the school recently and commended the progress achieved through the initiative. And it's really heartening to see that today, over 6,000 students and 400 professors across the country are now learning and developing digital skills. And our ambition is that now, as of next year, we will roll it out throughout the country. Moving forward, the initiative will expand digital training for teachers nationwide through the Digital Loewe program. Beyond internet connectivity, the initiative is also investing in the future of learning through the development of digital content for science and mathematics subjects. Students in classes 9 and 10 will soon have access to digital science and mathematics materials aligned with the national curriculum. These STEM resources will be delivered through a central online platform, ensuring that every student, regardless of location, can access them. For Thinley Dorji in Bumthang, this is Sangay Chozom for BBS News. Having an accessible public toilet is not only about convenience, but also reflects social values and respect within society. Although Bhutan has made significant progress in improving sanitation coverage over the years, accessibility and inclusiveness in public toilets still remain a challenge in many areas. To address this issue, the Bhutan Toilet Organization is upgrading public toilets in five districts across the country. Maintenance and upgrading works of existing public toilets are currently underway at Khuruthang town in Punakha. Similar renovation works have already been completed near Punakha Dzong and at Chimi Lhakhang. Under the initiative, the Bhutan Toilet Organization plans to upgrade more than 20 public toilets in Paro, Thimphu, Wangdue Phodrang, Trongsa and Bumthang. Officials from the organization said the upgraded toilets will include facilities such as wheelchair ramps, tactile tiles, grab bars, diaper changing stations, and baby holders. They also said a smart digital system for real-time toilet mapping and monitoring will be introduced, allowing the public to locate upgraded toilets through Google search and online mapping services. ཧེ་མ་ལས་ཆབ་གསང་རྐྱབ་བཞག་མི་འདི་ནང་འབད་བ་ཅིན་ཨིང་སྐད་ནང་ལས་འབད་བ་ཅིན་བེ་སིཀ་ཟེར་སླབ་མས་པ་ལགས། Most of the existing toilets are basic facilities without proper accessibility features. Many are not suitable for people living with disabilities, and even some inclusive toilets still pose safety risks. Once this project is completed, people with disabilities will be able to use these toilets safely and conveniently. ཟེར་བ་ཅིན་དབང་པོ་སྐྱོན་ཅན་འདི་ཚུ་གིས་ལག་ལེན་འཐབ་ཚུགས། འདི་དང་དེ་ནི་ལས་ཉེན་ཁ་ཡང་མེད་པས། Some residents said adequate and inclusive public toilets are important to prevent open defecation and maintain hygiene standards. ཧེ་མ་འབདན་ཆབ་གསང་ཨམ་སྲུ་འདི་ཚུ་ཏེ་མི་རྒན་ཤོས། Elderly people and women often face difficulties using the toilets. Mothers also struggle when their children need to use the toilet because of the limited space and inadequate facilities. In many cases, parents are forced to let their children defecate in open areas. Officials said caretakers will be recruited for the upgraded public toilets and provided with basic hands-on training on electrification and water supply systems for proper maintenance. The project is funded by the Royal Government of Bhutan and the Government of India under the Project Tied Assistance with a budget of nearly 7 million ngultrum. Officials added that there are plans to expand the initiative to the remaining districts in the future, subject to budget availability. For Changa Dorji in Punakha, this is Devika Pradhan for BBS News. His Royal Highness Prince Jigme Urgyen Wangchuck graced the finals of the first Bhutan Junior Tennis Championship held in Thimphu yesterday. Organized by the Bhutan Tennis Federation, the championship brought together 59 young players from Thimphu and Phuentsholing. The championship provided them with an opportunity to test their skills, gain competitive experience, and nurture their passion for the sport. Beyond the competition, the event reflected the growing enthusiasm for tennis among Bhutanese youth and the collective effort to build a stronger sporting culture for the next generation. Among the winners was 7-year-old Selsang Iphel Deki, who claimed the under-10 girls category title. The class 2 student of Pelkhil School began playing tennis only last year and hopes to compete in more tournaments in the future. I am happy to win the under-10 match. I wish to play more tournaments like this, and I want to be the best tennis player in the world. 9-year-old Losel Rangdal Dorji, a class 3 student of Little Dragon School, won the under-10 boys category. I am feeling very happy that I won this national tournament. I would like to thank Bhutan Tennis Federation and my coaches and my parents for supporting me. Likewise, Tenzin Dudu, a student of Dechencholing Higher Secondary School, claimed both the under-14 and under-16 titles. He also finished as runners-up in the lucky mixed doubles category. Tenzin started playing tennis in 2023 and says he is determined to continue improving his game. Today, I am very happy to have won the under-16, under-14, and the lucky mixed doubles titles. I would like to thank my parents for their support. I will continue to practice hard and hope to win more tournaments in the future. རེ་བ་ཡོད་ལགས། The championship concluded with young athletes showcasing determination, sportsmanship, and promising talent, highlighting the growing future of tennis in Bhutan. With additional information from Karma Wangdi, this is Namgay Wangdi, BBS News. A reminder of the headlines. Rising fuel prices push more drivers towards electric vehicles, but affordability remains a challenge. Digitalization initiative transforms learning for over 6,000 students across 10 schools. And His Royal Highness Prince Jigme Urgyen Wangchuck graces finals of Bhutan Junior Tennis Championship. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over the southern regions during the next 3 days. Thunderstorms accompanied by lightning and wind gusts are also likely at isolated places of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Election Commission of Bhutan thereby notifies the registered voters of Thimphu and Phuentsholing Thromdes eligible for postal ballot facilities under Section 331 of the Election Act of the Kingdom of Bhutan 2008 to register for the postal ballot facility for the upcoming Thromde elections 2026. The eligible postal voters are invited to register online on or before 18 June 2026. For registration, please visit www.ecb.bt or https://tinyurl.com/pb-registration-form. The eligible postal voters can also check their registration status at the respective Dzongkhag election offices, ECB head office at Kawajangsa, Thimphu, or at ECB website or https://bums.ecb.bt/enrollment/check. For further information, please contact ECB toll-free number 2008 or contact Sangay Dendup at 17655307 or Norbu Wangdi at 17512830. The Tzimallhaka General Hospital, Chhukha, invites sealed bids from eligible Bhutanese suppliers for the supply of patient diet and meat items for the financial year 2026 to 2027. Interested bidders may collect the bidding documents from the administration/procurement section at Tzimallhaka Hospital during office hours, and it must be submitted within 23rd of June 2026 before 10 a.m., and it will be opened on the same day at 2 p.m. at Tzimallhaka Hospital. For the tender document, kindly contact the procurement assistant at 17719217 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Dzongkhag administration in Thimphu informs that the 9th annual Moenlam Chenmo of Thimphu Dzongkhag will be conducted from 28th of May till 4th of June 2026, corresponding to the 12th till 19th day of the Saga Dau. The grand prayer ceremony will be presided over by His Holiness the Je Khenpo. In this regard, general public is cordially invited to come and receive the blessings. For more details, please contact Chief Administrative Officer of Zhung Dratsa at 17638381 or Dzongkhag Culture Officer at 1771497. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, A Fragment of Himalayan Childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the legacy awards that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952, it was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, "My great-grandmother used to have a house like this. My great-grandfather knew of a house like this." So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choling as a girl growing up there was with the language of Bumthang Kha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but to finalize the chapters and finalize the incidents that I want, I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go to, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And this changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be an interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you wanna meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? who had it installed, who was a devotee of Vajrasattva or who was a devotee of the Chenrezig, you know, all these kind of things I could only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say it was, there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. You Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down its social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Election Commission of Bhutan thereby notifies the registered voters of Thimphu and Phuentsholing Thromdes eligible for postal ballot facilities under Section 331 of the Election Act of the Kingdom of Bhutan 2008 to register for the postal ballot facility for the upcoming Thromde elections 2026. The eligible postal voters are invited to register online on or before 18 June 2026. For registration, please visit www.ecb.bt or https://tinyurl.com/pb-registration-form. The eligible postal voters can also check their registration status at the respective Dzongkhag election offices, ECB head office at Kawajangsar, Thimphu, or at ECB website or https://bums.ecb.bt/enrollment/check. For further information, please contact ECB toll-free number 2008 or contact Sangay Dendup at 17655307 or Norbu Wangdi at 17512830. The Tsimal Lhakar General Hospital, Chukha, invites sealed bids from eligible Bhutanese suppliers for the supply of patient diet and meat items for the financial year 2026 to 2027. Interested bidders may collect the bidding documents from the administration/procurement section at Tsimal Lhakar Hospital during office hours, and it must be submitted within 23rd of June 2026 before 10 a.m., and it will be opened on the same day at 2 p.m. at Tsimal Lhakar Hospital. For the tender document, kindly contact the procurement assistant at 17719217 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Dzongkhag administration in Thimphu informs that the ninth annual Moenlam Chenmo of Thimphu Dzongkhag will be conducted from 28th of May till 4th of June 2026, corresponding to the 12th till 19th day of the Saga Dau. The grand prayer ceremony will be presided over by His Holiness the Je Khenpo. In this regard, general public is cordially invited to come and receive the blessings. For more details, please contact Chief Administrative Officer of Zhung Dratsa at 17638381 or Dzongkhag Culture Officer at 17714979. Kuzuzangpo, welcome to the English service of BBS News. I'm Sonam Pem. These are the headlines. Rising fuel prices push more drivers towards electric vehicles, but affordability remains a challenge. Digitalization initiative transforms learning for over 6,000 students across 10 schools. And His Royal Highness Prince Jigyel Ugyen Wangchuck graces finals of Bhutan Junior Tennis Championship. And now the details. Rising fuel prices are driving more Bhutanese to consider electric vehicles, with dealers reporting a sharp increase in inquiries and, in some cases, record monthly sales. But high upfront costs and gaps in the national charging network continue to slow the transition. Records from the Bhutan Construction and Transport Authority, BCTA, show that electric vehicle registrations increased by 165 between February and April this year, taking the total number of electric vehicles in the country to 1,343. This accounts for a little over 1% of the total number of vehicles in the country. In April alone, 93 new EVs were registered. ST Motors, one of the country's major EV dealers, said sales have increased significantly this year. In the first four months alone, the dealer sold 40 EVs compared with annual sales of around 130 last year. This accounts for nearly 30% of last year's total sale. གཞན་ཨ་རྟག་ར་འབདཝ་ད་ང་བཅས་ཀྱིས་ཟླཝ་གཅིག་ནང་ལུ་མང་ཤོས་ཅིག་འོང་པ་ཅིན་ཏེ་གྱངས་Normally, in a month, the maximum we sell would come to around 10 to 15 EVs. However, due to the increasing fuel prices, we sold 26 cars last month. གྱངས་ཁ་26་དེ་ཅིག་འོང་ཡི་ཟེར་ཞུ་ནི་ཨིན་ལགས། He added that rising fuel costs are encouraging more people to seriously consider switching to electric vehicles. Beyond private consumers, the government is also making the shift. Last week, the Prime Minister announced plans to procure 99 additional electric vehicles and 45 electric buses to reduce the country's dependence on fuel imports. ST Motors also reported a surge in demand for electric vehicle rentals, prompting the dealer to expand its fleet. The company plans to add 20 more electric vehicles next month, bringing its total rental cars to 52. BBS tried to contact other major EV dealers on the issue, but not all of them were available for comment. One of them, who asked not to be identified, said public inquiries have risen sharply over the past few months, but have yet to translate into sales due to a couple of factors. The dealer said cost remains a key barrier. Many potential buyers are put off by the price, with EVs still beyond the means of most middle-income households. At ST Motors, the cheapest EV costs more than 1.3 million ngultrum. The Ministry of Infrastructure and Transport said the introduction of goods and services tax has pushed prices up. Electric vehicles previously enjoyed exemptions on sales tax and customs duties. Now, GST is uniformly applicable on such vehicles as well. Previously, with exemptions on sales tax and customs duty, a vehicle like this, priced at around 1.3 million ngultrum, now costs about 65,000 ngultrum more under the GST regime. པེ་ཊོལ་གྱི་འབད་བ་ཅིན་ཨ་ཙི་ལོན་ཡང་མོ། For petrol vehicles, because they are more affordable, it is easier to repay the loan. As for EVs, if any mishap occurs, it can take months to get the car fixed. Vehicles like ours that run on petrol can usually be repaired within a month at most, whereas EVs can take around 3 to 4 months. ཨི་བི་གི་འབད་བ་ཅིན་ཉུང་ཤོས་ར་ཟླཝ་གསུམ་བཞི་དེ་ཅིག་འགོར། ཨི་བི་ག་རི་འདི་མ་པ་སྟབས་འདི་བདེ་བ་ད་རེས་ནངས་པ། EVs are very convenient, especially these days with the increase in fuel prices. Cars like these are no longer very profitable to run. But having said that, EVs are expensive. For someone older like me, if I fall sick for a week or two, I worry that I may not be able to repay the loan. With cars like these, if we do not use them, we also do not need to spend on fuel. We can simply lock them away. However, the loan still has to be paid every month. And if the payment is delayed, we have to pay interest. For younger people, I would advise them to drive EVs because they are convenient. སླབ་ཅི་ཅིག་མེད་རུང་ཨ་ག་ཅི་སྨོ་ཟེར་སྟབས་བདེ་ཟེར། Beyond pricing, EV dealers cite limited charging infrastructure, particularly outside urban areas, as another factor dampening demand. At present, 75 EV charging stations operate across 43 locations nationwide. Last year, the government announced plans to install additional charging stations across the country. If implemented as planned, Bhutan will have one charging station for every 15 electric vehicles by 2030. Authorities are also encouraging private individuals to set up EV charging stations. Under a recently approved initiative, operators can receive government support for maintenance, operations, and electricity costs. Besides, the Department of Surface Transport is working on developing an EV strategy for Bhutan. Previously, Bhutan implemented a targeted subsidy program for 300 taxis with support from UNDP GEF funding. Under the scheme, beneficiaries received a 70% loan repayable over 7 years, along with a subsidy of up to 20% or 5,500 US dollars, whichever was lower. Looking ahead, Bhutan's EV roadmap calls for 70% of new vehicle sales to be electric by 2035, with EVs currently representing around 1% of the national fleet. The growing interest triggered by fuel prices may be the nudge policymakers have been waiting for. Bhutan has set an ambitious target of making 70% of new vehicle sale electric by 2035 under its national EV roadmap. This goal will require a dramatic acceleration of the current trend alongside major investment in charging infrastructure and financing support for buyers. With camera person Dorji Tshering, this is Samten Dolkar, BBS News. The impact of the Gelephu Mindfulness City initiative is reaching nearby rural communities in Sarpang. Residents of five villages in Gelephu and Samtenling Gewogs are finally seeing the road improvements they had sought for decades. With black topping, footpaths, street lights and drainage systems now complete, residents say travel has become far more convenient and safe. After decades of poor road conditions, residents of Zomlingthang and Dechen Pelri are finally seeing the changes they had long hoped for. The 6-kilometer road improvement project, which began last year, is now complete under the Gelephu Mindfulness City initiative. The upgraded road now connects five villages in Gelephu and Samtenling Gewogs with improved blacktopping, footpaths, street lights, and proper drainage systems. Residents say the project has made daily travel safer, smoother, and more convenient. The nearly 200 million ngultrum project was made possible through infrastructure development linked to the Gelephu Mindfulness City initiative, including the Gyalnyen Nekhang and Shambhala Dzong projects at Phulari. གནམ་མེད་ས་མེད་དཀའ་ངལ་འདུག་ལགས། The old road was a massive challenge for us, especially during the heavy rains of the monsoon season, which made travel difficult. Drivers would completely avoid our village to protect their vehicles from damage. Now that the road has been upgraded, commuting is seamless. The dedicated footpaths also make it much safer for pedestrians, and it has even given our community a great space to walk and stay healthy. Before this, trying to convince a taxi driver to come to our village was a massive struggle. Most of them would flatly refuse to take us, and the few who agreed would charge us extra money. But now that we have a proper road, getting a taxi is no longer an issue. Taxi drivers say the improved road condition has reduced travel time significantly and made commuting more convenient. Now it has become very convenient for us. With the improved roads, what used to take about 30 minutes now only takes about 15 minutes. Residents say the completed Peace Road project has finally delivered the long-awaited connectivity they had requested for decades. As development under the Gelephu Mindfulness City initiative continues, communities along the route say they are now directly experiencing its benefits through safer roads, improved accessibility, and better daily travel. For Karma Wangdi and Pasang Dorji in Gelephu, this is Deki Lhazom for BBS News. The Office of the Attorney General has filed charges against a 58-year-old man in connection with an alleged sexual harassment and battery at the Thimphu District Court. The incident allegedly occurred last month at a club in Thimphu. Sources say the suspect was part of a group that included two female staff members of the establishment, both in their early 20s. He allegedly made sexually inappropriate remarks toward one of the women. When the other intervened, he allegedly struck her in the face. The case was reported to police and later forwarded to the OAG. The suspect is currently out on bail. The Digitalization of Education initiative is transforming classrooms across Bhutan through reliable internet connectivity, digital learning tools, and teacher training. The initiative has now connected 10 pilot schools across the country, benefiting more than 6,000 students and 400 teachers. Our reporter in Bumthang sends this report, highlighting how it is shaping learning experience for the students of Chumey Central School, one of the pilot schools under the initiative. Inside these classrooms at Chumey Central School in Bumthang, students are actively engaging with desktops, iPads, and laptops. These facilities are helping create a more interactive learning environment while strengthening digital governance and promoting inclusive education for children. According to teachers, digital learning in the past relied mainly on a single computer laboratory, limiting access for students. However, with campus-wide internet connectivity and digital devices now available across the school, both teaching and learning have significantly improved. Internet connectivity is no longer confined to a single computer lab. As a teacher on the ground, I have the privilege of seeing daily how the European Union and UNICEF's digitalization initiative is changing the face of education in our school. Funded by the European Union with an investment of 1 million euros, the initiative is being implemented by the Ministry of Education and Skills Development in partnership with UNICEF Bhutan to bridge the digital divide across the country. The ambassador of the European Union to India and Bhutan visited the school recently and commended the progress achieved through the initiative. And it's really heartening to see that today, over 6,000 students and 400 professors across the country are now learning and developing digital skills. And our ambition is that now, as of next year, we will roll it out throughout the country. Moving forward, the initiative will expand digital training for teachers nationwide through the Digital Loewe program. Beyond internet connectivity, the initiative is also investing in the future of learning through the development of digital content for science and mathematics subjects. Students in classes 9 and 10 will soon have access to digital science and mathematics materials aligned with the national curriculum. These STEM resources will be delivered through a central online platform, ensuring that every student, regardless of location, can access them. For Thinley Dorji in Bumthang, this is Sangay Chozom for BBS News. Having an accessible public toilet is not only about convenience, but also reflects social values and respect within society. Although Bhutan has made significant progress in improving sanitation coverage over the years, accessibility and inclusiveness in public toilets still remain a challenge in many areas. To address this issue, the Bhutan Toilet Organization is upgrading public toilets in five districts across the country. Maintenance and upgrading works of existing public toilets are currently underway at Khuruthang town in Punakha. Similar renovation works have already been completed near Punakha Dzong and at Chimi Lhakhang. Under the initiative, the Bhutan Toilet Organization plans to upgrade more than 20 public toilets in Paro, Thimphu, Wangdue Phodrang, Trongsa and Bumthang. Officials from the organization said the upgraded toilets will include facilities such as wheelchair ramps, tactile tiles, grab bars, diaper changing stations, and baby holders. They also said a smart digital system for real-time toilet mapping and monitoring will be introduced, allowing the public to locate upgraded toilets through Google search and online mapping services. ཧེ་མ་ལས་ཆབ་གསང་རྐྱབ་བཞག་མི་འདི་ནང་འབད་བ་ཅིན་ཨིང་སྐད་ནང་ལས་འབད་བ་ཅིན་བེ་སིཀ་ཟེར་སླབ་མས་པ་ལགས། Most of the existing toilets are basic facilities without proper accessibility features. Many are not suitable for people living with disabilities, and even some inclusive toilets still pose safety risks. Once this project is completed, people with disabilities will be able to use these toilets safely and conveniently. སྨོ་ཟེར་བ་ཅིན་དབང་པོ་སྐྱོན་ཅན་འདི་ཚུ་གིས་ལག་ལེན་འཐབ་ཚུགས། འདི་དང་དེ་ནི་ལས་ཉེན་ཁ་ཡང་མེད་པས། Some residents said adequate and inclusive public toilets are important to prevent open defecation and maintain hygiene standards. ཧེ་མ་འབདན་ཆབ་གསང་ཨམ་སྲུ་འདི་ཚུ་ཏེ་མི་རྒན་ཤོས། Elderly people and women often face difficulties using the toilets. Mothers also struggle when their children need to use the toilet because of the limited space and inadequate facilities. In many cases, parents are forced to let their children defecate in open areas. Officials said caretakers will be recruited for the upgraded public toilets and provided with basic hands-on training on electrification and water supply systems for proper maintenance. The project is funded by the Royal Government of Bhutan and the Government of India under the project Tied Assistance with a budget of nearly 7 million ngultrum. Officials added that there are plans to expand the initiative to the remaining districts in the future, subject to budget availability. For Changa Dorji in Punakha, this is Devika Pradhan for BBS News. His Royal Highness Prince Jigme Urgyen Wangchuck graced the finals of the first Bhutan Junior Tennis Championship held in Thimphu yesterday. Organized by the Bhutan Tennis Federation, the championship brought together 59 young players from Thimphu and Phuentsholing. The championship provided them with an opportunity to test their skills, gain competitive experience, and nurture their passion for the sport. Beyond the competition, the event reflected the growing enthusiasm for tennis among Bhutanese youth and the collective effort to build a stronger sporting culture for the next generation. Among the winners was 7-year-old Selsang Iphel Deki, who claimed the under-10 girls category title. The class 2 student of Pelkhil School began playing tennis only last year and hopes to compete in more tournaments in the future. I am happy to win the under-10 match. I wish to play more tournaments like this, and I want to be the best tennis player in the world. 9-year-old Losel Rangdal Dorji, a class 3 student of Little Dragon School, won the under-10 boys category. I am feeling very happy that I won this national tournament. I would like to thank Bhutan Tennis Federation and my coach and my coaches and my parents for supporting me. Likewise, Tenzin Dudu, a student of Dechencholing Higher Secondary School, claimed both the under-14 and under-16 titles. He also finished as runners-up in the lucky mixed doubles category. Tenzin started playing tennis in 2023 and says he is determined to continue improving his game. Today, I am very happy to have won the under-16, under-14, and the lucky mixed doubles titles. I would like to thank my parents for their support. I will continue to practice hard and hope to win more tournaments in the future. The championship concluded with young athletes showcasing determination, sportsmanship, and promising talent, highlighting the growing future of tennis in Bhutan. With additional information from Karma Wangdi, this is Namgay Wangdi, BBS News. a reminder of the headlines. Rising fuel prices push more drivers towards electric vehicles, but affordability remains a challenge. Digitalization initiative transforms learning for over 6,000 students across 10 schools. And His Royal Highness Prince Jigme Lopen Wangchuck graces finals of Bhutan Junior Tennis Championship. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over the southern regions during the next 3 days. Thunderstorms accompanied by lightning and wind gusts are also likely at isolated places of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Election Commission of Bhutan thereby notifies the registered voters of Thimphu and Phuentsholing Thromdes eligible for postal ballot facilities under Section 331 of the Election Act of the Kingdom of Bhutan 2008 to register for the postal ballot facility for the upcoming Thromde elections 2026. The eligible postal voters are invited to register online on or before 18 June 2026. For registration, please visit www.ecb.bt or https://tinyurl.com/pb-registration-form. The eligible postal voters can also check their registration status at the respective Dzongkhag election offices, ECB head office at Kawajangsa, Thimphu, or at ECB website or https://bums.ecb.bt/enrollment/check. For further information, please contact ECB toll-free number 2008 or contact Sangay Dendup at 17655307 or Norbu Wangdi at 17512830. The Tsimalhaka General Hospital, Chukha, invites sealed bids from eligible Bhutanese suppliers for the supply of patient diet and meat items for the financial year 2026 to 2027. Interested bidders may collect the bidding documents from the administration/procurement section at Tsimalhaka Hospital during office hours, and it must be submitted within 23rd of June 2026 before 10 a.m., and it will be opened on the same day at 2 p.m. at Tsimalhaka Hospital. For the tender document, kindly contact the procurement assistant at 17719217 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Dzongkhag administration in Thimphu informs that the ninth annual Moenlam Chenmo of Thimphu Dzongkhag will be conducted from 28th of May till 4th of June 2026, corresponding to the 12th till 19th day of the Saga Dau. The grand prayer ceremony will be presided over by His Holiness the Je Khenpo. In this regard, general public is cordially invited to come and receive the blessings. For more details, please contact Chief Administrative Officer of Zhung Dratsa at 17638381 or Dzongkhag Culture Officer at 177149. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, a fragment of Himalayan childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Award that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours, is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952. It was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but build a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, "My great-grandmother used to have a house like this. My great-grandfather knew of a house like this." So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choling as a girl growing up there was with the language of Bumthang Kha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose which fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And this changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. You, unexpected, nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be an interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you want to meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? who had it installed, who was a devotee of Vajrasattva or who was a devotee of the Chenrezig, you know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psychology, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself, identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say it was, there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down its social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Election Commission of Bhutan thereby notifies the registered voters of Thimphu and Phuentsholing Thromdes eligible for postal ballot facilities under Section 331 of the Election Act of the Kingdom of Bhutan 2008 to register for the postal ballot facility for the upcoming Thromde elections 2026. The eligible postal voters are invited to register online on or before 18 June 2026. For registration, please visit www.ecb.bt or https://tinyurl.com/pb-registration-form. The eligible postal voters can also check their registration status at the respective Dzongkhag election offices, ECB head office at Kawajangsa, Thimphu, or at ECB website or https://bums.ecb.bt/enrollment/check. For further information, please contact ECB toll-free number 2008 or contact Sangay Dendup at 17655307 or Norbu Wangdi at 17512830. The Tsimalhaka General Hospital, Chukha, invites sealed bids from eligible Bhutanese suppliers for the supply of patient diet and meat items for the financial year 2026 to 2027. Interested bidders may collect the bidding documents from the administration/procurement section at Tsimalhaka Hospital during office hours, and it must be submitted within 23rd of June 2026 before 10 a.m., and it will be opened on the same day at 2 p.m. at Tsimalhaka Hospital. For the tender document, kindly contact the procurement assistant at 17719217 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Dzongkhag administration in Thimphu informs that the ninth annual Moenlam Chenmo of Thimphu Dzongkhag will be conducted from 28th of May till 4th of June 2026, corresponding to the 12th till 19th day of the Saga Dau. The grand prayer ceremony will be presided over by His Holiness the Je Khenpo. In this regard, general public is cordially invited to come and receive the blessings. For more details, please contact Chief Administrative Officer of Zhung Dratsa at 17638381 or Dzongkhag Culture Officer at 1771497. ད་ལྟར་དྲི་མ་མེད་པ་དེའི་སྐྱབས་སུ་རྟག་པར་ང་སོང་སྟེ། ཆོས་ལ་དགའ་ཞིང་བྱམས་པ་དཀོན་མཆོག་གི། སྟོན་པ་ཇི་སྐད་པ་དེ་སྐད་སྟོན། དེ་དག་ཐམས་ཅད་ཚེ་འདིའི་ཚེ་འདི་པ་འདི་པ་རབ་ཉིད་ལས་གསུངས་ཤིང་། ཇི་ལྟར་འཇིག་རྟེན་ལས་དང་ཉོན་མོངས་འགྱུར་ཏེ། རྗེས་འཇུག་བདེན་འབྱུང་དང་ལས་དང་ཉོན་མོངས་པ་དང་སྟོབས་བཅུ་དེའང་དྲན་པས་རབ་ཏུ་གང་ལ་སྐྱེ་དང་རྒ་དང་རྒུད་པའི་སྡུག་བསྔལ་ངེས་པར་མི་འདོར་བའི་ཐར་པ་མཆོག་དེ་སྨྲ་བའི་ཆོས་མཆོག་དེ་རང་གིས་མཁྱེན་ཏེ་གསུངས། དེ་ནི་ཀུན་ཏུ་སྤྱོད་ཉེ་ཆར་གྱི་ཆོས་ཀྱི་རྣམ་གྲངས་ཏེ། དེ་ནི་ཆོས་རྣམས་ལ་ཞུགས་ཀྱང་འདུལ་མི་བགྱིད། དྲི་མ་དང་བྲལ་བ་ཉོན་མོངས་པ་མེད་པ་སྐྱེ་སྟེ། དེ་ནི་རྒྱུན་དུ་ཞུགས་པའི་འབྲས་བུ་ཐོབ། དེ་ནི་སངས་རྒྱས་པ་དེ་སྐད་ཅེས་པ། སངས་རྒྱས་ཀྱིས་ནི་ཤིན་ཏུ་རྙེད་དཀའ་དོན་གཉིས་བདུད་རྩིའི་ཆོས་བཤད་པ། འདི་ནི་རྟག་ཏུ་དགེ་བའི་བག་ཆགས་ཀུན་པར་བདེན་པར་ཁོང་དུ་ཆུད། དེ་ནི་འགྲོ་བ་རྣམས་ཀྱི་སྡུག་བསྔལ་ལས་རབ་ཏུ་ཞི་བར་འགྱུར་བ། དེ་ཙམ་དེ་དམ་པ་ཤེས་རབ་ཀྱིས་ནི་སྒོམ་པ་མི་ཉམས་བྱེད་པ། དེ་ནི་ཀུན་ཏུ་ཉེ་ཆར་གྱི་ཆོས་རྣམ་པ་དང་ཆོས་རྣམ་པ་འདི་སངས་རྒྱས་དེ་ལྟར་ད་ག་ལ་དེ་རྣམ་པ་དང་མི་རབ་པ་དེ་དང་